སྐུ་གཟུགས་བཟང་པོ། ད་ང་བཅས་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་འདེམས་ཁོངས་འགྲན་བསྡུར་གྱི་ལས་རིམ་འདི་ཚུ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་ཏེ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་དང་ཏེ་ད་རེས་ང་བཅས་ནཱ་སྡེ་ཚན་གྱི་ཁ་ཐུག་ལས་སྦེ་ང་གིས་ག་ཅི་དེ་ཅིག་ཏེ་ནཱ་བྱོན་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ནཱ་བྱོན་གནང་མི་ཚུ་ད་རེས་བཙག་འཐུ་གི་ཕྱག་ལཱ་ག་ཡོད་ཀྱི་ནམ་དུས་ལུ་ཨིན་མས། ཏེ་ང་བཅས་བཟུམ་ཅིག་འབད་བ་ཅིན་ནཱ་མགར་ས་རྫོང་ཁག་ནང་ལུ་ལྷོད་དེ་ཡོད་ཞུ་ནི། ཏེ་ད་རེས་མགར་ས་རྫོང་ཁག་གི་ཏེ་འདེམས་ཁོངས་འགྲན་བསྡུར་འདི་འབད་བ་ཅིན་ཏེ་དགོན་ཁག་ཏེ་ལ་ཡ་གི་འདེམས་ཁོངས་ནང་ལུ་སྦེ་ཏེ་ང་བཅས་འགྲན་བསྡུར་གྱི་ལས་རིམ་འདི་དེ་སྦེ་ཕུལ་དོ་ཞུ་ནི། ཏེ་མི་མང་འགྲན་བསྡུར་གྱི་ལས་རིམ་དེ་སྦེ་ཕུལ་འབདཝ་ད་ལུ་ད་རེས་ནཱ་ཏེ་བཙག་འཐུ་གི་ཕྱག་ལཱ་བསྒགཔ་ད་ལུ་ཏེ་ད་རེས་ང་བཅས་བཙག་འཐུ་གི་ནང་ལུ་ཏེ་འདི་བཟུམ་གྱི་འགྲན་བསྡུར་ཕུལཝ་ད་ལུ་སྐུ་མགྲོན་གཙོ་བོ་སྦེ་བྱོན་གནང་མི་ཏེ་ང་བཅས་ར་མགར་ས་རྫོང་ཁག་གི་ཏེ་ད་བཙག་འཐུ་གི་མཉམ་འབྲེལ་རྫོང་ཁག་གི་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་བདག་དང་དེ་བཟུམ་སྦེ་ང་བཅས་ནཱ་རྒྱལ་ཡོངས་ཀྱི་ལྟ་རྟོག་པ་དེ་ལས་བཙག་འཐུ་ལྷན་ཚོགས་ཁ་ཐུག་ལས་སྦེ་གདམ་ཁ་གནང་མི་གི་ཏེ་ངོས་ལེན་འགོ་དཔོན་དང་ཏེ་བཙག་འཐུ་ནང་ལུ་ཕྱག་ལཱ་གནང་མི་གཞན་མི་ཚུ་དེ་ནང་དུ་ཉིད་ལས་ཏེ་ང་བཅས་ད་རེས་ཚོགས་པ་བཞི་གིས་རྒྱབ་སྐྱོར་མཛད་དེ་སྦེ་བྱོན་གནང་མི་ང་བཅས་རྒྱབ་སྐྱོར་པ་མང་རབས་ཅིག་ར་ཏེ་ནཱ་བྱོན་གནང་ཡི་ཟེར་ཞུ་ནི། ད་ད་རེས་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ག་ར་གིས་ད་རེས་ནཱ་བྱོན་གནང་མི་འདི་ཡང་ཏེ་ང་ར་གིས་ལས་རིམ་འགོ་བཙུགསཔ་ད་ལུ་ཨ་རྟག་ར་ཞུ་དོ་ལགས། ད་འདི་ཚུ་ལས་རིམ་དེ་སྦེ་ཕུལ་དགོ་མི་འདི་ཡང་གཙོ་བོ་ར་ང་བཅས་ར་མི་སེར་ཚུ་ལུ་ཏེ་ང་བཅས་ཀྱི་བཙག་འཐུ་ལྷན་ཚོགས་དང་ང་བཅས་མཉམ་འབྲེལ་གྱི་ཐོག་ལས་སྦེ་འདེམས་ཁོངས་ནང་ལུ་འོང་སྟེ་གིས་སྦེ་ལས་རིམ་དེ་སྦེ་ཕུལ་མི་འདི་ཏེ་ང་བཅས་ར་འདེམས་ཁོངས་ཀྱི་མི་སེར་ཚུ་གི་ཁ་ཐུག་ལས་ཏེ་ང་བཅས་ར་ཚོགས་པའི་གི་ངོ་ཚབ་ཚུ་གི་ཁ་ཐུག་ལས་ནཱ་ལས་མར་གསུང་མི་འདི་ཚུ་ལེགས་ཤོམ་སྦེ་གསན་ཞིནམ་ལས་སྦེ་ཏེ་མཇུག་ལས་མཇུག་སུ་ཏེ་ནངས་པ་གནངས་ཚེ་ང་བཅས་ར་བཙག་འཐུ་གི་ཉིནམ་འདི་མས། ཨ་ནི་གི་སྐབས་ལུ་ཏེ་རང་ལུ་ཕན་པའི་གི་ཚོགས་པ་དང་རང་ལུ་རྒྱལ་ཁབ་ལུ་ཕན་པའི་གི་ཚོགས་པ་ཅིག་ལེགས་ཤོམ་སྦེ་གདམ་ཁ་རྐྱབ་ནི་ནང་ལུ་ཁེ་ཕན་ཅིག་ལུ་བལྟ་སྟེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་ང་བཅས་ཀྱིས་ལས་རིམ་དེ་སྦེ་ཕུལཝ་ད་ལུ་ཏེ་མི་སེར་ཚུ་གི་ཁ་ཐུག་ལས་དེ་སྦེ་ངོས་ལེན་གནང་། དེ་ལས་ད་ང་བཅས་ཀྱི་རྒྱང་བསྒྲགས་དང་རྒྱང་མཐོང་གཉིས་ཆ་ར་ནང་ལུ་ལས་རིམ་འདི་ཕུལ་དོ་ལགས། དེ་སྦེ་ཕུལ་འབདཝ་ད་ལུ་གཙོ་བོ་ར་ཏེ་ང་བཅས་ད་འདེམས་ཁོངས་ནང་རྐྱངམ་ཅིག་མེན་པར་རྒྱང་བསྒྲགས་དང་རྒྱང་མཐོང་ནང་དེ་སྦེ་ཕུལ་མི་འདི་ཡང་ནཱ་གི་ད་འདེམས་ཁོངས་ཀྱི་མི་སེར་མང་རབས་ཅིག་རྫོང་ཁག་ཁལ་གཅིག་ནང་ལས་ཕར་ཏེ་རང་གི་གཞུང་གི་ལཱ་དང་སྒེར་གྱི་ལཱ་ཨ་ནི་ཚུ་ནང་ལས་ཕར་ཏེ་ཕྱག་ལཱ་གནང་སྟེ་བཞུགས་མི་ཡོད་མི་ཚུ་དེ་ཚུ་ལུ་ཡང་ཁེ་ཕན་ཅིག་ཏེ་བལྟ་ཞིནམ་ལས་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་ད་རེས་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ནཱ་ཚོགས་པའི་གི་ངོ་ཚབ་བཞི་ཆ་ར་གི་ཁ་ཐུག་ལས་ཏེ་ནཱ་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་ཏེ་མཐའ་ཟུར་གྱི་ས་གནས་མང་རབས་ཅིག་ར་འདུག་ལགས། ཁོང་བྱོན་དགོཔ། ཏེ་འདི་ཚུ་ཡང་ཏེ་རྒྱབ་ཁར་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ད་རེས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་རའི་ཁ་ཐུག་ལས་ད་ལས་རིམ་འདི་ཚུ་ལོགས་སུ་སྦེ་ངོ་སྤྲོད་ཞུ་དགོཔ་མེད། ད་ང་བཅས་ལས་རིམ་ཕུལ་ཏེ་གིས་སྦེ་ཏེ་ནཱ་ལས་མར་དུས་ཚོད་མང་རབས་ཅིག་ཡར་སོ་ཡི། དེ་འབདཝ་ལས་ཕྲང་ཕྲང་ས་ར་ང་བཅས་ར་ནཱ་ཚོགས་པའི་ངོ་ཚབ་ཚུ་གིས་ངོ་སྤྲོད་ཞུ་གེ་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ཀྱི་གོ་རིམ་འདི་དང་པ་ར་ནཱ་འབྲུག་ཀུན་མཉམ་ཚོགས་པ་གིས་ཐོབ་སྟེ་དེ་གི་རྟིང་བདའ་སྟེ་གིས་སྦེ་འབྲུག་ཕུན་སུམ་ཚོགས་པ་དེ་ལས་འབྲུག་མཉམ་རུབ་ཚོགས་པ་དེ་ལས་མཇུག་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་ནཱ་གསལ་བཤད་ཕུལ་ནི་གི་གོ་སྐབས་འདི་དེ་སྦེ་ཐོབ་སྟེ་ཡོད་ཟེར་ཞུ་ནི། ཏེ་ང་གིས་ངོ་སྤྲོད་ཡང་ནཱ་ལས་མར་དེ་སྦེ་ར་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་འབྲུག་ཀུན་མཉམ་ཚོགས་པ་ལགས། ད་འབྲུག་ཀུན་མཉམ་ཚོགས་པ་གི་ཏེ་ཚོགས་པའི་གི་ངོ་ཚབ་འདི་འབད་བ་ཅིན་དམ་ཆོས་བཟངམོ་ཟེར་ཞུ་མི་ཟེར་ཞུ་ནི། བཟང་མོ་ཟེར་ལགས་མོ་ར་གི་མཚན་འདི། ད་མོ་ར་གི་ཤེས་ཚད་ཅིག་དང་དེ་ལས་ཏེ་ཕྱག་ལཱ་ག་ཏེ་གནང་ཡི་ག་འདི་ཅིག་ཞུ་དགོཔ་ཨིན། ཏེ་མོ་ར་གི་ཤེས་ཚད་འདི་འབད་བ་ཅིན་ཏེ་ཤེས་རིག་གི་ནང་ལུ་ཏེ་མོ་ར་གི་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི་ལགས། སློབ་དཔོན་སློབ་སྦྱོང་ནང་ལས་སྦེ་ལགས། ཏེ་མོ་ར་གི་ཕྱག་འགན་འདི་ཡང་ཏེ་སློབ་དཔོན་སྦེ་ཕྱག་ཞུ་ནུག་ཟེར་ཞུ་ནི། དེ་ལས་འདི་གི་རྟིང་བདའ་སྟེ་གིས་སྦེ་འབྲུག་ཕུན་སུམ་ཚོགས་པ་ཨིན་ཟེར་ཞུ་ནི། གསལ་ཞུ་གཉིས་པ་འབད་མི་འདི། ཏེ་ཁོ་ར་གི་མཚན་འདི་འབད་བ་ཅིན་སྤྱན་སྔ་ཟླ་བ་ཟེར་ཞུ་མི་ཟེར་ཞུ་ནི་ལགས། ད་ཁོ་ར་འདི་ཤེས་ཚད་འདི་འབད་བ་ཅིན་ཏེ་ཁ་སྐད་དང་རྩོམ་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་སྦྱངས་ནུག་ཟེར་ཞུ་ནི། ད་ཕྱག་ལཱ་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ཕྱག་ལཱ་འདི་ཏེ་ཁོ་ར་མ་པ་ཧེ་མ་ལས་ཏེ་གཡོག་ནང་ལས་དགོངསམ་ཞུ་སྟེ་གིས་སྦེ་ཚོང་འབྲེལ་དང་འདི་ཚུ་ནང་ལས་ཕར་ཕྱག་ལཱ་འཐབ་སྟེ་གིས་སྦེ་དེ་སྦེ་བཞུགས་ནུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ནཱ་ལས་གསལ་ཞུ་འབད་དགོཔ་འདི་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ད་ལུ་ཏེ་ཁོ་ར་ག་ཅི་ནང་ལས་དགོངསམ་ཞུ་སྟེ་གིས་སྦེ་བཅའ་མར་གཏོགས་ཅི་ག་འདི་ང་གིས་ནཱ་ལས་མར་དེ་སྦེ་ཞུ་དོ་ཟེར་ཞུ་ནི་ལགས། དེ་ལས་འདི་གི་རྟིང་བདའ་སྟེ་གིས་སྦེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་འདི་མས། ཏེ་ཁོ་ར་གི་མཚན་འདི་འབད་བ་ཅིན་ཏེ་བསྟན་འཛིན་ཟེར་དེ་སྦེ་ཞུ་མི་ཟེར་ཞུ་ནི། ཏེ་ཁོ་ར་གི་ཤེས་ཡོན་འདི་འབད་བ་ཅིན་ཏེ་འཛམ་གླིང་རྒྱལ་སྤྱི་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་སྦྱངས་ནུག་ཟེར་ཞུ་ནི། ད་ཁོ་ར་ཡང་མ་པ་ཨིན་རྒྱུ་གིས་འདི་ཏེ་ཧེ་མ་རྒེད་འོག་གི་བདག་སྐྱོང་སྦེ་ཕྱག་ཞུ་སྟེ་འབད་རུང་ཏེ་ད་རེས་ནཱ་བཅའ་མར་གཏོགསཔ་ད་ལུ་ཏེ་ཚོང་འབྲེལ་པ་སྦེ་དེ་སྦེ་བཅའ་མར་གཏོགས་ནུག་ཟེར་ཞུ་ནི་ལགས། དེ་ལས་འདི་གི་རྟིང་བདའ་སྟེ་གིས་སྦེ་ཏེ་མཇུག་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་འདི་མས། ད་ཁོ་ར་གི་མཚན་འདི་འབད་བ་ཅིན་དམ་ཆོས་རྡོ་རྗེ་ཟེར་ཞུ་མི་ཟེར་ཞུ་ནི། ད་ཤེས་ཡོན་འདི་འབད་བ་ཅིན་ཏེ་ཁྲིམས་ཀྱི་ནང་ལུ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི་ལགས། ཏེ་ནཱ་ད་རེས་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་འདས་པའི་གི་གཞུང་ནང་ལུ་ཏེ་ཕྱི་འབྲེལ་བློན་པོ་གི་ཕྱག་འགན་བཞེས་ཏེ་གིས་སྦེ་ཏེ་འདི་ནང་ལས་དགོངསམ་ཞུ་སྟེ་གིས་སྦེ་ད་རུང་ལོག་སྟེ་གིས་སྦེ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། ད་ངེའི་ཁ་ཐུག་ལས་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་ད་ཁོང་ར་སྐར་མ་གསུམ་གྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཨིན། ད་ང་གིས་ཨ་རྟག་ར་ད་ངོ་སྤྲོད་ཀྱི་ལས་རིམ་འདི་མ་ཕུལ་ཧེ་མ་ད་ང་རའི་ཁ་ཐུག་ལས་དྲན་གསོ་བཟུམ་སྦེ་ཞུ་དོ། ད་སྤྱིར་བཏང་ང་བཅས་ར་སྲིད་ཚོགས་ཀྱི་ཁས་བླངས་དང་ལྟ་བ་ཨ་ནི་ཚུ་འདི་ཏེ་ང་བཅས་ར་ སྲིད་འཛིན་ཚུ་གི་བར་ན་ལུ་རྩོད་འགྲན་འབད་སྲིད་འཛིན་འོགམ་ཚུ་གི་བར་ན་ལུ་རྩོད་འགྲན་འབད་བའི་སྐབས་ལུ་རྒྱས་ཤིང་རྒྱས་པ་ར་གསུངས་གནང་སྟེ་ད་རེས་རབ་བྱུང་པ་ཅིན་ཏེ་དུས་ཚོད་གང་མེད་སྐར་མ་3་ར་ཨིན། ཏེ་ང་བཅས་ར་ནཱ་འདེམས་ཁོངས་ནང་ལུ་ཏེ་ངོ་ཚབ་ཚུ་གི་ཁ་ཐུག་ལས་ཏེ་ཁོང་ར་གི་ཁས་བླངས་གསལ་བསྒྲགས་ཅིག་ག་ཅི་ཡོད་ག་ཨ་ནི་གུ་ཅིག་རྩོད་ཞུ་བཀོད་དེ་གིས་སྦེ་གསུང་ཚུགས་པ་ཅིན་ཟེར་ཏེ་ང་ར་གིས་ཏེ་དེ་སྦེ་ར་གསོལ་འདེབས་ཞུ་དོ་ཟེར་ཞུ་ནི། ད་དང་པ་ར་ནཱ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཏེ་སྐར་མ་3་གྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ལགས། ལགས་སོ། ག་ར་ལུ་ད་ད་རེས་ནཱ་བྱོན་གནང་མི་ད་ང་བཅས་རའི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ད་རྒྱང་མཐོང་གཟིགས་བཞུགས་མི་ག་ར་དང་ད་ང་བཅས་རའི་མགར་ས་རྫོང་ཁག་གི་ཁ་གཏོད་ལ་ཡ་གི་མི་སེར་ག་ར་ལུ་ང་རའི་ཁ་ཐུག་ལས་ཧིང་དང་མིག་གི་ལས་ར་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་དང་པ་ར་ང་གིས་ད་འབྲུག་ཀུན་མཉམ་ཚོགས་པ་གི་ད་ང་བཅས་ཀྱི་གཞི་རྩ་དང་ལྟ་བ་འདི་ཞུ་བ་ཅིན་ལགས། ད་དང་པ་ར་ང་བཅས་འབྲུག་ཀུན་མཉམ་ཚོགས་པ་གི་ང་བཅས་གཞི་རྩ་དང་ལྟ་བ་འདི་ད་དང་པ་འདི་ད་ང་བཅས་འབྲུག་ཀུན་མཉམ་ཚོགས་པ་གིས་ངན་ལྷད་འདི་གཙང་མ་བཏང་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་ངན་ལྷད་ཟེརཝ་ད་ལུ་ད་ང་བཅས་མི་སེར་གྱིས་ད་ག་ཅི་ཐུགས་རྗེ་གནངམ་སྨོ་ཟེར་བ་ཅིན་ད་ངན་ལྷད་ཟེར་བའི་སྒང་ལས་ད་ཏི་རུ་འདི་ར་ཐུགས་རྗེ་གནངམ་མས་ཟེར་ཞུ་ནི་ཨིན་ལགས། ད་ངན་ལྷད་ཟེརཝ་ད་ལུ་ད་ང་བཅས་ཀྱི་རྒྱལ་ཁབ་ནང་ལུ་ལགས། ད་དཔེ་འབད་བ་ཅིན་གོ་ས་གོ་གནས་ཅིག་ལས་ཆགས་ཏེ་འབད་རུང་ར་ད་ཐ་ན་ང་བཅས་ཀྱི་སློབ་གྲྭ་ནང་ཨ་ལུ་བཙུགས་ནི་ཅིག་འབད་དེ་འབད་རུང་ར་ད་སྨན་བཅོས་ཅིག་འབད་ནི་འབད་རུང་ར་དེ་ནང་ག་ར་ལུ་ངན་ལྷད་འདུག་ལགས། ཏེ་དེ་འབདཝ་ལས་ང་བཅས་འབྲུག་ཀུན་མཉམ་ཚོགས་པ་གིས་ད་ང་བཅས་ག་ཅི་འབད་ནི་གི་ང་བཅས་ག་ཅི་ད་ང་བཅས་འཆར་གཞི་བརྩམས་ཏེ་ཡོད་ཟེར་བ་ཅིན་ད་ང་བཅས་རའི་གི་རྒྱལ་ཁབ་ནང་ལུ་ངན་ལྷད་འདི་གཙང་མ་བཏང་ནི་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ངན་ལྷད་འདི་ཡང་ང་བཅས་ག་དེ་སྦེ་གཙང་མ་བཏང་ནི་སྨོ་ཟེར་བ་ཅིན་ད་ང་བཅས་རའི་གི་ཁྲི་འཛིན་ལས་འགོ་བཙུགས་ཏེ་ལགས། ང་བཅས་ཀྱི་ཁྲི་འཛིན་དྲག་ཤོས་ཨམ་གནས་བརྟན་ལས་འགོ་བཙུགས་ཏེ་གིས་སྦེ་ང་བཅས་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་ལགས། ད་ང་བཅས་ཀྱི་དེ་ལུ་ད་ང་བཅས་ཀྱིས་ད་དེ་ནང་ངན་ལྷད་འདུག་ཟེར་ང་བཅས་ཀྱིས་དེ་སྦེ་བདག་མེད་སྦེ་བཀོ་བཞག་ནི་མེན་པར་ང་བཅས་ལགཔ་གཅིག་ཁར་མཐུད་དེ་གིས་སྦེ་ལགས། ང་བཅས་ཀྱིས་དེ་གདོང་ལེན་འབད་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་གཅིག་འདི་ང་བཅས་ཀྱི་གཞི་རྩ་དང་ལྟ་བ་དེ་འདི་ཨིན་ཟེར་ཞུ་ནི་ཨིན་ལགས། ཏེ་གཉིས་པ་འདི་ང་བཅས་ཀྱི་གཞི་རྩ་དང་ལྟ་བ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་རང་དོན་འདི་རྒྱབ་ཁར་བཞག་སྟེ་གིས་སྦེ་གཞན་དོན་གདོང་ཁར་བཙུགས་ཏེ་གིས་སྦེ་ལོ་ལྔ་ལས་ལྷག་སྟེ་གིས་སྦེ་ང་བཅས་ཀྱིས་ཕྱག་ཞུ་ནི་འདི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་ཡང་ང་བཅས་ཀྱིས་ད་རྒྱལ་ཁབ་འདི་སྐྱོངམ་ད་ལུ་ལོ་ལྔ་གི་དོན་ལས་མེན་པས་ལགས། ད་ང་བཅས་ཀྱི་རྒྱལ་ཁབ་འདི་ལོ་ལྔ་གི་དོན་ལས་མཇུག་བསྡུ་ནི་མེན་པས་ལགས། མི་སེར་འདི་ཚུ་ཡང་ག་ར་ལོ་ལྔ་གི་རྒྱབ་ཁ་ལས་ཤི་ནི་མེན་པས་ལགས། ཏེ་དེ་འབདཝ་ལས་ང་བཅས་ཀྱིས་ཕ་རྒྱུད་བུ་རྒྱུད་ཀྱི་དོན་ལས་མནོ་བསམ་བཏང་སྟེ་གིས་སྦེ་ང་བཅས་ཀྱིས་ཕྱག་ཞུ་དགོཔ་ལས་བརྟེན་ཏེ་གིས་སྦེ་ད་ང་བཅས་འབྲུག་ཀུན་མཉམ་ཚོགས་པ་གིས་ད་ང་བཅས་ག་ཅི་འབད་ནི་ཁས་ལེན་ཡོད་ཟེར་བ་ཅིན་ང་བཅས་ཀྱིས་ཨ་ནི་འབད་ནི་ང་བཅས་ཀྱིས་ད་ཕ་རྒྱུད་བུ་རྒྱུད་ཀྱི་མནོ་བསམ་བཏང་སྟེ་གིས་སྦེ་ང་བཅས་ཀྱིས་ད་ང་བཅས་ཀྱིས་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ཏེ་གསུམ་པ་ད་ང་བཅས་ཀྱི་གཞི་རྩ་དང་ལྟ་བ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་གཞི་རྩ་དང་ལྟ་བ་འདི་ད་གསུམ་པ་ཁག་ཆེ་ཤོས་འདི་ད་ང་བཅས་ཀྱིས་ཚོགས་པ་རང་དབང་བཞག་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་ཚོགས་པ་རང་དབང་ཟེརཝ་ད་ལུ་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ཀྱི་ཚོགས་པ་ཟེརཝ་ད་ལུ་ང་བཅས་ར་ག་དང་གཅིག་ཁར་ཡང་འབྲེལ་བ་མེདཔ་སྦེ་མེན་པར་ད་ང་བཅས་ཀྱི་ཚོགས་པ་ཟེརཝ་ད་ལུ་ད་ང་བཅས་ཀྱི་རང་དབང་འདི་ཁག་ཆེ་མི་ཆེ་འདི་ང་བཅས་རའི་ཚོགས་པ་འདི་ཆེ་ལགས། ད་དེ་བ་འདི་ང་བཅས་ཀྱི་རྒྱལ་ཁབ་དང་མི་སེར་འདི་གནམ་མེད་ས་མེད་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ཚོགས་པ་འདི་གནམ་མེད་ས་མེད་རང་དབང་སྦེ་བཞག་དགོཔ་འདི་ཁག་ཆེ་ལགས། ཏེ་ཚོགས་པ་རང་དབང་ཟེརཝ་ད་ལུ་ཡང་ད་མི་སེར་གྱིས་ཐུགས་རྗེ་བཞེས་དོ་འོང་ལགས། ཐུགས་རྗེ་གནང་དོ་འོང་ལགས། ད་ཚོགས་པ་འདི་ག་དེ་སྦེ་རང་དབང་བཞག་ནི་ཨིན་ན་ཟེར། ད་ཚོགས་པ་རང་དབང་ཟེརཝ་ད་ལུ་ད་ང་བཅས་ཀྱིས་ག་དེ་སྦེ་བཞག་ནི་སྨོ་ཟེར་བ་ཅིན་ད་ང་བཅས་ཀྱི་རྩ་ཁྲིམས་ང་བཅས་རའི་གི་རྩ་ཁྲིམས་ཆེན་མོ་ནང་ཡང་ཡོད་ལགས། ཏེ་དེ་མ་ཚད་ད་ང་བཅས་རའི་གི་ད་བཙག་འཐུ་ལྷན་ཚོགས་ཀྱི་ཁྲིམས་ནང་བཀོད་དེ་ཡོད་ལགས། ང་བཅས་ཀྱི་ད་ང་གིས་ལྟ་མ་འཕྲོ་མཐུད་དེ་ཞུ་གེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་ལས་གཉིས་པ་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ་ལགས། ད་རྒྱང་མཐོང་གཟིགས་མི་དང་ཏེ་རྒྱང་མཐོང་ཏེ་གཟིགས་བཞུགས་མི་ཏེ་ག་ར་ལུ་འབྲུག་མི་མི་སེར་ག་ར་ལུ་ཏེ་སྐུ་གཟུགས་བཟང་པོ་དང་བཅས་པའི་ཏེ་ད་རིས་ང་བཅས་ར་ནཱ་ལུ་བྱོན་མི་ཏེ་དྲག་ཤོས་རྫོང་བདག་གིས་གཙོས་པའི་ཏེ་མི་སེར་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་སྤྱི་ལོ་2008ལུ་ཏེ་ང་བཅས་ར་དམངས་གཙོ་རིང་ལུགས་འདི་ཏེ་ད་འགོ་བཙུགས་ཅི་ཟེར་ཞུ་དོ་ལགས། ད་དམངས་གཙོ་རིང་ལུགས་འདི་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་སྤྱི་ནོར་དང་མ་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ར་མི་སེར་ཚུ་ལུ་ཏེ་ད་གསེར་ཁྲི་གི་རྩ་བ་ལས་ཏེ་ང་བཅས་ར་མི་སེར་ཚུ་ལུ་ཏེ་ད་དམངས་གཙོ་རིང་ལུགས་འདི་ཏེ་གསོལ་རས་སྦེ་གནང་ཡི་ཟེར་ཞུ་དོ་ལགས། ཏེ་ང་ར་ཡང་ཏེ་བསོད་ནམས་ཏེ་གྲལ་གྱིས་བཟོ་སྟེ་འབད་ས་ཅིག་རུང་ཏེ་ཕུད་ཀྱིས་མ་བཟོ་ཟེར་སླབ་དོ་བཟུམ་སྦེ་ཏེ་ད་གསོལ་རས་ཞུ་ནི་གི་ཏེ་གོ་སྐབས་ཐོབ་སྟེ་གི་སྦེ་ཏེ་ད་ལྟོ་ད་མི་སེར་འདི་ཚུ་གི་ཏེ་གདམ་ཁ་རྐྱབ་ས་གི་ས་གོ་ཅིག་ནང་ལུ་ཏེ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་ཚུན་ཚོད་ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་དགའ་ཏོག་ཏོ་དང་སྐྱིད་ཏོག་ཏོ་ཡོད་མི་འདི་ཏེ་གཙོ་བོ་ར་ང་བཅས་ར་མི་དབང་རིམ་བྱོན་ཚུ་གི་སྐུ་དང་གྲིབ་མ་ལས་ཨིནམ་ལས་བརྟེན་ཏེ་གི་སྦེ་ཏེ་ང་ར་གིས་ད་སྨོན་འདེབས་ཟེར་རུང་ཏེ་མི་དབང་མངའ་བདག་རིན་པོ་ཆེ་ཏེ་སྐུ་ཚེ་ཞབས་པད་བརྟན་བཅུག་ཟེར་བའི་སྨོན་འདེབས་ཕུལཝ་ཨིན་ལགས། ད་ ད་ང་ར་ད་སྲིད་ཚོགས་ནང་ལུ་བཅའ་མར་གཏོགས་དགོ་མི་འདི་ཡང་ད་གཙོ་བོ་ར་ལགས། དང་པ་ཅིག་སླབ་ད་ལུ་ཏེ་ང་ར་ཏེ་ལ་གོང་གསུམ་གྱི་མི་ཅིག་ཨིན་པ་གིས་མ་ཚད་ཏེ་ཕམ་གཡང་ཕྱུག་གི་ཨ་ལུ་ཅིག་ཨིན་པ་ལས་བརྟེན་ཏེ་གིས་ཏེ་གཡང་ཕྱུག་གི་སྐྱིད་སྡུག་དང་ཏེ་ད་ལ་གོང་གསུམ་གྱི་ཏེ་ད་འདི་ནང་ལུ་འབད་དགོཔ་དང་བཅའ་དགོཔ་འདི་ཚུ་ཏེ་འབད་ནི་གི་དོན་ལུ་ཏེ་ག་བ་ལྷག་སྦེ་ཏེ་ང་ར་གིས་ཤེས་ནི་འདི་གིས་ཏེ་འདི་ནང་ལུ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ད་གཉིས་པ་ཅིག་སླབ་ད་ལུ་ཏེ་ང་ར་ན་གཞོན་ཅིག་ཨིན་ཟེར་ཞུ་དོ་ལགས། ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་ན་གཞོན་དང་འབྲེལ་བའི་གི་དཀའ་ངལ་ཏེ་ལེ་ཤ་ཡོད་ཟེར་ཞུ་དོ་ལགས། ད་ན་གཞོན་དང་འབྲེལ་བའི་དཀའ་ངལ་སེལ་ནི་གི་དོན་ལུ་ཏེ་ད་ག་བ་ལྷག་སྦེ་ཏེ་ང་ར་གིས་ཤེས་ནི་འདི་གིས་ཏེ་ད་སྲིད་ཚོགས་ནང་ལུ་བཅའ་མར་གཏོགས་ཡི་ཟེར་ཞུ་དོ། ད་དམིགས་བསལ་གྱིས་ཏེ་འབྲུག་ཕུན་སུམ་ཚོགས་པ་ནང་ལུ་བཅའ་མར་གཏོགས་དགོ་མི་འདི་ཏེ་གཙོ་བོ་ར་ཏེ་འབྲུག་ཕུན་སུམ་ཚོགས་པ་གི་ལྟ་བ་འདྲ་མཉམ་དང་དྲང་བདེན་འདི་ཨིནམ་ལས་བརྟེན་ཏེ་གིས་ཏེ་ད་ཨིན་ཟེར་ཞུ་དོ། ད་གཉིས་པ་ཅིག་སླབ་ད་ལུ་ཏེ་འབྲུག་ཕུན་སུམ་ཚོགས་པ་འདི་ཏེ་ཉམས་མྱོང་ཅན་ཅིག་ཨིན་པ་ལས་བརྟེན་ཏེ་གིས་འདི་ནང་ལུ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ད་མ་པ་ང་བཅས་ཀྱི་ད་ཁས་བླངས་གསལ་བསྒྲགས་འདི་ཏེ་ཞུ་བ་ཅིན་ལེ་ཤ་ཡོད། ཨིན་རུང་ཏེ་ཁག་གསུམ་སྦེ་ཡོད་ཟེར་ཞུ་དོ་ལགས། ད་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ཏེ་གྲོང་གསེབ་ཏེ་དེ་བཟུམ་སྦེ་ཁྲོམ་སྡེ་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་དོ། ཨིན་རུང་ཏེ་ང་བཅས་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་དག་པ་ཅིག་ཞུ་དགོཔ་ཅིག་འབད་བ་ཅིན་དང་པ་ར་དཔལ་འབྱོར་རང་མགོ་རང་འདྲོངས་ལགས་2025། ཏེ་གཉིས་པ་ལུ་ཏེ་ང་བཅས་ར་གཡོག་གི་ས་སྟོང་འབུམ་གཅིག་དང་ཏེ་སྟོང་ཕྲག་ཁལ་གཅིག་ད་བཟོ་ནི་ཟེར་ཞུ་དོ་ལགས། གསུམ་པ་སླབ་ད་ལུ་ཏེ་ང་བཅས་ར་གློག་མེའི་ལས་འགུལ་འདི་ཏེ་ད་དོ་རུང་མངམ་སྦེ་གཞི་བཙུགས་འབད་ནི་ཨིན་ཟེར་ཞུ་དོ། ཏེ་དེ་བཟུམ་སྦེ་ག་རི་ལམ་ཏེ་ལྷོ་ཕྱོགས་ལས་ཏེ་ད་ཤར་ཕྱོགས་དང་ཏེ་ནུབ་ཕྱོགས་ཁ་ཐུག་འགྱོ་ས་གི་ག་རི་ལམ། དེ་བཟུམ་སྦེ་ཏེ་ང་བཅས་ར་ལྟ་བཤལ་གྱི་ཏེ་ང་བཅས་ར་གཞི་རིན་ཐང་ཆེ་བ་དང་ཏེ་ད་གནས་པ་ཉུང་བ་ལུ་གཞི་བཞག་སྟེ་གིས་སྦེ་ཏེ་འདི་ནང་ལུ་སྲིད་བྱུས་འདི་ཚུ་ཡང་བརྩམས་ཏེ་ཡོད་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་ད་བཟོ་གྲྭ་ཁྲི་ཁང་བཞི་ལགས། འཇིགས་མེད་གླིང་བོན་སྡེ་མ་དམ་དུམ་དེ་ལས་ད་མོ་ཏང་གི་བསམ་གྱི་གྲོང་མཁར་ཏེ་ཨ་ནི་ལུ་ད་བཞི་ཡོད་ཟེར་ད་ཁས་བླངས་ཕུལ་དོ་ལགས། ལགས་སོ། ལགས་ལགས་བཀའ་དྲིན་ཆེ་ལགས། ལགས་ད་ནཱ་ལས་མར་ངོ་སྤྲོད་ཕུལ་མི་འདི་འབྲུག་མཉམ་རུབ་ཚོགས་པ་གི་ངོ་ཚབ་མས་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། ང་བཅས་ར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིམ་བྱོན་ཚུ་གི་ཏེ་མངའ་འོག་ལུ་བཞུགས་མི་སྐྱབས་རྗེ་རིན་པོ་ཆེ་དང་དེ་ལས་འཕགས་པའི་དགེ་འདུན་ང་བཅས་ར་རྫོང་ཁག་ཁལ་གཅིག་ནང་ལུ་རྒྱང་མཐོང་ཊེ་ལི་བི་ཞཱན་གཟིགས་བཞུགས་མི་དེ་ལས་ང་བཅས་ར་ཁ་ཐུག་དང་ལ་ཡ་གི་མི་སེར་དང་ཏེ་ནཱ་ལུ་བྱོན་མི་གི་སྐུ་མགྲོན་ཡོངས་ལུ་ཏེ་འབྲུག་མཉམ་རུབ་ཚོགས་པའི་ཧོངས་ཏོ་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ང་བཅས་ར་རྒྱལ་ཁབ་འདི་ག་ཅི་འདི་ཞི་བདེ་ཡོད་པའི་གི་ནང་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཚུ་གིས་ལོ་བརྒྱ་ལས་བརྒྱ་དཀའཝ་སྤྱད་དེ་གིས་སྦེ་ཏེ་ང་བཅས་ར་ལག་པར་བཙུགས་སྤྲོད་གནང་མི་འདི་ཏེ་ང་བཅས་ར་དམངས་གཙོ་གི་རིང་ལུགས་བཙུགས་ཏེ་གིས་སྦེ་ལོ་ངོ་བཅུ་ཕྲག་གཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། བཅུ་ཕྲག་གཅིག་འགྱོ་སྟེ་གིས་སྦེ་ཏེ་ང་བཅས་ར་གནས་སྟངས་བལྟཝ་ད་ལུ་རྒྱལ་ཁབ་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ཡོདཔ་དང་མེད་པའི་གི་ཁྱད་པར་འདི་སྦོམ་སྦེ་ར་ཆགས་ཅི་ལགས། དང་པ་རྩོད་རྒྱུགས་ཀྱི་ཐོག་ལས། གཉིས་པ་ངན་ལྷད་ཀྱི་ཐོག་ལས་ལགས། གསུམ་ངོ་ཤེསཔ་དང་མ་ཤེས་པའི་གི་ཐོག་ལས། བཞི་པ་ཟེརཝ་ད་ང་བཅས་ར་མི་ཉམ་ཆུང་དང་མི་སྦོམ་ཡོན་ཏན་ཡོདཔ་དང་མེད་པའི་གི་ཁྱད་པར་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་གཙོ་འཛིན་འབྲུག་མཉམ་རུབ་ཚོགས་པ་གི་གཙོ་འཛིན་བྱང་ཆུབ་སེམས་དཔའི་གི་སྤྲུལ་པ་གིས་ཏེ་ང་བཅས་ར་ད་ལྟོ་ཚུན་ཚོད་རྒྱལ་ཁབ་མཐའ་དབུས་མེད་པར་བསྐོར་ཏེ་གིས་སྦེ་མི་གི་ཆ་རོགས་སྦེ་རང་དོན་རྒྱབ་ཁར་བཞག་སྟེ་གིས་སྦེ་ཏེ་རོགས་དོན་གདོང་ཁར་བཙུགས་ཏེ་གིས་སྦེ་གཟིགས་མི་ཙང་ཙ་ར་ཨིན། འདི་འབདཝ་ལས་བརྟེན་ཏེ་ང་བཅས་ཀྱི་ལྟ་བ་འདི་ཡོདཔ་དང་མེད་པའི་གི་ཁྱད་པར་བཟོ་ནི་ཨིན་ཟེར་ཞུ་དོ་ལགས། ཡོདཔ་དང་མེད་པའི་ཁྱད་པར་བཟོཝ་ད་ག་དེ་སྦེ་གསུངམ་སྨོ་ཟེར་བ་ཅིན་ག་དེ་སྦེ་ཉུང་སུ་བཟོ་ནི་སྨོ་ཟེར་བ་ཅིན་ལགས། ཡོད་མི་ལས་འཕྱོག་སྟེ་གིས་སྦེ་མེད་མི་ལུ་ཕུལ་ནི་རྩ་ལས་མེན་ལགས། ཡོད་མི་འདི་ཡར་ཡར་འགྱོ་བའི་ཁར་ལུ་མེད་མི་ཚུ་ཡང་ཨ་ཙི་ཅིག་ཡར་ཐུག་ཚུགས་པ་ཅིན་ཟེར་མནོ་སྟེ་རྩ་འགེངས་དོ་ཟེར་ཞུ་ནི་སྦེ་ཨིན་ལགས། ད་དང་པ་གསོ་བའི་ཧོངས་ཏོ་ལས་ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་གསོ་བའི་གི་གནས་སྟངས་ལེགས་ཤོམ་བཟོ་སྟེ་གིས་སྦེ་ཏེ་ཕྱི་རྒྱལ་ཁབ་འགྱོ་མ་དགོ་པས། ཏེ་རྫོང་ཁག་དང་ཏེ་རྒྱལ་ས་ལྟེ་བ་གི་སྨན་ཁང་འབད་རུང་ཏེ་མ་བཏུབ་བཏུབ་སྦེ་སྤུས་ཚད་དང་ལྡནམ་ཕྱག་ལཱ་གཟིགས་མི་ཚུ་ལུ་ཏེ་ཏོ་ལོབ་དང་འཐུས་འདི་ཚུ་ཡོདཔ་དང་ལྡན་ཏོག་ཏོ་ཏེ་ལཱ་དང་བསྟུན་པའི་གི་ཏེ་ཏོ་ལོབ་འདི་ཚུ་ཕུལ་ནི་ཨིན་ཟེར་ཞུ་དོ་ལགས། དེ་བཟུམ་སྦེ་ང་བཅས་ར་མགར་ས་རྫོང་ཁག་འདི་ཏེ་ངེའི་སྲིད་འཛིན་ནང་བྱོནམ་ད་ལུ་མགར་ས་BHU་ཟེར་གསུངས་ཏེ། ག་ཅི་སྦེ་ཟེར་བ་ཅིན་འདི་ནང་ལུ་ཐོན་སྐྱེད་ཏེ་BHU་བཟུམ་ཅིག་ར་མེན། ཏེ་རྫོང་ཁག་དང་རྒེད་འོག་གི་འདི་ཚུ་ནང་ལུ་ཌོག་ཊར་བཙུགས་ཏེ་གིས་སྦེ་འཕྲུལ་ཆས་འདི་ཚུ་བཙུགས་ཏེ་སྦེ་གཞན་ཁར་ལུ་མགུ་འཐོམས་ཏེ་འགྱོ་མ་དགོཔ་བཟོ་ནི་ཨིན་ཟེར་ཞུ་ནི་ཨིན་ལགས། འདི་ནང་དོན་ཨིན་ལགས། ང་བཅས་ར་མགར་ས་གི་ལམ་འདི་ཁྲོམ་འདི་ལེགས་ཤོམ་བཟོ་སྟེ་གིས་སྦེ་གླིང་བཞི་ལ་ཡ་ནུབ་ནོར་ནང་གསུམ་ཆ་ར་མགར་ས་ལས་བརྒྱུད་དེ་ལམ་བཏོན་ཏེ་གིས་སྦེ་ཚོང་འབྲེལ་གྱི་གོ་སྐབས་དང་ཏེ་ཞབས་ཏོག་ཕུལ་ནི་ཨིན་ཟེར་ཞུ་དོ་ལགས། མི་སེར་ལུ་ཕན་ཐོགས་ཟེར་ཞུ་དོ་ལགས། འདི་གིས་སོ་ནམ་གོང་འཕེལ་ཟེར་མི་འདི་ང་བཅས་ར་ལོ་གཅིག་ནང་ལུ་ཁྱབ་བསྒྲགས་འབད་ཞིནམ་ལས་གོང་ཚད་ཁྱབ་བསྒྲགས་འབད་ཞིནམ་ལས་ཁྱོད་ར་གིས་བཟོ་ཚུགསཔ་མ་ཤེས་བཟོ་མི་ཡོད་ཚད་ཅིག་ང་བཅས་གཞུང་གིས་ཉོ་སྟེ་གིས་སྦེ་དྲག་ཁག་གསུམ་གྱི་དམག་མི་གི་ལུ་ཡང་ཕུལ་ནི། འཕགས་པའི་གྲྭ་ཚང་ནང་སློབ་གྲྭ་ནང་ཨ་ནི་སྦེ་ཕུལ་ཁར་ལས་དང་པ་མི་སེར་ལུ་འོང་འབབ་བཟོ་ཚུགས། གཉིས་པ་མི་བཟའ་མི་གཞན་མི་ཚུ་ལུ་ནད་གཞི་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏི་རུ་འདི་ཕྱི་རྒྱལ་ཁབ་མི་འགྱོ་ཁེ་ཕན་གསུམ་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་ལ་ཁོང་གསུམ་བཞུགས་མི་ཚུ་ཡང་ང་བཅས་ར་སྲུང་སྐྱོབ་མཛད་མི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཁོང་གི་འཚོ་བའི་གནས་སྟངས་ཀྱི་དོན་ལུ་ཏེ་ང་བཅས་ཀྱི་ཧོངས་ཏོ་ལས་རྒྱབ་སྐྱོར་མ་བཏུབ་བཏུབ་སྦེ་ཡོད། ནོར་ཁྱིམ་རྟ་ཁྱིམ་ཆབ་གསང་ལས་འགོ་བཟུང་སྟེ་འདི་ཚུ་ཕུལ་ཞིནམ་ལས་སྦེ་ང་བཅས་ར་ད་ལྟོ་ཚུན་ཚོད་ཏེ་ཕྱག་ཞུ་སྟེ་ཡོད། དེ་ལས་ཕར་ཡང་ལེགས་ཤོམ་སྦེ་ཕྱག་ཞུ་ནི་གི་དོན་ལུ་ཏེ་ཕུལ་དོ་ཟེར་ཞུ་དོ། བཀའ་དྲིན་ཆེ་ལགས། ལགས་ལགས། བཀའ་དྲིན་ཆེ་ལགས། ད་མཇུག་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ད་ད་རིས་ང་བཅས་ར་ཏེ་སྤྱི་ཚོགས་གསུམ་པའི་གི་འགོ་ཐོག་བཙག་འཐུ་གི་ཏེ་འདེམས་ཁོངས་འགྲན་བསྡུར་གྱི་ནང་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཏེ་ངོས་ལེན་འགོ་དཔོན་ལྟ་རྟོག་འགོ་དཔོན་དེ་དང་འདྲཝ་སྦེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ལས་བྱོན་གནང་མི་ཚུ། ཏེ་ང་བཅས་རའི་ཁ་གཏད་ཀྱི་མི་སེར་ཚུ་དང་ལྷག་པར་དུ་འབྲུག་རྒྱང་བསྒྲགས་ལས་འཛིན་འབྲུག་རྒྱང་མཐོང་དང་ཏེ་རྒྱང་བསྒྲགས་ནང་ལུ་གཟིགས་ཏེ་གི་དང་གསན་ཏེ་བཞུགས་མི་ག་ར་ལུ་ང་རའི་ཁ་ཐུག་ལས་དང་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་སྐུ་གཟུགས་བཟང་ཟེར་ཞུ་ནི། ད་ང་བཅས་ར་སྤྱི་ལོ་2013ལུ་ཏེ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ང་བཅས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་ཧྲིལ་པོ་གནངམ་མ་ཚད་ཏེ་ང་བཅས་ཁ་གཏད་ལཱ་ཡ་གི་མི་སེར་ཡོངས་ཀྱིས་ང་ར་ལུ་རྒྱབ་སྐྱོར་ཧྲིལ་པོ་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་མ་ཚད་ཏེ་ང་ར་ཕམ་ཉམ་ཆུང་གི་ད་ལུ་ཅིག་འབད་དེ་ར་འབད་དེ་ཅི་རུང་ཏེ་ལྷན་རྒྱས་གཞུང་ཚོགས་ཀྱི་འཐུས་མི་གི་གྲངས་སུ་སྦེ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་ཏེ་ང་ར་གིས་འབྲུག་རྒྱལ་ཁབ་ཀྱི་མི་སེར་ཡོངས་དང་ཁ་གཏད་ལཱ་ཡ་གི་ཏེ་མི་སེར་ཡོངས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གིས་2018ལས་འགོ་བཙུགས་ཏེ་གིས་སྦེ་ཏེ་མི་སེར་དམངས་གཙོ་ཚོགས་པ་གི་འཐུས་མི་འབད་དེ་སྦེ་ཏེ་མི་སེར་དམངས་གཙོ་ཚོགས་པ་གི་ཏེ་ལྡོག་ཕྱོགས་ཚོགས་པ་འབད་དེ་སྦེ་ལོ་ལྔའི་རིང་ལུ་ཕྱག་ཞུ་ཡི། དེ་དང་འདྲཝ་སྦེ་2013ལས་འགོ་བཙུགས་ཏེ་སྦེ་2018ཚུན་ཚོད་ང་བཅས་ཀྱིས་ཏེ་གཞུང་སྐྱོང་གི་ནང་ཕྱག་ཞུ་སྟེ་སྦེ་འབདཝ་ད་ལུ་ཏེ་དེ་ནང་ལུ་ཏེ་ང་བཅས་ར་གིས་2013ལུ་ཁས་བླངས་གསལ་བསྒྲགས་ཡང་ཏེ་ཁྱད་པར་འཕགས་པའི་གི་ཁས་བླངས་གསལ་བསྒྲགས་སྔར་དེ་བཟུམ་མའི་ཁས་བླངས་གསལ་བསྒྲགས་ནམ་ཡང་མ་འབད་བའི་གི་ཏེ་ཁས་བླངས་གསལ་བསྒྲགས་དང་པ་འགོ་དང་པ་ང་བཅས་ཀྱིས་ཏེ་ཁས་བླངས་གསལ་བསྒྲགས་འདི་ཚུ་ཧིང་སངས་ས་སྦེ་རེ་རེ་བཞིན་དུ་ང་བཅས་ཀྱིས་བཙུགས་གནངམ་མ་ཚད་ཏེ་ཞག་གྲངས་འདི་ཚུ་ཡང་ཏེ་ཉིནམ་གཅིག་གི་ནང་འཁོད་ནང་ལུ་ཉིནམ་འབད་བ་ཅིན་ཉིནམ་100གི་ནང་འཁོད་ནང་ལུ་ང་བཅས་ཁས་བླངས་གསལ་བསྒྲགས་འདི་དང་འདི་སྒྲུབ་ནི་ཟེར། ཏེ་ལོ་ལྔའི་ནང་འཁོད་ནང་ལུ་ཁས་བླངས་གསལ་བསྒྲགས་འདི་དང་འདི་སྒྲུབ་ནི་ཟེར་སྦེ་ཏེ་འགོ་དང་པ་ང་བཅས་ར་གིས་ཁས་བླངས་གསལ་བསྒྲགས་འདི་ཚུ་ག་དེ་སྦེ་འབད་ནི་འདི་ཚུ་གི་ཏེ་དཔེ་བཟུམ་ཅིག་སྦེ་ང་བཅས་ཀྱིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཕུལ་ཡི་ཟེར་ཞུ་ནི། ད་ང་བཅས་ར་གིས་དེ་བཟུམ་མའི་ཁས་བླངས་གསལ་བསྒྲགས་ཕུལ་འབདཝ་ད་ལུ་འབྲུག་པའི་མི་སེར་ཡོངས་ཁ་ཐུག་ལས་ཏེ་དང་པ་འདི་ཐུགས་ཀྱི་དོགས་པ་ཡང་བསལ་ཅི་ཟེར་ཞུ་ནི་ལགས། ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་གིས་དེ་བཟུམ་མའི་གི་ཁས་བླངས་མ་ཡོད་འབད་དེ་གིས་སྦེ་ཏེ་འདི་ག་དེ་སྦེ་སྒྲུབ་ཚུགས་ག་ཟེར་ཨིན་རུང་ཏེ་ང་བཅས་ར་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སློབ་དང་ལམ་སྟོན་བཟང་པོའི་འོག་ལུ་དང་ཏེ་ང་བཅས་ར་གི་ཞི་གཡོགཔ་འདི་ཚུ་གི་རྒྱབ་སྐྱོར་ལས་བརྟེན་ཏེ་སྦེ་ང་བཅས་ར་གི་ས་གནས་གཞུང་ནང་ཕྱག་ལཱ་གནང་མི་ཡོངས་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་སྦེ་ཏེ་ང་བཅས་ར་གི་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་འཆར་གཞི་11པ་འདི་ལེགས་ཤོམ་སྦེ་སྒྲུབ་ཚུགསཔ་མ་ཚད་ང་བཅས་ར་གི་ཁས་བླངས་གསལ་བསྒྲགས་ཏེ་འདི་ཚུ་ཡང་ག་ར་ལེགས་ཤོམ་སྦེ་སྒྲུབ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ར་གི་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་དང་དེ་ལས་སྲུང་སྐྱོབ་དང་རང་བཙན་འདི་ཚུ་ཏེ་སྔར་བ་ལྷག་སྦེ་སྒྲིང་སྒྲིང་བཟོ་སྟེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་གངས་པ་ནང་གི་ཁྱུང་ཐུག་ཏེ་སྤྲིན་པ་ནང་གི་ཉིམ་སྲོ་ནི་གི་དུས་ཅིག་ལུ་ཏེ་ལྷོད་ཅི་ཟེར་ཞུ་ནི་ཨིན་ལགས། ཏེ་དེ་འབད་ནི་འདི་གིས་ང་བཅས་ར་ཁ་ཐུག་ལས་ཡང་བསྐྱར་དུ་ཏེ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་དོ་རུང་ནཱ་ལས་ཕར་2018ནང་ལུ་ང་བཅས་ལུ་ཏེ་རྒྱབ་སྐྱོར་ཧྲིལ་པོ་གནང་པ་ཅིན་ང་བཅས་ཀྱིས་འཕྲོ་མཐུད་དེ་ར་ཏེ་ནཱ་ལས་མར་འཆར་གཞི་གི་ཕྱག་ལཱ་ཏེ་གོང་འཕེལ་ང་བཅས་རའི་རང་མགོ་རང་འདྲོངས་ཀྱི་ཏེ་ཕྱག་ལཱ་ལེ་ཤ་ཅིག་ར་མཛད་དགོཔ་ཡོད། ཏེ་འདི་ཚུ་ང་བཅས་ཀྱིས་ཏེ་ལོག་སྟེ་ར་འཕྲོ་མཐུད་དེ་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་རེས་ཚོགས་པའི་ངོ་ཚབ་ཞིབ་ཆ་རའི་ཁ་ཐུག་ལས་དུས་ཚོད་འདི་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ང་བཅས་དྲི་བ་དྲིས་ལན་གྱི་ལས་རིམ་འདི་ཨིན་ལགས། ད་དྲི་བ་དྲིས་ལན་འབདཝ་ད་ལུ་དང་པ་ར་ཏེ་ནཱ་ལས་ལན་ཕུལ་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་མས། ཏེ་དྲི་བ་བཀོད་མི་འདི་ཏེ་འབྲུག་ཕུན་སུམ་ཚོགས་པའི་གི་ཏེ་ངོ་ཚབ་ཁ་ཐུག་ལས་དྲི་བ་འདི་བཀོད་དེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། འབྲུག་ཀུན་མཉམ་ཚོགས་པ་གིས་ཏེ་ཁོ་ར་གི་ཚོགས་པ་གི་ལྟ་བ་དང་ཏེ་གཞི་རྩ་འདི་ཚུ་ཏེ་མ་བཏུབ་བཏུབ་སྦེ་གསུངས་གནང་སྟེ་ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། ཨིན་རུང་ཡང་ཏེ་ད་ལྟོ་ད་མཇུག་བསྡུ་རནམ་ཅིག་ཁར་ལུ་ཏེ་མོ་ར་གི་ཏེ་ཚོགས་པ་གི་ཏེ་རང་དབང་ཟེར་མི་འདི་ཏེ་ཨ་ཙི་ཅིག་ཏེ་སླབ་མ་ཚརཝ་བཟུམ་སྦེ་ཏེ་ང་བཅས་ར་མི་སེར་ཚུ་ལུ་ཏེ་གོ་བརྡ་སྤྲོད་མ་ཚརཝ་བཟུམ་ཅིག་སྦེ་མཇལ་ཡི་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཚོགས་པ་རང་དབང་ཟེར་མི་འདི་གི་སྐོར་ལས་ཏེ་སླབ་ནི་གི་ཏེ་གོ་སྐབས་ཅིག་ཕུལ་གེ་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ང་ལུ་གོ་སྐབས་འདི་བཟུམ་དེ་བཟུམ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཚོགས་པ་རང་དབང་ཟེརཝ་ད་ལུ་ལགས། ད་ང་བཅས་ཀྱི་ཚོགས་པ་ད་ཚོགས་པ་ད་ཅི་ང་གིས་ཞུ་ཡི་སྨོ་ལགས། ད་ཚོགས་པ་རང་དབང་ཟེརཝ་ད་ལུ་ད་ང་བཅས་ཀྱི་ཚོགས་པ་ང་བཅས་འབྲུག་ཀུན་མཉམ་ཚོགས་པ་གིས་ག་ར་ད་མི་སེར་ག་ར་དང་གཅིག་ཁར་ད་འབྲེལ་བ་མི་འབད་ནི་ཨིན་ན་ཟེར་བ་ཅིན་དེ་མི་བདེན་ལགས། ད་ང་བཅས་ཀྱི་ཚོགས་པ་རང་དབང་ཟེརཝ་ད་ལུ་ད་ང་བཅས་ཀྱི་རྩ་ཁྲིམས་ཏེ་ང་བཅས་ཀྱི་ཨ་ནཱ་ལུ་བཀོད་དེ་ཡོད་ལགས། ང་བཅས་ར་གི་ད་ཁྲིམས་ནང་ལུ་ཡང་བཀོད་དེ་ཡོད་ལགས། ད་ང་བཅས་ཀྱིས་5000ལས་བརྒལ་ཏེ་གིས་སྦེ་ང་བཅས་ཀྱིས་ད་ཚོགས་པ་ལུ་ང་བཅས་ཀྱིས་གྲོགས་རམ་ཏི་རུ་ང་བཅས་གནང་མི་ཡོད་པ་ཅིན་དེ་ལས་བརྒལ་ཏེ་སྦེ་ལེན་མ་ཆོག་པས་ལགས། ད་ཁྲིམས་ལས་བརྒལ་5000ལས་ཉུང་སྦེ་འདི་ང་བཅས་ཀྱིས་ལེན་ད་ཆོག་པས་ལགས། ད་ག་དེམ་ཅིག་སྦེ་མ་པ་ང་བཅས་འབྲུག་མི་ཀུན་མཉམ་ཚོགས་པ་གི་ལྟ་བ་འདི་ད་ཏི་རུ་མ་པ་རྒྱབ་སྐྱོར་མ་པ་ལས་ར་མ་ལེན་པས་ཨིན་ལགས། ཏེ་ག་དེམ་ཅིག་སྦེ་ཁོང་གིས་ལྷག་བསམ་རྣམ་དག་གི་སྒོ་ལས་གནང་མི་ལས་ཐོན་པ་ཅིན་ག་དེམ་ཅིག་སྦེ་ཁོང་གནང་མི་རེ་ཐོན་པ་ཅིན་ཏེ་ང་བཅས་ཀྱིས་500,000་ལས་བརྒལ་ཏེ་གིས་མ་པ་ལས་ར་གྲོགས་རམ་ལེན་ནི་མེད་ཟེར་ཞུ་ནི་ཨིན་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱིས་ད་ལྟོ་མི་སེར་ང་བཅས་ཀྱི་ཁོང་སྦྱིན་བདག་སྦོམ་འདི་ཚུ་ལས་ཏི་རུ་ལེན་ད་པ་ཅིན་ནངས་པ་གནངས་ཚེ་ང་བཅས་ཀྱི་མི་སེར་འདི་ཚུ་གིས་སྐྱིད་སྡུག་མི་མཐོང་ལགས། ད་ང་བཅས་ཀྱིས་ནངས་པ་གནངས་ཚེ་ག་དེམ་ཅིག་སྦེ་གཞུང་སྐྱོང་པ་ཅིན་ད་ང་བཅས་བུ་ལོན་འཚོལ་ཏེ་གིས་སྦེ་ད་ཁོང་འདི་ཚུ་ལུ་ང་བཅས་ཀྱིས་ད་ཞབས་ཏོག་ཞུ་དགོ་འོང་ལགས། ཏེ་དེ་འབདཝ་ལས་ང་བཅས་ཀྱི་མི་སེར་གྱི་སྐྱིད་སྡུག་འདི་མི་མཐོང་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ཚོགས་པ་རང་དབང་ཟེར་མི་འདི་ད་དང་པ་ཅིག་འདི་ང་བཅས་ཀྱི་ཚོགས་པ་འདི་སྒྲིང་སྒྲིང་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་འབྲུག་ཀུན་མཉམ་ཚོགས་པ་འདི་སྒྲིང་སྒྲིང་སྦེ་བཞག་ནི་འདི་ཁག་ཆེ་ལགས། ཏེ་འདི་ཁག་ཆེཝ་ད་ང་བཅས་ཀྱི་ཚོགས་པ་འདི་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱི་མི་སེར་དང་ང་བཅས་ཀྱི་རྒྱལ་ཁབ་འདི་ཡང་སྒྲིང་སྒྲིང་ཡོད་ཟེར་ཞུ་ནི་ལགས། འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ཅིག་ད་ལ་ལུ་ཅིག་ང་བཅས་ནཱ་ལས་ཉེན་བརྡ་གི་བརྡ་འདི་ཕུལཝ་ཅིག་བཟོ་འདྲ་མནོ་མི་འདི་ཏེ་ད་རུང་སྐར་ཆ་30་ཡོད་ཟེར་ཞུ་ནི་ལགས། འཕྲོ་མཐུད་དེ་ཕུལ་ནི་གི་ལགས། ད་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པ་ཨིན་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། མ་གཞི་ང་བཅས་ར་འབྲུག་ཀུན་མཉམ་ཚོགས་པའི་གི་ལྟ་བ་དང་གཞི་རྩ་གནམ་མེད་ས་མེད་ཧ་ལས་སི་སི་འདུག་ཟེར་ཞུ་ནི་སྦེ་ཨིན་ལགས། ད་རང་གཡག་བཏགས་མི་གི་བུ་ཚུ་ཅིག་སྦེ་རྒྱལ་ཁབ་མཐའ་དབུས་མེད་པར་ག་ཏེ་བཤལ་ལྷོད་ཅི་ལགས། ད་ང་བཅས་ར་རྒྱལ་ཁབ་ཀྱི་གནས་སྟངས་ལྟཝ་ད་ལོ་ལྔ་ནང་ལུ་ན་གཞོན་4942་འདི་ཏེ་འོག་ཁང་ནང་བཙུགས་བཟུང་སྨྱུག་རྫས་རེ་ལག་ལེན་འཐབ་འབད་བའི་གི་དཔེ་ཡོད་པའི་གི་ཁར་ལུ་ད་སྨན་ཁང་ནང་ལས་ཕར་ཡང་ཏེ་དབང་བཙོང་གི་ཏེ་ལོ་རྒྱུས་ན་ཧིང་ལས་ཐོན་ནཱ་བུ་གི་སི་སི་སྨོ་ལགས། ཨ་ནི་སྦེ་འབདཝ་ད་ཏེ་ང་བཅས་ར་གི་ལྟ་བ་འབད་རུང་ཞི་གཡོགཔ་ང་བཅས་ར་ས་མཐའ་ཟུར་སྡོད་མི་རྒེད་འོག་བདག་སྐྱོང་འགོ་དཔོན་དང་དྲུང་གཉིས་ཚོགས་པ་ཚུ་ལས་འགོ་བཟུང་སྟེ་དཀའཝ་སྤྱད་མི་ར་ཁོང་གཉིས་ཟེར་མནོ་སྟེ་སྦེ་ང་བཅས་ར་ཉིན་ལྟར་གྱི་དུས་སྤྲོད་སྤྲོད་ལ་སོགས་པ་འདི་ཚུ་འདྲ་མཉམ་སྦེ་ལགས། ག་ཅི་སྨོ་ཟེར་བ་ཅིན་དྲག་ཤོས་ཀྱི་ལྟོ་བཞེས་རུང་ཏི་རུ་150་སྤྲོད་མི་འདི་ཏེ་ཌའི་བར་གྱིས་སྤྲོད་དགོ་པས། ཨ་ནི་འབདཝ་ད་ལུ་ཏེ་ཨ་ནི་སྦེ་ང་བཅས་ཀྱིས་ཕུལ་དོ། ཏེ་འདི་ཚུ་བཀག་མི་ཚུགས་ག་ཟེར་མནོ་སྟེ་སྦེ་རྩ་འགེངས་དོ་ལགས། ཏེ་ཕྱག་གི་ལྟ་བ་འདི་ཏེ་གཅིག་འདི་ཏེ་ངན་ལྷད་བཀག་སྟེ་ནི་ཨིན་མས། ཏེ་ང་བཅས་ར་འདས་པའི་གི་ལོ་ངོ་10་ནང་ལུ་ཏེ་ང་རའི་གི་ཚོགས་ནང་ལུ་ཏེ་ངན་ལྷད་ལེ་ཤ་ཡོད་དོ་བཟུམ་སྦེ་མཐོངམ་མས། ཏེ་འདི་ཚུ་ག་དེ་སྦེ་བསྒྱུར་བཅོས་རྐྱབ་ནི་ཨིན་ན་ཟེར་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ཀྱི་ད་ང་བཅས་འབྲུག་ཀུན་མཉམ་ཚོགས་པ་གི་ལྟ་བ་འདི་ར་ད་ང་བཅས་ཀྱི་ལྟ་བ་ངོ་མ་ཅིག་འདི་ད་ང་བཅས་ངན་ལྷད་འདི་བཀག་དམ་འབད་ནི་འདི་ཨིན་ཟེར་ཞུ་ནི་ལགས། ད་མ་པ་ང་བཅས་རའི་རྒྱལ་ཁབ་ནང་ལས་ད་ལྟོ་ཚུན་ཚོད་འདི་ངན་ལྷད་འདི་གནམ་མེད་ས་མེད་ཁྱབ་ཆེཝ་བཟུམ་གནམ་མེད་ས་མེད་ཁྱབ་ཆེཝ་སྦེ་འདི་མ་འགྱོ་བས་ལགས། གཞན་རྒྱལ་ཁབ་ནང་བཟུམ་སྦེ་ལགས། ཏེ་དེ་འབདཝ་ད་ད་ང་བཅས་ཀྱི་མེ་འདི་ད་ལྟོ་ཆུང་ཀུ་སྒང་ལས་མ་བསད་པ་ཅིན་ད་དེ་མེ་འདི་ཤུགས་ཐལ་བའི་སྒང་ལས་ང་བཅས་ཀྱིས་བསད་མི་ཚུགས་ལགས། ཏེ་དེ་བཟུམ་སྦེ་ང་བཅས་ངན་ལྷད་འདི་ཡང་དེ་ཚ་ཅོག་ར་གཅིག་ལགས། ད་ལྟོ་ང་བཅས་ཀྱི་ངན་ལྷད་འདི་ད་ལྟོ་གནམ་མེད་ས་མེད་ཤུགས་མ་ཐལ་བའི་སྒང་ལས་ང་བཅས་ཀྱིས་ད་ལྟོ་རྩ་མེད་མ་བཏང་པ་ཅིན་ནངས་པ་གནངས་ཚེ་ཤུགས་ཐལ་བའི་སྒང་ལས་ཏེ་ང་བཅས་ཀྱིས་རྩ་མེད་བཏང་ཚུགས་པར་ལཱ་ཁག་རྐྱབ་འོང་ལགས། ཏེ་དེ་འབདཝ་ལས་ང་བཅས་འབྲུག་ཀུན་མཉམ་ཚོགས་པ་གིས་ད་ང་བཅས་ཀྱི་ད་མི་སེར་ཉམ་ཆུང་ཚུ་གི་ང་བཅས་ཀྱི་ལུ་བལྟ་སྟེ་གིས་སྦེ་ད་ང་བཅས་ཀྱི་མི་སེར་ཉམ་ཆུང་ད་ང་བཅས་ག་ཏེ་འབད་རུང་ར་ཅོག་ར་གཅིག་ལགས། ད་ང་བཅས་ཀྱི་འདྲ་མཉམ་དྲང་བདེན་ཟེར་སྨོ་ལགས། མི་སེར་གྱི་ད་དབང་ཚད་ཕྱིར་སྤེལ་ཟེརཝ་ད་ལུ་ད་ང་བཅས་ཀྱིས་གཅིག་འདི་ག་ཅི་ང་བཅས་ཐུགས་ཁར་བཞག་དགོཔ་སྨོ་ཟེར་བ་ཅིན་ད་ང་བཅས་ཀྱི་དབང་ཚད་ཕྱིར་སྤེལ་འདི་འདུག་ག་མིན་འདུག་ག། ད་ང་བཅས་ཀྱི་ད་ངན་ལྷད་འདི་མེད་པ་ཅིན་དབང་ཚད་ཕྱིར་སྤེལ་འདི་ག་ར་ལུ་འོང་ལགས། ཏེ་དེ་འབདཝ་ད་ང་བཅས་ཀྱི་ང་བཅས་དེ་འབདཝ་ལས་ང་བཅས་འབྲུག་ཀུན་མཉམ་ཚོགས་པ་གིས་ད་ང་བཅས་ཀྱི་ད་ཏི་རུ་གི་རྐྱངམ་ཅིག་དབང་ལུ་བཏང་སྟེ་མེན་པར་ག་ཅི་གི་ཐད་ཁར་ལས་འབད་རུང་ར་ད་ཞབས་ཏོག་མི་སེར་གྱི་ཞབས་ཏོག་ག་ཅི་ར་བཅོལ་ཏེ་འབད་རུང་ར་ཏེ་ང་བཅས་ཀྱིས་ག་དེ་དྲག་དྲག་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་འདྲོག་འཚེརཝ་ག་ནི་ཡང་མེད་པར་ང་བཅས་ཀྱིས་མཛད་ནི་འདི་ད་ང་བཅས་ཀྱི་ནཱ་ཕར་ལགས་ང་བཅས་ཀྱི་ཕྱག་ལཱ་ད་མཛད་ནི་འདི་ད་ང་བཅས་ག་ར་གི་ང་བཅས་འབྲུག་ཀུན་མཉམ་ཚོགས་པ་གི་འགན་ཁུར་ཨིན་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་ནཱ་ཕར་ད་ང་བཅས་ཀྱི་འབྲུག་ཀུན་མཉམ་ཚོགས་པ་འདི་གཞུང་སྐྱོངམ་ད་ལུ་ད་ང་བཅས་ཀྱིས་ད་དེ་ལས་འདྲོག་པས་ཟེར་དེ་སྦོམ་ཨིན་པས་ཟེར་མེན་པར་ད་ང་བཅས་ཀྱིས་དེ་སྦོམ་ཨིན་པས་ཏེ་ང་བཅས་ཀྱིས་འགྲན་ཟླ་འབད་མི་ཚུགས་ཟེར་མེན་པར་ད་ཆགས་སྡང་ཕྱོགས་རིས་མེད་པར་ལགས། ད་ང་བཅས་ར་གི་སྤུན་ཆ་ཨིན་ཏེ་འབད་རུང་ར་ངན་ལྷད་འདི་འབད་ཡར་སོང་པ་ཅིན་ང་བཅས་ཀྱིས་དེ་ལས་ཕར་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་བཀག་ཐབས་རྩ་མེད་བཏང་ནི་འདི་ང་བཅས་འགན་ཁུར་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་དྲི་བ་བཀོད་མི་མཇུག་ར་མི་སེར་དམངས་གཙོ་ཚོགས་པ་ཨིན་མས་ཟེར་ཞུ་ནི་ལགས། ལགས། ད་ང་བཅས་རའི་ཏེ་ཁ་གཏད་རྒེད་འོག་ནང་ལས་ཏེ་ནང་སེམས་ལས་ཁ་གཏད་ལས་ཀྱི་འདེམས་ཁོངས་ནང་ལས་ཏེ་དམ་ཆོས་བཟངམོ་གིས་ཏེ་འགོ་དང་པ་ང་བཅས་ར་གི་ཏེ་ད་ན་གཞོན་བུམོ་གི་གདོང་ཁར་ཐོན་ཏེ་སྦེ་ཏེ་ང་བཅས་རའི་སྲིད་དོན་ནང་བཅའ་མར་གཏོགས་འབདཝ་ད་ལུ་ཏེ་དེ་གནམ་མེད་ས་མེད་ཏེ་ང་བཅས་ར་ག་ར་ངལ་རངས་དགོཔ་ཅིག་ཨིན་པས་ཟེར་ཞུ་ནི། ཏེ་ཧེ་མ་ང་བཅས་ར་དམངས་གཙོའི་རིང་ལུགས་འདི་འགོ་བཙུགསཔ་ད་ལུ་ཏེ་ཁ་གཏད་ལས་ཀྱི་འདེམས་ཁོངས་ནང་ལས་ཏེ་འདེམས་ངོ་ཐོན་མི་མེད་པར་ཏེ་གནམ་མེད་ས་མེད་ང་བཅས་ཏེ་སྟབས་མ་བདེཝ་བྱུང་ཡི། ཏེ་དེའི་སྐབས་ལུ་ང་ར་རྩོད་དཔོན་ཡོངས་ཁྱབ་སྦེ་ཏེ་ཡོད་དེ་ར་འབད་ས་ཅིག་རུང་ཏེ་ལཱ་བཀོ་བཞག་སྟེ་སྦེ་ནཱ་ལུ་བཅའ་མར་གཏོགས་དགོཔ་ཐོན་ཡི། ད་ད་རེས་ནངས་པ་ཏེ་དེ་བཟུམ་མའི་ན་གཞོན་ལེ་ཤ་ཐོནམ་མ་ཚད་དེ་ནང་ཚན་ཉིད་ལས་ཏེ་བུམོ་འདི་ཚུ་གིས་དེ་ནང་བཅའ་མར་གཏོགས་འབདཝ་ད་ལུ་གནམ་མེད་ས་མེད་ཏེ་ངལ་རངས་མས། ཏེ་ཨ་ནི་འབདཝ་ད་ལུ་ད་ང་ར་ཁ་ཐུག་ལས་དྲི་བ་ཟེར་རུང་ཏེ་དམ་ཆོས་བཟངམོ་གིས་ད་ཁྱོད་ར་དེ་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་ང་བཅས་ར་གི་ཁ་གཏད་ལས་ཀྱི་འདེམས་ཁོངས་ནང་གི་ མི་སེར་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་ཨམ་སྲུ་དང་ན་གཞོན་བུམོ་འདི་ཚུ་ལུ་ད་སྲིད་དོན་ནང་ལུ་ཏེ་བཅའ་མར་གཏོགས་པ་ཅིན་ཏེ་འདི་ཚུ་གིས་ཏེ་ང་བཅས་ར་གི་ཨམ་སྲུ་འདི་ཚུ་གིས་ན་གཞོན་བུམོ་འདི་ཚུ་གིས་སྲིད་དོན་ནང་བཅའ་མར་གཏོགས་དགོ་པའི་གི་ཏེ་ཁུངས་དང་དགོས་པ་ཅིག་ཁྱོད་ཀྱིས་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ནཱ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་ལུ་གོ་སྐབས་གནམ་མེད་ས་མེད་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། ད་དེ་ཡང་ད་ང་བཅས་ཀྱི་ད་ང་ཡང་ཨིན་ལགས། ད་ང་ནཱ་གིས་གསུང་དོ་བཟུམ་སྦེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་འགོ་དང་པ་ཁ་ཐུག་ལས་ཡ་གི་ད་ང་བཅས་ཨམ་སྲུ་འདེམས་ངོ་འགོ་དང་པ་ཐོནམ་ཨིན་ལགས། ཏེ་དེ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡང་ལགས། ད་ང་བཅས་ར་གི་ད་ནཱ་བུ་ག་ར་གིས་གཟིགས་ས་ཨིན་ལགས། ད་ང་བཅས་ཀྱི་ད་སྲིད་ཟེར་བའི་སྒང་ལས་ད་མི་སེར་ང་བཅས་མང་ཤོས་ཀྱིས་ར་ལགས། ཏེ་དེ་ནང་སྲིད་ཨིན་ཟེར་ཏེ་ཕུང་ཨིན་ཟེར་ཏེ་ལཱ་ཁག་ཡོད་ལགས། དེ་ནང་བཅའ་མར་གཏོགས་ཚུགས་པ་ལགས། ཏེ་དེ་བཟུམ་སྦེ་ང་བཅས་ཀྱི་ད་ང་བཅས་ར་གི་བློ་སླབ་འབདཝ་ད་ར་ཡང་ང་ར་བཟུམ་སྦེ་ལགས། ད་བུམོ་གཞན་ང་ན་གཞོན་བུམོ་ང་བཟུམ་ཡང་ཧ་ལམ་ཅིག་གིས་ད་སྲིད་ནང་བཅའ་མར་གཏོགས་ནི་གི་ད་ཁོང་གིས་གནམ་མེད་ས་མེད་སྤྲོ་བ་འདུག་ལགས། དེ་འབདཝ་ད་ཁོང་ལུ་འཚེར་སྣང་འདི་ག་ཅི་འདུག་ཟེར་བ་ཅིན་ད་ཨམ་སྲུ་གིས་ད་ཁོང་ལུ་ཨམ་སྲུ་སྲིད་ནང་བཅའ་མར་གཏོགས་པའི་སྒང་ལས་འདི་རྒྱ་ཆེ་ཅིག་མི་མཐོང་ཟེར་ཏེ་ང་བཅས་ཀྱིས་ལཱ་འབད་མི་ཚུགས་ཟེར་ཏེ་ཕོ་སྐྱེས་དང་འདྲ་མཉམ་སྦེ་འབད་མི་ཚུགས་ཟེར། ད་ང་གིས་འདི་ད་ང་བཅས་ར་གི་ད་ང་མགར་ས་རྫོང་ཁག་གི་རྐྱངམ་ཅིག་མེན་པར་ད་ང་བཅས་ཀྱི་རྒྱང་མཐོང་གཟིགས་བཞུགས་མི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ད་ན་གཞོན་བུམོ་དང་ང་བཅས་རའི་མི་སེར་ག་ར་ལུ་ད་ང་གིས་ག་ཅི་ཞུ་ནི་ཡོད་ཟེར་བ་ཅིན་ད་ང་བཅས་ཀྱི་འགན་ཁུར་འདི་ཕོགཔ་ད་འདི་འབད་མ་ཚུགས་ཟེར་མི་འདི་མ་པ་ལས་ར་དཔེ་མི་སྲིད་ཟེར་ཞུ་ནི་ལགས། ད་ང་བཅས་ཀྱིས་དེ་སྦེ་ཞུཝ་ད་ང་ཕོ་སྐྱེས་ཀྱིས་འབད་མི་ཚུགས་ཨམ་སྲུ་གིས་རྐྱངམ་ཅིག་འབད་ཚུགས་ཟེར་ཞུཝ་མེན་ལགས། འདྲ་མཉམ་ད་ང་བཅས་ཀྱི་རྒྱལ་ཁབ་ནང་ལུ་འདྲ་མཉམ་དང་དྲང་བདེན་འདི་ཡོད་ལགས། ཏེ་དེ་བཟུམ་སྦེ་ང་བཅས་ཀྱིས་ཕོ་སྐྱེས་ཀྱིས་འབད་མ་ཚུགས་མི་འདི་ཨམ་སྲུ་གིས་འབད་མ་ཚུགས་མི་འདི་མ་པ་ལས་ར་མེད་ཟེར་ཞུ་ནི་ལགས། གཙོ་བོ་ར་རང་ལུ་ག་ཅི་དགོ་པས་ཟེར་བ་ཅིན་བརྩོན་ཤུགས་འདི་དགོ་པས་ལགས། བརྩོན་ཤུགས་ཝའི་ང་གིས་ཨ་ནི་འབད་དགོ་ཟེར། ང་གིས་ཨ་ནི་འབད་བ་ཅིན་ཨ་ནི་སྦེ་རྒྱལ་ཁབ་དང་མི་སེར་ལུ་ཕན་ཐོགས་ཟེར་བ་ཅིན་གཙོ་བོ་ར་རང་གི་བསམ་པ་སེམས་བསྐྱེད་འདི་ལེགས་དགོ་པས་ལགས། འགོ་དང་པ་ཁག་ཆེ་ཤོས་འདི་ལགས། ཏེ་བསམ་པ་སེམས་བསྐྱེད་འདི་ར་ང་བཅས་ཀྱིས་འབད་ཚུགས་ཟེར་མནོ་བ་ཅིན་འདི་འབད་མ་ཚུགས་པའི་དཔེ་འདི་ག་ནི་ཡང་མིན་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ཀྱི་ཏེ་ལན་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་ཨིན་ཟེར་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་འབྲུག་ཕུན་སུམ་ཚོགས་པ། ད་དྲི་བ་བཀོད་ནི་དང་པ་ག་ལུ་ཕོགཔ་སྨོ་ཟེར་བ་ཅིན་འབྲུག་མཉམ་རུབ་ཚོགས་པ་ལུ་ཕོགཔ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཏེ་ང་བཅས་ར་སྤྱན་དབང་ཟླཝ་འདི་ཏེ་དམ་བསམ་པ་སེམས་བསྐྱེད་བཟང་པོའི་གི་ཁར་ལུ་ཏེ་ང་བཅས་ར་ལ་ཡ་ལས་ཏེ་ཧེ་མ་གནམ་ལོ་2008ལུ་སློབ་ཕྲུག་15མཐར་འཁྱོལ་མི་ང་གཅིག་ར་ཨིན་ལགས། ཏེ་ང་དེ་སྒང་ལོ་ཡང་རྒས་སོ་ཡི་ལགས། ལོ་དེ་སྒང་ལས་ལོ་28འགོར་ལྷོད་སོ་ཡི་ལགས། ཀི་ལཱསི་སློབ་རིམ་སློབ་གསར་ནང་བལྟཝ་ད་ལུ་ཏེ་ལོ་12ཡར་སོ་ཡི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ང་ར་ཧེ་མ་མཐོ་རིམ་ཤེས་ཚད་མཐར་འཁྱོལ་ལ་ཡ་ལས་འོངམ་ད་ཏེ་ཁོ་ཧབ་ར་ཆ་མ་ཤེས་པར་ཀི་ལཱསི་གསུམ་དང་བདུན་ནུག་ལགས། ཏེ་ད་རེས་ལོ་བཅུ་ཕྲག་གཅིག་གི་ཤུལ་ལས་ཏེ་ཁོ་འདྲན་འདྲ་སྦེ་ནཱ་བཅའ་མར་གཏོགསཔ་ད་གནམ་མེད་ས་མེད་སེམས་དགའ་ཡི། ཏེ་ལྕོགས་གྲུབ་ཅན་ཙང་ཙ་ར་ཐོན་ཏེ་དཔེ་ཅིག་ལེགས་ཤོམ་སྟོན་ཚུགས་ནུག་ཟེར་མནོ་སེམས་དགའ་ཡི། ང་བཅས་ར་འབྲུག་མཉམ་རུབ་ཚོགས་པའི་གི་ལྟ་བ་འབད་རུང་ར་གཞི་རྩ་འབད་རུང་མི་ལཱ་ཁག་ཐོབ་ས་སྡོད་མི་ཚུ་ལུ་ལྟ་བཤལ་ལུ་བརྟེན་ཏེ་སྦེ་འོང་འབབ་སྦོམ་བཟོ་ནི་གི་ཏེ་མནོ་བསམ་ཡོད་པའི་གི་ཁར་ལུ་ཁྱེད་ར་ནཱ་རིང་མིན་ལས་ཏེ་ཡར་གླིང་གཞི་ལུ་ཏེ་ལམ་སྟོན་ནི་གི་ལྟ་བཤལ་གྱི་ལམ་སྟོན་ནི་གི་ཏེ་འཆར་གཞི་ཧེ་མ་ལས་ར་ལོ་བཅུ་ཕྲག་བཅུ་གི་ཧེ་མ་ལས་ར་བརྩམས་དོ་ཟེར་ཞུ་དོ་ལགས། དེ་བཟུམ་སྦེ་ལ་ཡ་དང་ཏེ་ང་བཅས་ར་ག་ཏེ་གུ་ཏེ་ལས་ཕར་བེསི་ཀེམཔ་རྐྱབ་སྟེ་གི་སྦེ་མི་སེར་ལུ་འོང་འབབ་བཟོ། ན་གཞོན་ཚུ་ལུ་གཡོག་བཀོལ། དེ་ལས་ང་བཅས་ར་ཉིན་ཐོ་འབད་རུང་ར་ཏེ་ང་བཅས་ར་ཉིན་ལྟར་གྱི་གླ་འདི་ཏེ་450གུ་སེང་སྟེ་གི་སྦེ་ཏེ་ཊུ་རིསཊ་ཚུ་ལུ་འོང་འབབ་སྤྲོད་དོ། ཏེ་འབྲུག་ཕུན་སུམ་ཚོགས་པ་གི་ཧོངས་ལས་འབད་བ་ཅིན་ལྟ་བཤལ་གྱི་ཧོངས་ལས་སྦེ་འོང་འབབ་ག་དེ་སྦེ་སྤྲོད་ནི་གི་ཏེ་འཆར་གཞི་ཡོད། ཏེ་གསུང་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། ཏེ་ད་མཉམ་རུབ་ཚོགས་པ་གི་ཏེ་ངོ་ཚབ་ཀྱིས་ཏེ་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་ལྟ་བཤལ་པ་འདི་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་གྱི་འོང་འབབ་བཟོ་མི་ཅིག་འདི་ང་བཅས་ར་ལྟ་བཤལ་པ་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟ་བཤལ་པ་འདི་གིས་ཏེ་ང་བཅས་ར་གི་འདེམས་ཁོངས་ནང་ལུ་ཏེ་ག་དེ་སྦེ་འོང་འབབ་བཟོ་ནི་ཨིན་ན་གི་སྐོར་ལས་ཏེ་ཨིན་པས་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ར་ཏེ་མགར་ས་རྫོང་ཁག་འདི་ཏེ་ད་གཙོ་བོ་ར་ལགས་ཏེ་ཚྭ་ཆུ་འདི་ཏེ་གནམ་མེད་ས་མེད་མིང་གཏམ་ཏེ་སྐད་ཅན་ཅིག་ཡོད་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ད་ལྟ་བཤལ་པ་འདི་ཚུ་ཏེ་ལོ་གཅིག་བ་གཅིག་མངམ་མས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ཚྭ་ཆུ་ནང་ལུ་ཏེ་ད་ལྟ་བཤལ་པ་གི་ཏེ་ད་སྡོད་ཁྱིམ་ཅིག་བཟོ། ཏེ་འདི་དང་འདྲཝ་སྦེ་ང་བཅས་ར་མགར་ས་ལས་ཏེ་ད་བཟོ་རིག་གི་ལགས་ཚྭ་དང་དེ་ལས་འདི་དང་བསྟུན་པའི་གི་ཏེ་སོ་སོ་ཏེ་ལམ་སྲོལ་མ་འདྲཝ་འདི་ཚུ་གི་ཏེ་ད་བཟོ་གྲྭ་དང་ཏེ་རིག་རྩལ་གྱི་ཏེ་ཚོང་ཁང་ཅིག་བཟོ་སྟེ་གི་སྦེ་ཏེ་ང་བཅས་ལྟ་བཤལ་པ་འདི་ཚུ་འོངམ་ད་ལུ་ཏེ་འོང་འབབ་བཟོ་ནི་གི་ཏེ་འཆར་གཞི་ཡོད་ཟེར་ཞུ་དོ་ལགས། ད་འདི་བཟུམ་སྦེ་ར་ཏེ་ང་བཅས་ར་ལ་ཡ་འདི་ལགས། ཏེ་ལ་ཡ་ལུ་ཏེ་ང་བཅས་ར་ལོ་གཅིག་བ་གཅིག་ཏེ་ལྟ་བཤལ་པ་གི་གྱངས་ཁ་འདི་ཏེ་མང་སུ་མང་སུ་ར་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ལ་ཡ་གི་ཏེ་གྱོན་ཆས་འདི་ལགས་ཐུན་མོང་མ་ཡིན་པ་ཅིག་ཨིན་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཏེ་ལ་ཡ་ལུ་ཡང་ ཏེ་ད་ལྟ་བཤལ་པ་འདི་ཚུ་འོངམ་ད་ལུ་ཏེ་ང་བཅས་ཀྱིས་ཏེ་ལག་རྩལ་དང་བཟོ་རིག་གི་ཚོང་ཁང་རེ་བཙུགས། ཏེ་འདི་ནང་ལུ་ཡང་ཏེ་ལག་གཡོག་གི་གོ་ལ་འདི་ཚུ་དེ་བཟུམ་སྦེ་ར་ཏེ་ཚར་ལས་བཟོ་བའི་གི་ཏེ་ད་བཟོ་སྐྲུན་འདི་ཚུ་དང་ཏེ་དེ་བཟུམ་སྦེ་ར་ཏེ་ང་བཅས་ཀྱི་ཡར་ལོགས་ཡང་ཏེ་ལྟ་བཤལ་པ་འདི་ཚུ་གིས་ཏེ་ཁྱིམ་འདི་ཚུ་བཟོ་འབད་བ་ཅིན་ཏེ་ང་བཅས་ར་ཡར་སྡོད་མི་གི་མི་འདི་ཚུ་ལུ་ཡང་འོང་འབབ་བཟོ་ཚུགས་པས། དེ་མ་ཚད་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་ཏེ་སྦོམ་ར་ཕན་ཐོགས་ཚུགས་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་མས་ཟེར་ཞུ་ནི་ལགས། ལགས། སྤྱན་སྔ་ཟླཝ་གིས་ད་ད་རེས་སྤྱི་ཚོགས་གསུམ་པའི་ནང་ལུ་འགོ་དང་པ་ཁྱོད་ཀྱི་སྲིད་དོན་ནང་བཅའ་མར་གཏོགས་མི་འདི་ལུ་ང་རའི་ཁ་ཐུག་ལས་ཏེ་ཁྱོད་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ད་ང་ར་གི་འབྲུག་ཕུན་སུམ་ཚོགས་པའི་གི་ཏེ་ཁས་བླངས་གསལ་བསྒྲགས་འདི་མཇལ་སྦེ་བལྟཝ་ད་ལུ་ཏེ་འདི་ནང་ལུ་ཁྱོད་ཀྱིས་ཏེ་ཁག་ཆེ་ཤོས་ཅིག་ཏེ་2018ལས་2025ཏེ་ལོ་བདུན་གྱི་ཏེ་ཁྱོད་ཀྱིས་ང་བཅས་འབྲུག་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི་གི་ཏེ་འཆར་གཞི་ཅིག་སྲིད་བྱུས་ཅིག་བརྩམ་ནི་ཨིན་ཟེར་མས། ཏེ་མ་པ་འདི་ད་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་པའི་མི་འདི་ཏེ་སྲིད་བྱུས་བརྩམ་ནི་འདི་གནམ་མེད་ས་མེད་མཁས་དྲགས་ཨིནམ་ད་ལུ་ཏེ་ལག་ལེན་འཐབ་ནང་ན་ལྷོད་པའི་སྒང་ལས་ཏེ་འཐུས་སྦོམ་སྦེ་ར་ཤོར་ཡི། ཏེ་ཨིན་རུང་ད་ཁྱོད་ཀྱིས་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་རང་མགོ་རང་འདྲོངས་ཀྱི་དོན་ལུ་སྲིད་བྱུས་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་ཅིག་བཟོ་ནི་ཨིན་པས། ཏེ་ཨིནམ་ད་ལུ་ད་ཏེ་སྲིད་བྱུས་འདི་ཏེ་གཞི་ག་ཅི་ལུ་བཞག་སྟེ་གིས་སྦེ་བཟོ་ནི་ཨིན་ན་འདི་སྐོར་ལས་ཏེ་དུམ་གྲ་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། ད་ང་བཅས་ར་མི་རྗེ་བློན་པོ་བགྲེསཔ་གིས་ཏེ་དྲི་བ་གནམ་མེད་ས་མེད་ཅིག་ལེགས་ཤོམ་གསུངས་གནང་འདུག། ཏེ་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཏེ་སྲིད་བྱུས་ཏེ་གཙོ་རིམ་དང་པ་ལགས་ཨ་ནི་འདི་ཏེ་ང་བཅས་2025ལུ་ཏེ་དཔལ་འབྱོར་རང་མགོ་རང་འདྲོངས་བཟོ་ནི་འདི་ཨིན་ཟེར་ཞུ་དོ་ལགས། ད་ང་བཅས་ག་ར་གིས་མཁྱེན། ང་བཅས་རའི་རྒྱལ་ཁབ་ནང་ལུ་ཏེ་འོང་འབབ་འདི་ལགས་ཏེ་ད་གློག་མེ་འཕྲུལ་ཁང་ལས་བརྟེན་ཏེ་ཨིན་ཟེར་ཞུ་དོ་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ང་བཅས་སྤུ་ན་གཙང་ཆུ་དང་པ་གཉིས་པ་ཏེ་མང་སྡེ་ཆུ་ཡོད་ཟེར་ཞུ་དོ་ལགས། ཏེ་འདི་གིས་ང་བཅས་ད་ལྟོ་རྒྱལ་ཁབ་ནང་གི་ཏེ་འོང་འབབ་འདི་ཏེ་གཙོ་བོ་འདི་ཚུ་ལས་བརྟེན་ཏེ་ཡོད་ཟེར་ཞུ་དོ་ལགས། ད་གལ་སྲིད་ཀྱི་འབྲུག་ཕུན་སུམ་ཚོགས་པ་ཏེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་དོ་རུང་ཡང་ཏེ་ད་གློག་མེ་འཕྲུལ་ཁང་ཏེ་ད་ལེ་ཤ་གཞི་བཙུགས་འབད་ནི་གི་ཏེ་སྲིད་བྱུས་ཡོད་ཟེར་ཞུ་དོ་ལགས། ཏེ་ང་བཅས་2013ལུ་ཏེ་10000མེ་ག་ཝཊ་དེ་ཅིག་ཏེ་གཞི་བཙུགས་འབད་ནི་གི་སྲིད་བྱུས་ཡོད་ཟེར་ཞུ་དོ་ལགས། ད་ཨིནམ་ཅིག་སླབ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ལགས་འོང་འབབ་གཉིས་པ་འདི་ཏེ་ལྟ་བཤལ་པ་འདི་ཚུ་ཨིན་ལགས། ཏེ་ད་ཅི་གོང་ལུ་ཡང་ཞུ་ཡི། ཏེ་ང་བཅས་ར་ལྟ་བཤལ་པ་འདི་ཚུ་གིས་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་འོང་འབབ་བཟོ་མི་ངོ་མ་ཅིག་ཏེ་ལྟ་བཤལ་པ་འདི་ཚུ་ཨིན་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ལྟ་བཤལ་པ་འདི་ཚུ་གིས་ཏེ་ལགས་གཞི་འདི་རིན་ཐང་ཆེ་བ་དང་དེ་ལས་ད་གནས་ཡུན་ཡུན་བ་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་འདི་ནང་སྲིད་བྱུས་མ་འདྲཝ་ཚུ་ལེ་ཤ་བཟོ་སྟེ་གིས་སྦེ་ཏེ་ང་བཅས་མི་སེར་ཚུ་ལུ་ཏེ་འབབ་ཁུངས་ཏེ་ཐོབ་ནི་གི་སྲིད་བྱུས་ལེ་ཤ་བརྩམ་ནི་ཨིན་ཟེར་ཞུ་དོ་ལགས། ད་གསུམ་པ་སླབ་ད་ལུ་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་སོ་ནམ་ལས་བརྟེན་པའི་མཐུན་རྐྱེན་འདི་ཚུ་ཏེ་ང་བཅས་ར་གཞུང་གི་ཁ་ཐུག་ལས་མི་སེར་ཚུ་ལུ་ཏེ་ལགས་གནམ་མེད་ས་མེད་ཏེ་ད་སོ་ནམ་ནང་ལུ་ཏེ་ད་གཙོ་བཏོན་ནི་གི་ཏེ་ད་མ་དངུལ་གྱི་རྒྱབ་སྐྱོར་གནང་སྟེ་གིས་སྦེ་ཏེ་མི་སེར་ཚུ་ལུ་སོ་ནམ་ནང་བརྩོན་ཤུགས་བསྐྱེད་བཅུག་སྟེ་གིས་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་སབ་ཇི་ཏེ་ཚོད་བསྲེ་འདི་ཚུ་ཏེ་རོགས་ཀྱི་ལས་ཡོང་མ་དགོ་པར་ཏེ་ང་བཅས་ར་ནང་ལས་ར་ཏེ་ཐོན་ནི་ཡོདཔ་ཅིག་བཟོ་ནི་དང་ཏེ་གཉིས་པ་ལུ་ཏེ་ང་བཅས་ར་ཕྱི་རྒྱལ་ཁབ་ལུ་ཡང་ཏེ་ང་བཅས་ར་ཚོད་བསྲེ་གི་ཏེ་ད་ཕྱི་རྒྱལ་ཁབ་ལུ་བཙོང་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་ཏེ་འོང་འབབ་བཟོ་ནི་གི་ཏེ་ད་སྲིད་བྱུས་དེ་སྦེ་ཡོད་ཟེར་ཏེ་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་2025འདི་ང་བཅས་ཀྱི་ཏེ་དམིགས་གཏད་ཨིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་དྲི་བ་བཀོད་མི་མཇུག་ར་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་འབྲུག་ཕུན་སུམ་ཚོགས་པ་ལུ་ད་དྲི་བ་འདི་ལགས། ད་འབྲུག་ཕུན་སུམ་ཚོགས་པ་གི་ད་ཁས་བླངས་གསལ་བསྒྲགས་ནང་ལུ་ད་ང་བཅས་ར་ད་རེས་ནངས་པ་ད་ན་གཞོན་དང་འབྲེལ་བའི་གི་དཀའ་ངལ་ལགས་ཆེ་ཤོས་ཅིག་གནམ་མེད་ས་མེད་ང་བཅས་ཀྱིས་ག་ར་གིས་གཟིགས་ས་ཨིན་ལགས། གཅིག་འདི་ད་ང་བཅས་ཀྱི་གཡོག་གི་གོ་སྐབས་འདི་ཨིན་མས་ལགས། ད་ང་བཅས་ཀྱི་ན་གཞོན་ཚུ་གཡོག་མ་ཐོབ་པའི་གོ་སྐབས་ལགས། ཏེ་དེ་འབདཝ་ལས་འབྲུག་ཕུན་སུམ་ཚོགས་པ་གིས་ད་ནཱ་ལས་ཕར་གཞུང་སྐྱོང་པ་ཅིན་ད་གཡོག་གི་གོ་སྐབས་འདི་ག་དེ་སྦེ་ཡོད་ག་ཟེར་ད་ང་བཅས་རའི་གི་ན་གཞོན་ཚུ་ལུ་ཨ་ནི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཏེ་མ་འོངས་པའི་ཏེ་རྒྱལ་ཁབ་འདི་ཏེ་ན་གཞོན་ཚུ་གི་ལག་པར་ཨིན་ཟེར་གསུངས་ཏེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ན་གཞོན་འདི་ཚུ་ལུ་གཡོག་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་གདོང་ལེན་སྦོམ་ཅིག་ཨིན་པས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ན་གཞོན་གཡོག་མེད་པའི་གི་དཀའ་ངལ་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་23.3དེ་ཅིག་འདུག་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་གལ་སྲིད་ང་བཅས་འབྲུག་ཕུན་སུམ་ཚོགས་པ་འདི་ཏེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་གཡོག་གི་སྲང་ཐོག་ཏེ་101020བཟོ་ནི་ཨིན་ཟེར་ད་ཅི་གོང་ལུ་ཞུ་ཡི་ཟེར་ཞུ་དོ་ལགས། ཏེ་འདི་ཏེ་ག་དེ་སྦེ་བཟོ་ནི་ཨིན་ན་ཟེར་ད་ནཱ་བུ་ཚུ་གིས་ཏེ་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ཏེ་འདི་ཏེ་ང་བཅས་ཀྱི་ཏེ་ད་ལས་སྡེ་སྦེ་འབད་བ་ཅིན་ཏེ་འཕྲུལ་རིག་དང་འཕྲུལ་རིག་ལས་བརྟེན་པའི་བཟོ་གྲྭ་ལགས། དེ་བཟུམ་སྦེ་ཏེ་ལྟ་བཤལ། དེ་བཟུམ་སྦེ་ཏེ་མགྲོན་སྐྱོང་དང་ཟ་ཁང་། དེ་བཟུམ་སྦེ་བཟོ་སྐྲུན་ལས་སྡེ། ཏེ་དངུལ་འབྲེལ་གྱི་ལཱ་དང་དེ་ལས་སྒེར་གྱི་དབྱེ་ཞིབ་ཞབས་ཏོག། དེ་བཟུམ་སྦེ་ར་ཏེ་ཚོང་དོན་སོ་ནམ་དང་ནགས་ཚལ་འབྲེལ་བའི་ཚོང་ལས། དེ་ལས་ལས་འཛིན་ལས་སྡེ་ཚོང་ལཱ་ཆུང་བ་དང་དེ་ལས་ཆེ་བ། དེ་བཟུམ་སྦེ་ཏེ་ས་གཏེར་བཟོ་སྐྲུན་དང་ཐོན་སྐྱེད་ཀྱི་བཟོ་གྲྭ་འདི་ཚུ་ཏེ་ལེ་ཤ་བཟོ་སྟེ་གི་སྦེ་ཏེ་ང་བཅས་ན་གཞོན་འདི་ཚུ་ལུ་ཏེ་གཡོག་གི་ས་སྟོང་ཏེ་འབོར་ཆེ་ཏོག་ཏོ་སྦེ་ཏེ་བཟོ་ནི་ཟེར་ཏེ་ཁས་བླངས་ཕུལ་དོ་ལགས། ལགས་སོ། ལགས་བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཡང་ཏེ་ནཱ་ལས་ཏེ་ཁོ་ར་གིས་ལན་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་མས་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་འབྲུག་མཉམ་རུབ་ཚོགས་པ་ཏེ་དྲི་བ་བཀོད་མི་འདི་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་བཀོད་དེ་བཀའ་དྲིན་བསྐྱང་གནང་ཞུ་ནི་ལགས། ལགས། ད་འབྲུག་མཉམ་རུབ་ཚོགས་པའི་གི་ཏེ་ཁས་བླངས་གསལ་བསྒྲགས་འདི་ང་ར་གིས་ཏེ་ལེགས་ཤོམ་སྦེ་མཇལ་སྦེ་བལྟཝ་ད་ལུ་ཏེ་ཁྱེད་ཀྱི་ཁས་བླངས་གསལ་བསྒྲགས་ཀྱི་ད་ཤོག་གྲངས་འབད་བ་ཅིན་ཤོག་གྲངས་ཏེ་36། ཏེ་དོན་ཚན་འབད་བ་ཅིན་ང་བཅས་སྒེར་སྡེ་གོང་འཕེལ་གྱི་འོག་ལུ་ཏེ་དོན་ཚན་དགུ་པ་ནང་ལུ་ཁྱེད་ག་དེ་སྦེ་བཙུགས་ཏེ་འདུག་ཟེར་བ་ཅིན་ད་གལ་སྲིད་འབྲུག་མཉམ་རུབ་ཚོགས་པ་གིས་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ཟ་ཁང་འདི་ཚུ་ཆེ་བ་དང་ཆུང་བ་འདི་ཚུ་ནང་ལུ་ལཱ་འབད་མི་འདི་ཚུ་ག་ར་ཕྱི་ཁ་གི་མི་བཙུགས་ནི་ཟེར། དེ་ལས་ཁྱིམ་ནང་ལུ་ལཱ་འབད་མི་ཨ་ལུ་ལྟ་མི་ལྟོ་འབད་མི་ལས་འགོ་བཙུགས་ཏེ་གི་སྦེ་ཕྱི་ཁ་མི་བཙུགས་ནི་ཟེར། དེ་ལས་ཐ་ན་ང་བཅས་ར་གི་སོ་ནམ་ཞིང་ལམ་གྱི་ནང་སོ་ནམ་གྱི་ལཱ་འབད་མི་ནང་ལུ་ཡང་ཏེ་མི་མ་ལང་པ་ཅིན་ཁྱེད་ཕྱི་ཁ་ལས་མི་བཙུགས་ནི་ཟེརཝ་ད་ལུ་ཏེ་དུམ་གྲ་ཅིག་ང་ར་ཚ་གྱང་སྦོམ་སྦེ་ར་ལང་ཅི་ཟེར་ཞུ་ནི། ཏེ་དེ་སྦེ་ཚ་གྱང་ལང་དགོ་མི་འདི་ཏེ་ང་ར་ཧེ་མ་ནང་སྲིད་ལྷན་ཁག་ནང་ལུ་ཕྱག་ཞུ་དེ་ལས་ཕྱི་འབྲེལ་ལྷན་ཁག་ནང་ལུ་ཕྱག་ཞུ་འབདཝ་ད་ལུ་ཏེ་ཕྱི་ཁ་གི་མི་འདི་ནང་ན་བཙུགསཔ་ད་ལུ་འཇམ་ཏོང་ཏོ་ཨིན། དེ་འབདཝ་ད་ཕྱི་ཁ་སྟོན་ནི་འདི་ཏེ་གནམ་མེད་ས་མེད་ལཱ་ཁག་ཡོད། ཏེ་ཕྱི་ཁ་གི་མི་ནང་ན་ལུ་འཛུལ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་ཏེ་ག་དེ་སྦེ་ཐོན་མི་ན་ཁྱོད་ར་ག་དེམ་ཅིག་མཁྱེན། ཏེ་དེ་འབད་ནི་འདི་གིས་ད་ཏེ་ཁྱོད་ར་ཁ་ཐུག་ལས་ཏེ་ཚོགས་པ་གི་ཁས་བླངས་གསལ་བསྒྲགས་ནང་ཚུད་དོ་བཟུམ་སྦེ་ར་ཁྱོད་ཀྱིས་འདི་ལུ་ཏེ་ཧྲིལ་བུ་ར་རྒྱབ་སྐྱོར་འབད་དེ་སྦེ་འབད་ནི་སྨོ། ཡང་འདི་ཏེ་ཁས་བླངས་གསལ་བསྒྲགས་འདི་བསྒྱུར་བཅོས་འབད་དགོ་འདུག་ཟེར་སླབ་ནི་སྨོ། དེ་གི་སྐོར་ལས་གསུང་གནང་ཞུ་ནི། བཀའ་དྲིན་ཆེ་ལགས། ང་བཅས་ར་སྐུ་བགྲེས་བློན་པོ་མཆོག་གིས་ད་དྲི་བ་འདི་ས་མཚམས་ཀྱི་ཤིང་གུ་ལུ་ཆ་ཁྱབ་སྦེ་བྱ་ཟེར་མི་འདི་ཏེ་ཕོ་ཅིག་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་འདི་མི་གཅིག་དང་གཉིས་ཀྱི་མེན་ལགས། མཉམ་རུབ་ཟེར་ཁ་ལས་འབྲུག་མི་ཡོངས་ཀྱི་ཨིན་ལགས། ལྷ་འདྲེ་མི་གསུམ་གྱི་ཨིན་ལགས། འབྲུག་མཉམ་རུབ་ཚོགས་པ་རྒྱལ་བ་ཅིན་ཌོག་ཊར་བློ་གྲོས་རྒྱལ་བ་མེན་ལགས། ང་བཅས་མི་ཆེན་ཡམ་ཆུ་རྒྱལ་བ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དཀའ་ངལ་ཡོད་མི་ཚུ་ཚུད་ར་ཚུད་ཅི་ཟེར་ཞུ་ནི་སྦེ་ཨིན་ལགས། ཁྲིམས་ལས་འགལ་བ་མེད། ཨ་ཙི་རེ་སྟབས་བདེཝ་མ་བདེཝ་ཐོན་ནི་མས་ཟེར་བཞག་ད་པ་ཅིན་མི་སེར་ཡམ་ཆུ་ཏེ་ཡར་གྱི་རྩ་ལས་ར་བལྟ་མི་ཚུགས་ནི་མས། བརྡབ་གསིག་རྐྱབ་ནི་མས་ཟེར་ཞུ་དོ་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་འདི་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་ཏེ་འདི་ཨིན་ཟེར་ཞུ་དོ་ལགས། ཤོ་ལོ་ཀ་108ཡོད་ཟེར་ཞུ་དོ་ལགས། དེ་ལས་ང་བཅས་ར་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་འདི་ཏེ་འདི་ཨིན་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་རྗེ་གིས་གསུང་དོ་བཟུམ་སྦེ་ང་བཅས་ར་ལཱ་འབད་མི་ཐབ་ཚངཔ་ཧོ་ཊེལ་ནང་ལུ་ཕར་ང་བཅས་ར་དེ་ལས་ང་བཅས་ར་ཨ་ལུ་ལྟ་མི་གི་ཏེ་འདི་ཚུ་ཏེ་ཕྱི་འབྲེལ་ནང་བཙུགས་ནི་ཨིན་ཟེར་ཏེ་གསུང་མི་འདི་ཏེ་བརྒྱ་ཆ་ལས་བརྒྱ་ཆ་མི་བདེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ནང་ལུ་ག་དེ་སྦེ་ཡོད་ཟེར་བ་ཅིན་གནས་སྐབས་ཅིག་ད་ལྟོ་འགོ་ཐོག་ལུ་ག་དེམ་ཅིག་སྦེ་ང་བཅས་ཀྱིས་ཁས་བླངས་འདི་སྒྲུབ་ནི་གི་དོན་ལུ་ཏེ་མི་གི་མི་སྟོབས་ཀྱིས་མ་གནང་བ་ཅིན་ཕྱི་རྒྱལ་ཁབ་ལས་ཨིན་རུང་འཚོལ་ཏེ་གིས་སྦེ་ཏེ་སྟབས་བདེཝ་མ་བདེཝ་ཚུ་སེལ་གེ་ཟེར། ཏེ་འགྲིག་གེ་འགྲིག་གེ་ད་ང་བཅས་ནཱ་ལུ་ཐོན་མི་ཁ་ལས་ཏེ་འདི་ནང་ང་བཅས་ར་ཉམས་མྱོང་ཐོབ་ཞིནམ་ལས་ཏེ་ང་བཅས་ར་གི་ནང་ལས་ར་ཐོན་ཚུགས་ཟེར། ཏེ་སོ་ནམ་གྱི་ཞིང་པ་གི་སོ་ནམ་གོང་འཕེལ་གྱི་ལས་འགུལ་ལས་གནམ་མེད་ས་མེད་སྦོམ་ཨིན་ལགས། མི་སེར་ཡོད་ཚད་ཅིག་ལུ་ཕན་ཐོགས་ལགས། མི་ཡམ་ཆུ་ལུ་ཕན་ཐོགས་ལགས། ཏེ་ཨ་ནི་མ་འབད་བར་བཞག་ན་ལགས། འབད་ར་འབད་དགོ་ལགས། ཏེ་འཕྲུལ་རིག་ནང་ལུ་ལྷོདཔ་ད་ལུ་ང་བཅས་ར་ནཱ་ལས་མི་མེད་པ་ཅིན་མི་རེ་རེ་ཨིན་ཅིག་ཏེ་ཕྱི་ཁ་ལས་བཙུགས་དགོཔ་འོང་། ཏེ་གཞུང་གཡོག་འབད་མི་ཚུ་ཡང་ཏེ་ཨ་ལུ་ལྟ་མི་མེད་པ་ཅིན་རེ་རེ་ཨིན་ཕྱི་ཁ་ལས་བཙུགས་ཞིནམ་ལས་སྦེ་ཏེ་འགྲིག་གེ་འགྲིག་གེ་ད་ང་བཅས་ར་ལྕོགས་གྲུབ་ཐོནམ་ད་ལུ་ཏེ་འདི་བཀག་ཞིནམ་ལས་སྦེ་རྩ་བ་གསུམ་ལུ་ཏེ་ཕྱག་འདྲ་འདྲ་སྦེ་ཞུ་གེ། ཏེ་སྦོམ་དང་ཡམ་ཆུང་ཟེར་མེན་པར་ཡོད་ཚད་ཅིག་ར་འདྲ་འདྲ་ཡར་རྒྱས་གཏང་གེ། ང་བཅས་ར་སྦུག་ནང་གི་བསང་གཏོར་འདི་ལེགས་ཀྱིས་སྦེ་བསུབ་འགྱོ་འོང་ཟེར་ཞུ་དོ། ཏེ་ང་རའི་ཧོང་ཏོ་ལས་ཞུ་མ་ཤེས་རུང་ཏེ་ཆ་སེམས་མེད་ཀྱི་བདག་པོ་འབད་དེ་འབད་ལགས། འབྲུག་རྒྱལ་ཁབ་ཅིག་གི་མི་སེར་ཡོངས་ཀྱིས་ཏེ་འདི་མཁྱེན་ར་མཁྱེན་དགོ། ད་ཁྲིམས་དང་འཁྲིལ་སྡོད་དོ་བ་ཅིན་ཁྲིམས་འདི་བསྒྱུར་བཅོས་རྐྱབ་དགོ་ལགས། ཁྲིམས་འདི་བཟོ་མི་ཁག་སྨོ་ལགས། ཚོགས་ཁང་ནང་གོང་འོག་འདི་ཨིན་ལགས། ཨ་ནཱ་ལྷོདཔ་ད་ལུ་བསྒྱུར་བཅོས་རྐྱབ་ཞིནམ་ལས་སྦེ་ཏེ་ང་བཅས་ར་མི་སེར་ལུ་ཕན་ཐོགསཔ་འདི་བཟོ་ར་བཟོ་དགོ་ཟེར་ཞུ་ཡི། བཀའ་དྲིན་ཆེ། ལགས། ལགས་ལགས། ད་ནཱ་ལས་མར་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་གིས་འབྲུག་མཉམ་རུབ་ཚོགས་པ་ལུ་དྲི་བ་འདི་ལགས། ད་ནཱ་འབྲུག་མཉམ་རུབ་ཚོགས་པ་གིས་ལགས། ད་ང་བཅས་ར་གི་ལ་གོང་གསུམ་ལུ་ཕན་པའི་གི་ད་ཐབས་ལམ་ལེ་ཤ་ཅིག་ར་གསུངས་ཏེ་ལགས། ད་ང་གིས་ད་ལ་གོང་གསུམ་ལུ་ད་ཕན་པའི་གི་ད་ལ་གོང་གསུམ་ལུ་ཕན་པའི་གི་ད་ང་བཅས་ཀྱི་ཐབས་ལམ་འདི་ད་ང་བཅས་ར་གི་ལོ་10 ང་བཅས་ད་ལྟོ་12པའི་གི་ང་བཅས་ལོ་12པའི་གི་ང་བཅས་འཆར་གཞི་ནང་ཚུད་དེ་མིན་འདུག་ལགས། ཏེ་དེ་འབདཝ་ད་ང་བཅས་ཀྱིས་འདི་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་བའི་དྲི་བ་ཅིག་ལགས། ཨ་ནི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ལགས། བཀའ་དྲིན་ཆེ་ལགས། ད་ཁྱོད་ན་གཞོན་ཅིག་གིས་ཏེ་ང་ར་ལུ་དྲི་བ་དེ་ཅིག་གསུངམ་ད་ལུ་ཏེ་གནམ་མེད་ས་མེད་ཡ་མཚན་ཆེ་ཡི། ལ་གོང་གསུམ་ཟེརཝ་ད་ལུ་ལགས། ལ་ཡ་རྐྱངམ་ཅིག་ཚུདཔ་མེན་མས་ལགས། ང་བཅས་ར་རྫོང་ཁག་10གྱི་ལ་གོང་གསུམ་ཡོད་ཟེར་ཞུ་དོ། ཤར་ཕྱོགས་ལུང་པ་ང་བཅས་ར་བཀྲ་ཤིས་སྒང་ལུ་བཟུམ་འབད་བ་ཅིན་མེ་རག་སག་སྟེང་ཡོད་ལགས། ཐིམ་ཕུག་འབད་བ་ཅིན་སོས་གླིང་བཞི་ཡོད་ལགས། སྤ་རོ་འབད་བ་ཅིན་ནོར་བུ་དང་གཡའ་ས་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལ་ཁོངས་གསུམ་འདི་གནམ་མེད་ས་མེད་ཁག་ཆེ་ཟེར་མི་དབང་མངའ་བདག་རིན་པོ་ཆེ་གི་ཞལ་ལས་འདི་ཚུ་ས་ཆ་སྲུང་མི་ཨིན། རྒྱལ་ཁབ་ཀྱི་སྲུང་སྐྱོབ་ཨིན། རང་བཞིན་གནས་སྟངས་བདག་འཛིན་འབད་མི་ཨིན། ལམ་ལུགས་སྲོལ་བདག་འཛིན་འབད་མི་ཨིན། ཡང་ལས་ཡང་གསུངས་ཏེ་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་འཆར་གཞི་ནང་མ་ཚུད་པས་ལགས། མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གཟིགས་ཏེ་གིས་སྦེ་འཆར་གཞི་ནང་མ་ཚུད་རུང་ར་ཏེ་ང་བཅས་ར་སྐྱིད་སྡུག་ཐོབ་སྟེ་ཡོད་ལགས། ད་ལྟོ་ཡང་ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་དང་འཕྲིན་པ་ལས་དགའ་ཏོག་ཏོ་ཡོད། ལ་ཁོངས་གསུམ་རྫོང་ཁག་10 གྱི་མི་སེར་ཚུ། དེ་ལས་ཕར་འབད་རུང་ར་ང་བཅས་ར་འབྲུག་མཉམ་རུབ་ཚོགས་པ་འདི་གཞུང་ཐོབ་པ་ཅིན་མ་ཆིབས་ལས་ཏེ་འདི་ཚུ་ལུ་ཐོན་སྐྱེད་ཚུ་ཡང་ལེགས་ཤོམ་སྦེ་ཕུལ། ཏེ་ལ་འཚོ་སྡོད་མི་གཡག་འཚོ་སྡོད་མི་ཚུ་ལུ་སོ་ལར་དེ་ལས་ང་བཅས་ར་གུར་ལས་འགོ་བཟུང་དེ་ལས་ང་བཅས་ར་བཟའ་ནི་གི་ཐོན་སྐྱེད་དང་ཏེ་འདི་ཚུ་ལས་འགོ་བཟུང་སྟེ་སྤྲོད་པ་ཅིན་ད་རྒྱལ་ཁབ་ཀྱི་སྲུང་སྐྱོབ་འབད་ནི་ལུ་བརྩོན་ཤུགས་བསྐྱེད་ཚུགས་ཟེར་ཞུ་དོ་ལགས། གཉིས་པ་ང་བཅས་ར་རྒྱལ་ཁབ་ད་ལྟོ་ནཱ་ཚོང་རྐྱབ་བཞུགས་མི་ཁེབ་ས་སྦོམ་སྦེ་བཟོ་མི་ཚུ་ཡར་ལུ་སྲུང་སྐྱོབ་སྒྲིང་སྒྲིང་ཡོད་པ་ལས་བརྟེན་ནི་ཨིན། འདི་ནཱ་གིས་མཁྱེན་དོ་འོང་ལགས། འདི་ཤེས་ཤེས་དགོ་ཟེར་ཞུ་དོ། མཁྱེན་མཁྱེན་དགོ་ལགས། ཏེ་འདི་འཆར་གཞི་12 ནང་མ་ཚུད་པས་ཟེར་བཞག་ད་པ་ཅིན་ཏེ་ལྟ་མ་ཕྱིས་སོང་པ་ཅིན་ཏེ་འདི་ལེགས་ཤོམ་རྩ་ལས་ར་མེད། ཏེ་མ་ཆིབས་ལས་ར་ནད་སྦོམ་ལས་རིམ་གྲོ་ཟེར་ཆུ་སྦོམ་ལས་གཡོ་བ་ཟེར་ང་རའི་སྲིད་འཛིན་གྱིས་གསུངས་ཏེ་ཡོད། སྨན་ཁང་གི་ཐོན་སྐྱེད་འདི་འབད་རུང་ར་ཨེ་པེན་ཌིགསི་ཟེར་ནད་གཞི་ཅིག་ཨིན་མས་ལགས། ཨ་ནི་ཕོག་ནི་ཐོབ་ཆི་པ་ཅིན་གྷན་ཊ་24འི་ནང་འཁོད་ནང་ལུ་སྨན་བཅོས་འབད་མ་ཚུགས་པ་ཅིན་དེ་གིས་སྦེ་སྟབས་བདེཝ་མ་བདེཝ་སོ་སོ་ཡང་ཐོནམ་ཨིན། ཨ་ནི་འབདཝ་ལས་བརྟེན་ཏེ་སྦེ་ཆ་འདི་བཟུམ་སྦེ་ར་ང་བཅས་ཀྱིས་གཙོ་བོ་ར་ང་བཅས་ཨིནམ་ཨིནམ་མེནམ་མེནམ་འབད་ནི་དེ་གིས་ལ་ཁོངས་གསུམ་སྡོད་མི་གི་མི་སེར་ཚུ་ལུ་ཡང་དཀའ་ངལ་སྦོམ་ཅིག་མ་བྱུངམ་ལས་ཁྲོམ་ཁར་མ་ཐོནམ་ལས་སྐྱིད་སྡུག་མ་གཟིགསཔ་ལས་ཆ་རོགས་འབད་གེ་ཟེར་ཏེ་འདི་རྩ་འགེངས་ཏེ་ར་ཕྱག་ཞུ་དོ། འཆར་གཞི་ནང་ཡང་བཙུགས་ཡི། བརྒྱ་ཆ་ལས་བརྒྱ་ཆ་འགྲུབ་ནི་གི་ཕྱག་མི་སེར་ཡོངས་ཀྱིས་སྨོན་ལམ་བཏབ་དགོ། ང་བཅས་ཀྱིས་རྩ་འགེངས་ཏེ་ར་ཕྱག་ཞུ་འོང་ཟེར་ཞུ་དོ། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་འབྲུག་ཕུན་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་ར་གིས་ཏེ་འབྲུག་མཉམ་རུབ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་འདི་ཏེ་མཇལ་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཏེ་ང་བཅས་ར་གཡུས་ཁ་གི་ཏེ་ཨམ་སྲུ་ད་ཨ་ལོ་སྐྱེས་རུང་སྐྱེས་ཚད་ལུ་ཏེ་ད་འདི་ནང་ལུ་ཏེ་འཐུས་ཏེ་450 རེ་བྱིན་ནི་ཨིན་ཟེར་འདུག་ལགས། ད་དེ་སྦེ་ཏེ་བྱིན་རླབས་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་ད་ཨ་ལོ་སྐྱེས་མི་གྱངས་ཁ་འདི་ཏེ་ད་ལེ་ཤ་ར་འོང་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་འདི་ག་དེ་སྦེ་ཏེ་ད་ཁེ་ཕན་ཅིག་ཡོདཔ་ཨིན་ན་ཏེ་དེའི་སྐོར་ལས་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། མ་གཞི་ཨ་ལུ་དང་ཨའི་ཟེར་བ་ལས་རང་ཡང་དེའི་གྲངས་སུ་ཚུདཔ་ཨིན་ལགས། ནཱ་བུ་གི་ཨའི་ཡང་དེའི་གྲངས་སུ་ཚུདཔ་ཨིན་ཟེར་ཞུ་དོ། ཨའི་དང་ཨ་ལུ་བདག་འཛིན་མ་འབད་བ་ཅིན་རྒྱལ་ཁབ་ཀྱི་རྒྱུ་ནོར་ལུ་བྱང་མི་ལགས། ཧེ་མ་མ་གཟིགས་པས་ལགས། ད་གཟིགས་དགོཔ་ཁག་ཆེ་ཟེར་ཞུ་དོ། ང་བཅས་ཀྱི་ལས་རིམ་ནང་ག་དེ་སྦེ་ཡོད་ཟེར་བ་ཅིན་གསོ་བ་འབད་ནི་དེ་གིས་ལགས། ཚེ་སྲོག་ལྷོད་མེད་འབད་ནི་དེ་གིས་ལགས། འཆར་གཞི་ག་དེ་བརྩམས་ཏེ་ཡོད་ཟེར་བ་ཅིན་ཨའི་དང་ཨ་ལུ་དེ་ཞི་གཡོགཔ་ཚུ་ཨ་ལུ་སྐྱེཝ་ད་ལུ་ཟླཝ་དྲུག་ཆོས་སྤྲོད་ཐོབ་པས་ལགས། ལྟོ་ལོབ་ཐོབ་ལགས། ད་ཨ་ནི་རོགས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་གནམ་མེད་ས་མེད་ལེགས་ཤོམ་ཅིག་ཨིན། ང་བཅས་ཀྱིས་འདི་ལུ་ཡིད་ཆེས་ཡོད་ལགས། འགྲུབ་པས་འགྲུབ་ཅི་ཟེར་ཞུ་དོ། ཨ་ནི་བཟུམ་སྦེ་ར་ཡོད་མི་རྐྱངམ་ཅིག་ལུ་མེན་པར་གཡུས་ཁ་ལུ་འུ་སྡུག་ཉག་ཕྲ་སྐྱིད་སྡུག་ཕབ་སྟེ་སྡོད་མི་ཚུ་ཡང་ཏེ་ཨ་ལུ་འདི་སྐྱེཝ་ད་ལུ་ཏེ་ཟླ་ངོ་དག་པ་ཅིག་ཏེ་ང་བཅས་ར་རྒེད་འོག་ལུ་མི་གི་གླ་ཆ་འདི་ཉུང་ཤོས་ཉུང་ཤོས་ང་བཅས་450གོ་སེང་དོ་ལགས། ཏེ་ཟླ་རིམ་བཞིན་དུ་16500དེ་རེ་ཅིག་ཕུལ་ཚུགས་པ་ཅིན་ཨ་ལུ་འདི་ཆུ་ལུ་ཡང་མ་སྐྱེཝ་མེ་ལུ་ཡང་མ་སྐྱེཝ་བྱི་ལི་དང་རོ་ཁྱི་གི་མིག་ཏོ་ཡང་མེདཔ་མ་བཏང་པར་སྦེ་དབང་པོ་སྒོ་ལྔ་ཚངམ་སྦེ་ལགས། དེ་ལས་མི་ཡམ་ཆུང་སྦེ་ཏེ་ཟས་ཞིམ་སུ་ཉོ་ཟ་མ་ཚུགས་ར་ད་ཨ་ནི་གི་ཟད་འགྲོ་བཏང་སྟེ་གི་སྦེ་ལཱ་འབད་མི་མེད་རུང་ར་གླ་འདི་སྤྲོད་དེ་གི་སྦེ་ཨ་ནི་གི་སྦེ་འབད་དེ་གི་སྦེ་ད་ཨ་ལུ་འདི་རྩ་བ་གསུམ་ལུ་ཕན་ཐོགས་པའི་གི་ཨ་ལུ་ཨ་ལུ་སྐྱེཝ་ཅིག་ཟླཝ་གསུམ་ཅིག་དེ་ཅིག་ནང་དུང་ཡི་གི་ནད་གཞི་འདུག་ལོ། མཁལ་རྡོག་གི་ནད་གཞི་འདུག་ལོ། ཡར་སྦོམ་མི་ཁ་ལས་རྡོ་འདུག་ལོ། ཁྲིམས་ནང་རྨ་འདུག་ལོ་ཟེར་སླབ་མ་དགོ་པས། ད་ལྟོ་གི་བཏང་དགོཔ་འདི་ཟླ་རིམ་བཞིན་དུ་16500དེ་ཅིག་ར་ཨིན་པས། ཤུལ་ལས་ཨ་ལུ་འདི་དབང་པོ་སྒོ་ལྔ་ལུ་སྐྱོན་ཕོགཔ་ཅིག་ཕམ་གྱིས་ལེགས་ཤོམ་སྦེ་བདག་འཛིན་མ་འབད་བ་ཅིན་རྒྱལ་ཁབ་ལུ་ཡང་ཕན་མ་ཐོགས་པའི་ཁར་ལུ་ཕམ་ལུ་གནམ་མེད་ས་མེད་ཚ་གྱང་སྐྱེ་འོང་ལགས། ད་ཨ་ནི་ཁ་ལས་སྨན་བཅོས་རྐྱབ་པའི་ཁ་ལས་འབུམ་འབུམ་སྦེ་འགྱོ་འོང་། ད་ཨ་ནི་འདི་ཁྱད་པར་ཚར་ཅིག་བལྟ་དགོ་པས་ལགས། ང་བཅས་ཀྱིས་མི་སེར་ལུ་བསྡུ་ནི་གནམ་མེད་ས་མེད་མེད་ལགས། གལ་ཆེཝ་ཚུ་ཕུལ་དོ་ཟེར་ཞུ་དོ་ལགས། ང་བཅས་ར་མི་སེར་གཡུས་ཁར་སྡོད་མི་ཆ་ཁྱབ་སྦེ་ཏེ་དང་པ་འུ་ལག་གིས་མ་ལྕོགས་གཉིས་ཕར་དང་ཚུར་འགྱོ་དགོ་པས། སོ་སོའི་དུམ་གྲ་གི་ལཱ་འབད་དགོ་པས། ལ་ལུ་གཡག་བལྟ་དགོ་པས། འབདཝ་ད་ཨ་ལུ་འདི་ལ་ལུ་མང་ཤོས་ཅིག་གིས་ཐབ་ད་བཞག་ས་མཐོང་ཅི་ལགས། ང་ར་ལས་འགོ་བཟུང་ཨ་ནི་སྦེ་ཨིན། རིག་པ་ར་འབད་རུང་ཤུལ་ལས་གཞོན་ཡོད་པའི་ཨ་ལུ་དང་ང་བཅས་ར་ལ་ཁོངས་གསུམ་གཡུས་ཁ་ལུ་སྦེ་བཞུགས་མི་གི་ཨ་ལུ་ཚུ་འདྲན་འདྲ་སྦེ་ལྷོད་དགོ་ལགས། ང་གཟུགས་ཨ་ནི་སྦེ་ཐུང་ཀུ་སྦེ་སྡོད་མི་འདི་ང་ཧེ་མ་ཟས་བཅུད་མ་ཐོབ་པས་པ་ཏེ་ལགས། ཨ་ནི་ལས་བརྟེན་ཏེ་ཨིན། འདི་ལུ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་མཉམ་རུབ་ཀྱི་ཁ་ཐུག་ལས་ཀྱི་ལན་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་མས་ཟེར་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་མི་སེར་དམངས་གཙོ་ཚོགས་པ་ཏེ་དྲི་བ་བཀོད་གནང་མི་འདི་དང་པ་ར་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་གིས་འབྲུག་ང་བཅས་མི་སེར་དམངས་གཙོ་ཚོགས་པ་གི་ད་ཁས་བླངས་གསལ་བསྒྲགས་འདི་མཇལ་འབདཝ་ད་ལུ་ད་འདི་ནང་ག་ཅི་ཅིག་མཁྱེན་ནུག་ཟེར་བ་ཅིན་ད་ང་བཅས་ར་གི་ནང་འཁོད་ཀྱི་གློག་མེ་འདི་ལས་བརྟེན་ཏེ་ལགས། ད་ང་བཅས་ར་གི་ཧེ་མ་བཟུམ་སྦེ་ར་ཧེ་མ་གི་ཁས་བླངས་གསལ་བསྒྲགས་ནང་ཡང་བཀོད་དེ་ཡོད་ལགས། ད་རེས་ཀྱི་ཁས་བླངས་གསལ་བསྒྲགས་ནང་ཡང་ག་ཅི་བཀོད་དེ་འདུག་ཟེར་བ་ཅིན་ད་ང་བཅས་ར་གི་ནང་འཁོད་ཀྱི་གློག་མེ་འདི་ལས་ད་ང་བཅས་ར་གི་གྲོང་གསེབ་ཀྱི་མི་སེར་འདི་ཚུ་ལུ་བརྒྱ་ཆ་100་ཡུ་ནིཊ་100་ད་རིན་མེད་སྟོངམ་སྦེ་གནང་ནི་ཟེར་སྨོ་ལགས། ཏེ་ད་རེས་འདི་གིས་མ་དོ་བར་ལགས་ད་རུང་ང་བཅས་ཀྱི་མི་སེར་ཚུ་ལུ་ད་ང་བཅས་ར་གི་དུད་འཁོར་བོ་ལེ་རོ་ལགས། དེ་ལས་ང་བཅས་ར་གི་ལམ་སེལ་ནི་གི་འཕྲུལ་ཆས་ཨེསི་ཀེ་བེ་ཊར་ཏེ་དེ་ལས་ང་བཅས་ཀྱི་པ་ཝར་ཊི་ལར་ད་ང་བཅས་ཀྱི་འཕྲུལ་གླང་པ་ཝར་ཊི་ལར་འདི་ཚུ་གནང་ནི་སྦེ་ཡང་ཚུད་དེ་འདུག་ལགས། ཏེ་འདི་ཚུ་ད་ང་བཅས་ཀྱི་ད་ང་བཅས་འཆར་གཞི་12པ་འདི་མཇལ་འབདཝ་ད་ལུ་ཏེ་འདི་ནང་ང་བཅས་ཀྱི་ད་མ་དངུལ་ད་ཁྲལ་འབུམ་20གིས་མ་ལངམ་སྦེ་འདུག་ལགས། ཏེ་འདི་ག་དེ་སྦེ་ད་ང་བཅས་ཀྱི་ད་མི་སེར་འདི་ཚུ་ལུ་ག་དེ་ཨ་ནི་སྦེ་གནང་དགོ་པ་ཅིན་ད་ང་བཅས་ཀྱི་དངུལ་འདི་ག་ཏེ་ལས་འབག་འོང་ནི་ཨིན་ན་ཟེར་ཨ་ནི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ལགས། ལགས། ད་ང་བཅས་ཀྱི་འཆར་གཞི་11པ་ནང་ལུ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ང་བཅས་ར་གི་སྔོ་ཚལ་ཕྱིར་སྤེལ་གྱི་ལྟ་བ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་གྲོང་གསེབ་ནང་ལུ་ཕར་བཞུགས་མི་གི་སོ་ནམ་གྱི་ལཱ་འབད་མི་འདི་ཚུ་ལུ་ཏེ་གཙོ་བོ་སྦོམ་སྦེ་ར་བཏོན་ཡི་ཟེར་ཞུ་ནི། ཏེ་དེ་ནང་ལུ་ང་བཅས་ར་གི་ད་ཁྱོད་ར་གིས་ནཱ་ལས་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་དང་པ་ཅིག་ལུ་རྫོང་ཁག་ལུ་ཨེསི་ཀ་བེ་ཊར་དང་བེག་ཧོ། དེ་ལས་ང་བཅས་ར་གི་རྒེད་འོག་ནང་ལུ་ཕར་ལུ་རྒེད་འོག་བདག་སྐྱོང་ལུ་ང་བཅས་ར་གི་བོ་ལེ་རོ་གི་སྣུམ་འཁོར། དེ་དང་འདྲཝ་སྦེ་སྤྱི་འོག་རེ་རེ་ནང་ལུ་ཕར་ལུ་ང་བཅས་ར་གི་པ་ཝར་ཊི་ལར་རེ་རེ་བཏང་ཡི། ཏེ་འདི་ཚུ་གིས་ང་བཅས་ར་གི་ཏེ་མི་སེར་ལུ་སྦོམ་སྦེ་ར་ཏེ་ཕན་ཐོགས་ཅི་ཟེར་དེ་སྦེ་ང་བཅས་ག་ཏེ་ར་འགྱོ་འབད་ཚུགས་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི། ད་ང་དོ་རུང་འཆར་གཞི་12པ་ནང་ང་བཅས་ར་ཁ་ཐུག་ལས་ཏེ་སྔོ་ཚལ་ཕྱིར་སྤེལ་གྱི་ལྟ་བ་འདི་གིས་མི་སེར་ལུ་སྦོམ་སྦེ་ར་ཕན་ཐོགས་མ་ཚད་ང་བཅས་ར་གི་རང་མགོ་རང་འདྲོངས་ཀྱི་སྲིད་བྱུས་ལུ་ཡང་སྦོམ་སྦེ་ར་ཕན་ཐོགས་ལས་བརྟེན་ཏེ་གིས་སྦེ་ཏེ་འཕྲོ་མཐུད་དེ་ར་ང་བཅས་ར་གི་དོ་རུང་ཏེ་ས་གནས་གཞུང་འདི་ཏེ་སྒྲིང་སྒྲིང་བཟོ་དོ་གོང་འཕེལ་བཏང་དོ་ང་བཅས་ར་གི་གྲོང་གསེབ་ནང་ལུ་ཕར་བཞུགས་མི་འདི་ཚུ་ལུ་དོ་རུང་ཧེང་སྐལ་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ཟེར། ཏེ་དེ་ནང་ལུ་ད་ཅི་དོ་རུང་ཁྱོད་ར་གིས་ཞུ་དོ་བཟུམ་སྦེ་ང་བཅས་ར་གིས་ཁས་ལེན་ག་ཅི་འབད་དེ་ཡོད་ཟེར་བ་ཅིན་ད་རྒེད་འོག་རེ་རེ་ནང་ལུ་ང་བཅས་ཀྱིས་དང་པ་ར་གོང་འཕེལ་རྒེད་འོག་གོང་འཕེལ་གནང་སྦྱིན་འདི་ཏེ་ས་ཡ་གཉིས་ལས་ས་ཡ་ལྔ་དགོ་ཟེར་ཨིན་དོ་ཟེར་ཞུ་ནི། དེ་གིས་མ་ཚད་པར་ང་བཅས་ར་གི་རྒེད་འོག་རེ་རེ་ནང་ལུ་ལོ་ལྔའི་ནང་འཁོད་ནང་ལུ་ཏེ་ང་བཅས་ཀྱིས་ལས་འགུལ་སྦོམ་ཅིག་བཙུགས་ནི་གི་དོན་ལུ་ཏེ་ས་ཡ་ཁལ་རེ་ཕུལ་དོ་ཟེར་ཞུ་ནི། དེ་གིས་མ་ཚད་པར་ང་བཅས་ར་རྒེད་འོག་རེ་རེ་ནང་ལུ་ཏེ་བེག་ཧོ་རེ་རེ་ཏེ་ཕུལ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་རྒེད་འོག་ནང་ལུ་ཕར་སོ་ནམ་ཞིང་ལམ་ཏེ་ལེ་ཤ་འདུག། ཏེ་འདི་ཚུ་ཏེ་འཕྲལ་འཕྲལ་ར་མེདཔ་འགྱོ་སྡོད་པའི་སྒང་ལས་འདི་ཚུ་ང་བཅས་ཀྱི་གཞུང་ལྟེ་བ་གིས་ལྕོགས་སྡོད་པ་ཅིན་ཏེ་ལཱ་མི་ཁག་པས། དེ་འབད་ནི་འདི་གིས་ཏེ་ས་གནས་གཞུང་ཁོང་ར་གིས་ར་འདི་ཚུ་ལྕོགས་ནི་གི་དོན་ལུ་ཨིན། དེ་དང་འདྲཝ་སྦེ་པ་ཝར་ཊི་ལར་འདི་ཏེ་ང་བཅས་ར་ཏེ་པ་ཝར་ཊི་ལར་མ་རྩ་མེད་མི་གི་མི་སེར་ཉམ་ཆུང་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་སྤྱི་འོག་རེ་རེ་ལུ་རེ་རེ་ཕུལ་མི་འདི་གིས་སྦོམ་སྦེ་ར་ཕན་ཐོགས་ལས་བརྟེན་ཏེ་གིས་སྦེ་དེ་འབདཝ་ད་ལུ་དེ་གིས་མ་ལངམ་ལས་བརྟེན་ཏེ་གིས་སྦེ་དོ་རུང་ང་བཅས་ཀྱིས་ཏེ་པ་ཝར་ཊི་ལར་རེ་རེ་ཕུལ་དོ། ད་འདི་ཚུ་གི་མ་དངུལ་འདི་ག་ར་ང་བཅས་ར་གི་ཏེ་རྒྱལ་ཁབ་གཞན་ལས་ཏེ་གནང་སྦྱིན་དང་གྲོགས་རམ་གྱི་ཐོག་ལས་མ་གཏོགས་ཅིག་སྦེ་ང་བཅས་ཀྱིས་ཏེ་བུ་ལོན་འཚོལ་ཏེ་གིས་སྦེ་ཏེ་རྩ་ལས་ཉོ་ཉོཝ་མེན། དེ་འབད་ནི་འདི་གིས་འཆར་གཞི་12པ་ནང་ལུ་ང་བཅས་ཀྱིས་མ་དངུལ་འཆར་གཞི་11པ་ཧབ་འབད་དེ་གིས་སྦེ་འཆར་གཞི་11པ་ནང་ང་བཅས་འབུམ་225 རེ་འཆར་གཞི་12པ་ནང་འབུམ་336 ཡོད། དེ་འབད་དེ་བརྟེན་ཏེ་གིས་སྦེ་ཏེ་དེ་མ་དངུལ་ནང་ལང་ར་ལང་ཟེར་ཞུ་ནི། ལགས་སོ་བཀའ་དྲིན་ཆེ། ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་མས་ཟེར་ཞུ་ནི་ལགས། ལགས་སོ་ལགས། ད་ང་ར་མི་རྗེ་བློན་པོ་བགྲེསཔ་ལུ་ཏེ་ད་དྲི་བ་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ལགས། ད་ང་བཅས་ར་རྒེད་འོག་གི་ག་རི་ལམ་འདི་སྐོར་ལས་ཞུ་ནི་ཨིན་ཟེར་ཞུ་དོ་ལགས། ད་ང་བཅས་ར་ཏེ་ལ་ཡ་རྒེད་འོག་བཟུམ་ཅིག་ནང་འབད་བ་ཅིན་ཏེ་ང་བཅས་ར་མི་སེར་ཚུ་གིས་ཏེ་རེ་བ་ལས་འབད་དེ་འབད་ཟེར་ཅི་རུང་ཏེ་ག་རི་ལམ་འདི་ཏེ་ཡར་ལུ་ལྷོད་དགོ་པས་ཨིན་ཟེར་ཞུ་དོ་ལགས། ཏེ་ང་བཅས་ར་ནཱ་ལུ་ཏེ་ད་ཚོགས་པ་ཚུ་གིས་ཏེ་ངོ་ཚབ་ཀྱིས་འབད་དེ་འབད་ཟེར་ཅི་རུང་ཏེ་ཁས་བླངས་འདི་ར་ཕུལཝ་མས་ཟེར་ཞུ་དོ་ལགས། ཏེ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ང་བཅས་ད་ག་རི་ལམ་འདི་ཡར་ཀོ་ཡི་ནང་ལུ་ཏེ་ད་ལྟོ་ཏེ་དེ་སྦེ་གཞུང་གིས་དེ་སྦེ་བཀལ་གནང་ནུག། ཏེ་དེ་ཡང་གནམ་མེད་ས་མེད་ཏེ་ང་བཅས་ལུ་སྟབས་བདེ་ཏོག་བྱུངམ་མས་ཟེར་ཞུ་དོ་ལགས། ཨིན་དེ་འབད་ཟེར་ཅི་རུང་ཏེ་ད་གནམ་བྱཱར་གྱི་དུས་ལུ་ཏེ་ད་ཆརཔ་ཤུགས་ཆེ་བ་ལས་བརྟེན་ཏེ་གིས་སྦེ་ཏེ་ད་ག་རི་ལམ་སེལ་ཏེ་འབད་ཟེར་ཅི་རུང་ཏེ་ཆུ་རུད་དང་རྡོ་རུད་ཏེ་ས་རུད་འདི་ཚུ་གིས་ཏེ་ལམ་འདི་ཏེ་ཆད་སྦེ་འབདཝ་ད་ལུ་ཏེ་གནམ་བྱཱར་གྱི་དུས་ཚོད་ལུ་ཏེ་ང་བཅས་ཀྱིས་འགྲོ་འགྲུལ་འབད་མི་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་ཏེ་མི་རྗེ་བགྲེསཔ་གིས་ཏེ་ད་ག་རི་ལམ་འདི་ཏེ་ད་གནམ་བྱཱར་དང་དགུན་ཏེ་དབྱེ་བ་མེད་པར་ཏེ་འགྲོ་འགྲུལ་འབད་ནི་གི་ཏེ་སྲིད་བྱུས་དང་ཏེ་ཐུགས་འཆར་ཚུ་ག་དེ་སྦེ་ཡོད་ག་ཏེ་དེ་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་བཅས་རའི་མགར་ས་ལས་ཏེ་ལ་ཡ་ལྷོདཔ་གི་སོ་ནམ་ཞིང་ལམ་འདི་ཏེ་ང་བཅས་ད་འགོ་བཙུགས་ཏེ་གིས་སྦེ་ཏེ་ལོ་མང་རབས་ཅིག་ཡར་སོ་ཡི། ལོ་བདུན་ལྷགཔ་ཅིག་ཡར་སོ་ཡི་ཞུ་ནི། ད་འདི་ང་བཅས་ར་གི་འདི་ནང་ལུ་ཟད་འགྲོ་ཡང་འཆར་གཞི་11པ་ནང་ལུ་ཏེ་མ་དངུལ་ཧ་ལམ་ས་ཡ་70ལྷགཔ་ཅིག་བཏང་ཡི་ཟེར་ཞུ་ནི། ད་ནཱ་ལས་ཀྱི་ལམ་འདི་ཏེ་2011གི་དབྱིན་ཟླ་གཉིས་པ་ནང་ལས་ཏེ་ང་བཅས་ཀྱིས་འགོ་བཙུགས་ཏེ་གིས་སྦེ་ཏེ་2013དེ་ཏེ་ང་བཅས་ཀི་ལོ་མི་ཊར་གཉིས་ལོ་གཉིས་ཀྱི་ནང་འཁོད་ནང་ལུ་ཀི་ལོ་མི་ཊར་གཉིས་ཕྱེད་དང་གསུམ་དེ་ཅིག་ར་སེལ་མ་ཚུགས་ཞུ་ནི། ཨིན་རུང་ང་བཅས་ཀྱིས་འཆར་གཞི་11པ་ནང་ལུ་2013ལས་འགོ་བཙུགས་ཏེ་གིས་སྦེ་ཏེ་ད་རེས་ཀྱི་ནང་འཁོད་ནང་ལུ་ཏེ་ཡར་ཀོ་ཡི་ནང་ལྷོདཔ་བཀལ་ཏེ་གིས་སྦེ་ཏེ་ཀི་ལོ་མི་ཊར་རེ་ཧ་ལམ་ཏེ་25དེམ་ཅིག་ང་བཅས་ཀྱིས་ཏེ་ཐེབས་ནང་སྦེ་སེལ་ཡི་ཟེར་ཞུ་ནི། དོ་རུང་ཏེ་ཧེ་མ་ཀི་ལོ་མི་ཊར་21མ་ལངམ་ཅིག་ཡོད། ད་འདི་ང་བཅས་ར་གིས་ཏེ་ཧ་གོ་དགོ་མི་འདི་དང་པ་ཅིག་ལུ་འདི་མ་གཞི་ས་ལམ་གྱི་ཞིང་ལམ་ཨིན་པས། ཨིན་རུང་ཡང་ཏེ་འདི་སེལཝ་ད་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཐོནམ་མས་ཞུ་ནི། འདི་དཀའ་ངལ་ག་ཅི་ལས་བརྟེན་ཏེ་ཐོནམ་སྨོ་ཟེར་བ་ཅིན་ང་བཅས་ར་གི་མགར་ས་ལས་ཏེ་ལ་ཡ་གི་ལྷོདཔ་གི་ས་གོ་འདི་འདི་ནང་ཏེ་ནི་ལས་མགར་ས་ལས་ཀོང་ཡིག་ནང་ཕྱི་ཕྱི་འདི་ཏེ་ཆ་མཉམ་ར་བྱག་ཨིན་མས་ཞུ་ནི། ང་ར་ཏེ་ནཱ་ལས་འགྱོ་སྟེ་སྦེ་བལྟཝ་ད་ལུ་ཏེ་ལམ་བྱག་མེད་པའི་ལམ་འདི་ང་གིས་ཏེ་རྩ་ལས་ར་ནཱ་ལས་ཕར་མ་མཐོང་ཟེར་ཞུ་ནི། ད་ལམ་འདི་སེལ་དགོཔ་འདི་བྱག་ནང་ལས་ཕར་སྦེ་ནཱ་ལས་ཡར་ཁ་འབག་འདི་ད་རུང་ཁ་འབག་གནམ་མེད་ས་མེད་སྦོམ་འདི་ཚུ་གིས་ནཱ་ཏེ་ལཱ་ས་གོ་གི་ཁུག་ནང་ལས་ལཱ་འབད་འོང་མི་བཏུབ་པས། ཏེ་ནཱ་འོང་མི་འདི་ཚུ་གིས་ཁོང་གིས་རྩ་འགྲིག་སྟེ་གིས་སྦེ་ཏེ་ལོ་བཞི་གི་ནང་འཁོད་ནང་ལུ་ཏེ་ང་བཅས་ར་གཞུང་ལས་མ་དངུལ་འདི་ཐོབ་ཆ་མེད་པར་གནམ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནེམ་ཅིག་གྲུབ་འབྲས་ཐོན་མི་འདི་ང་རའི་ཁ་ཐུག་ལས་འབད་བ་ཅིན་ཏེ་འདི་གནམ་མེད་ས་མེད་ཏེ་ད་ལེགས་ཤོམ་ཅིག་མས་ཟེར་མནོཝ་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ས་གི་ཁུག་ནང་ལཱ་འབདཝ་ད་ལུ་འཕྲུལ་ཆས་འདི་ཚུ་མེདཔ་ཡར་སོང་པ་ཅིན་འདི་ཚུ་མར་བཅོ་ནི་གི་དོན་ལུ་ཏེ་འབག་སྟེ་གིས་མར་ཨོ་ནི་ཕོ་བྲང་ལུ་བསྐྱལ་དགོ་པས། མར་ལོ་པའི་ས་ལུ་བསྐྱལ་དགོ་པས། དེ་བཟུམ་སྦེ་ལམ་ཆད་ཡར་སོང་པ་ཅིན་མར་ཁུ་འདི་ཚུ་ཡང་དུས་ཚོད་ནང་མི་ཐོབ་པས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཏེ་ནཱ་ལས་ལམ་ཆད་ནི་འདི་གིས་ཏེ་ཁོང་ཡར་ལཱ་འཕྲོ་མཐུད་དེ་འབད་མ་ཚུགས་པར་ད་ཟླཝ་གཉིས་ལྷགཔ་ཅིག་ཡར་སོང་ཡི་ཟེར་ཏེ་མི་ཤིན་འདི་ཚུ་དེ་སྦེ་ར་ལཱ་མེད་པར་ལུས་ཏེ་སྦེ་སྡོད་ནུག་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ཏེ་ད་རེས་ལམ་སྒོ་སེལཝ་ད་ལུ་ང་བཅས་ཀྱིས་ལྟ་བུ་ན་བུ་གནམ་བྱཱར་གྱི་མེད་པར་ཏེ་ག་རི་སྣུམ་འཁོར་ཐལཝ་སྦེ་ཏེ་འདི་བཞག་ནི་གི་གནམ་མེད་ས་མེད་ལཱ་ཁག་བཏང་འོང་། དཔེ་འབད་བ་ཅིན་ང་བཅས་ར་ནཱ་ཏེ་སྤུ་ན་ཁ་ལས་མགར་ས་གི་ལམ་འདི་ད་ལོ་སེལ་ཏེ་གིས་ཏེ་ལོ་50་དེ་ཅིག་ལྷགཔ་མས། འདི་ཚུ་ནང་ལུ་ང་བཅས་དཀའ་ངལ་ཐོན་ཐོན་ས་ར་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་དྲི་བ་འདི་བཀོད་བཀའ་དྲིན་བསྐྱང་གནང་ཞུ་ནི་ལགས། བཀའ་དྲིན་ཆེ་ལགས། ཏེ་མི་རྗེ་བློན་པོ་སྐུ་བགྲེསཔ་ལུ་ཏེ་དྲི་བ་དྲི་ནི་གི་གོ་སྐབས་ཏེ་ཐོབ་ཡང་མི་ཐོབ་འོང་ཟེར་མནོ་ཡི། ཏེ་དུས་ཅི་ལོ་གཅིག་ར་ནཱ་ཏེ་འཛོམས་ཚུགས་མི་འདི་ལུ་ཏེ་གནམ་མེད་ས་མེད་སྐལ་བ་བཟང་ནུག། ཏེ་མི་རྗེ་མཆོག་གིས་ཏེ་ག་རི་ལམ་འདི་སྐོར་ལས་ཏེ་མ་བཏུབ་བཏུབ་སྦེ་གསུངས་གནང་སྟེ་དེ་སྦེ་ར་ཨིན་ཟེར་ཞུ་དོ། ག་ར་འབད་རུང་ལཱ་ཁག་བཏང་འོང་ལགས། དེ་འབདཝ་ད་རྩ་ཡང་འགེངས་དགོ་ཟེར་ཞུ་དོ། ཏེ་ལམ་འདི་གནང་བ་ཐོབ་སྦེ་ལཱ་ཁག་བཏང་ཡི། མ་གཞི་ར་མི་རྗེ་བློན་པོ་མཆོག་ཧེ་མ་ལྡོག་ཕྱོགས་ནང་སྦེ་ཏེ་ང་ར་འདི་ཧང་རྒེད་འོག་བདག་སྐྱོང་འགོ་དཔོན་ཅིག་སྦེ་སུའི་གླིང་གཞི་ལས་ཕར་ཏེ་འུ་སྡུག་ཉག་ཕྲ་ང་དང་དོ་ད་མཇལ་སྦེ་ཕྱག་ཞུ་སྟེ་འདུག། ཏེ་རྗེས་ནས་རྗེས་ཏེ་ང་བཅས་ར་རྒེད་འོག་དགའ་སྐྱིད་དཔལ་འཛོམས་ཀྱི་དྲུང་ཆེ་ཕྱག་ཞུ་སྟེ་ནཱ་ལས་མར་འོངམ་ད་ཏེ་ང་རང་བཞིན་གནས་སྟངས་ཀྱི་གནང་བ་ར་མ་ཐོབ་པར་སྡོད་ནུག་ལགས། བློན་པོ་གིས་རྩ་འགེངས་ནུག། ཨ་ནི་ཁར་ང་བཅས་ཐབས་ཤེས་གནས་སྐབས་ག་ཅི་འགོ་བཏོན་ཡི་ཟེར་བ་ཅིན་ཊུ་རིསཊ་གི་ལྟ་བཤལ་གྱི་ལམ་སྦེ་རང་བཞིན་གནས་སྟངས་ཀྱི་ལམ་སྦེ་གླིང་ག་གི་ལམ་སྦེ་ཏེ་གནང་བ་ཨ་ནི་སྦེ་དུས་གནས་སྐབས་འགོ་བསྐྱལ་ཞིནམ་སྦེ་ཏེ་ཆ་རོགས་འབད་ཡི་ཟེར་ཞུ་དོ། ཏེ་ད་རེས་མི་རྗེ་བློན་པོ་གིས་ཏེ་ཡར་སྐུ་ངལ་གནང་སོང་ཚུ་བསྐྱལ་གནང་མི་འདི་ལུ་ང་བཅས་ཀྱི་མི་སེར་ལུ་ཕན་ཐོགས་པས། ཏེ་ང་བཅས་ར་གོ་སྐབས་ཐོབ་པ་ཅིན་ཏེ་ཡར་ར་བསྐྱལ་ཏེ་གིས་སྦེ་ཏེ་མི་སེར་ལུ་ཕན་ཐོགས་ཚུགས་པའི་གི་རེ་བ་ཡོད། ཏེ་ཨ་ནི་འདི་ཏེ་ང་བཅས་ཀྱི་ཏེ་ད་བློན་པོ་གི་གྲུབ་འབྲས་གཉིས་འདི་འབདཝ་ད་ངེའི་དྲི་བ་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་མ་དངུལ་གྲོགས་རམ་འབད་མི་ལེ་ཤ་ཡོད་ཟེར་གསུངས་ཏེ་ཨིན་རུང་ར་ཏེ་ང་བཅས་ར་མི་སེར་ཉམ་ཆུང་གུ་ཏེ་འབོ་ཆ་ཁྲིད་དེ་ཏེ་བསྐྱལ་ད་ཡི། ཏེ་ང་བཅས་མཉམ་རུབ་ཚོགས་པ་ཁོངས་གཏོགས་ལས་འབདན་ཏེ་འདི་འབོ་ཆ་ཁྲིད་དེ་དགོངས་ཡངས་བཏང་དོ། ཏེ་ཨ་ནི་ཅིག་བལྟ་ཅིག་མ་ཐུབ་མས། ཏེ་གསུང་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས། ད་མ་པ་ཏེ་ང་བཅས་ར་གི་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་ཁྲལ་བཀལ་མི་འདི་ཏེ་ཕན་ཐོགས་གཅིག་གཉིས་ཅིག་ར་ཨིན་ཟེར་ཞུ་ནི། ད་བའུ་ཅར་ཁྲལ་འདི་གཅིག་ཨིན་པས། ཁྲལ་ཡངས་ཆག་བཏང་མི་འདི་ཏེ་ང་བཅས་ཀྱིས་ལེ་ཤ་བཏང་ཡི་ཟེར་ཞུ་ནི། དཔྱེ་འབད་བ་ཅིན་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་ལུ་ཏེ་མི་སེར་འདི་ཚུ་གིས་ད་ང་བཅས་མཐའ་འཁོར་གནས་སྟངས་འདི་ལེགས་ཤོམ་སྦེ་འཛིན་སྐྱོང་འབད་ནི་གི་དོན་ལུ་ང་བཅས་ཀྱིས་ཏེ་གློག་མེ་ཡུ་ནིཊ་200་སྟོང་པ་སྦེ་ཕུལ་ཡི་ཟེར་ཞུ་ནི། དེ་དང་འདྲཝ་སྦེ་དེ་སྦེ་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་ཚོང་རྐྱབ་སྡོད་མི་གི་ཚོང་པ་ཆུང་ཀུ་འདི་ཚུ་ལུ་ཡང་ཏེ་ཁོང་གིས་ཁྲལ་ཕུལ་མ་དགོ་པར་ཁོང་གིས་ཏེ་ང་བཅས་རའི་དཔལ་འབྱོར་ལུ་ཕན་ཐོགས་པའི་གི་དོན་ལུ་ཁོང་གི་གཡུས་སྒོ་ནང་ལས་ཕར་ཕན་ཐོགས་པའི་གི་དོན་ལུ་ཁོང་གི་ཚོང་འདི་ང་བཅས་ཀྱིས་དགོངས་ཡངས་བཏང་ཡི། དེ་གིས་མ་ཚད་པར་ང་བཅས་ར་གི་ཏེ་ལྟ་བཤལ་འདི་ཡར་དྲག་བཏང་ནི་གི་དོན་ལུ་ད་ང་བཅས་ར་གི་ཧོ་ཊེལ་དང་ཏེ་དེ་ལས་ལས་འགུལ་སྦོམ་འདི་ཚུ་ལུ་ཡང་ང་བཅས་ཀྱིས་ཏེ་དངུལ་གྱི་སེམས་ཤུགས་ཀྱི་མཐུན་རྐྱེན་ཏེ་ལེ་ཤ་ཅིག་ར་ང་བཅས་ཀྱིས་ཏེ་ཕུལ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་གི་ད་སྤྱི་ལས་བལྟ་བ་ཅིན་ང་བཅས་ར་གི་བའུ་ཅར་གྱི་ཁྲལ་ཏེ་ཏི་རུ་5་ཟེར་མི་འདི་ཏེ་ད་ཏི་རུ་མེད་མི་ལུ་འབད་བ་ཅིན་གནམ་མེད་ས་མེད་འདི་ཏེ་སྦོམ་ཅིག་ཚོརཝ་ཨིན་མས་ཞུ་ནི། དེ་འབདཝ་ད་ད་རིས་ནངས་པ་ང་བཅས་ར་ཏི་རུ་5་ཟེར་མི་འདི་ལམ་བདའ་བཀོ་བཞག་པ་ཅིན་ཨ་ལུ་ཚུ་གིས་འཐུ་མི་བཏུབ་པས་ཞུ་ནི། ཚོང་ཁང་ནང་འབག་འགྱོ་བ་ཅིན་དོ་མ་ཁམ་ཏོ་ཅིག་མི་ཐོབ་པས་ཞུ་ནི། ད་ཨ་ནི་འབདཝ་ད་ལུ་དེ་གིས་མི་སེར་ལུ་ཏེ་གནམ་མེད་ས་མེད་གུས་མ་ཕོག་སྟེ་ར་འབད་ས་ཅིག་རུང་ཏི་རུ་5་འདི་ང་བཅས་ར་གི་ཏེ་བའུ་ཅར་ཏི་རུ་100འི་གུ་ལས་ལེ་ཤ་བསྡུ་སྟེ་གིས་འབདཝ་ད་ལུ་ཏེ་ས་ཡ་ས་ཡ་ག་ཅི་རུང་སྟོང་ཕྲག་སྟོང་ཕྲག་སྦེ་ཏེ་འབུམ་འབུམ་སྦེ་ཐོན་མི་སྒང་ལས་དེ་གིས་ང་བཅས་ར་རྒྱལ་ཁབ་ལུ་འོང་འབབ་ལོ་རེ་ནང་ག་དེ་རེ་འོང་དོ་ཟེར་བ་ཅིན་ས་ཡ་200་ལྷགཔ་རེ་འོང་དོ་ཟེར་ཞུ་ནི། ཨ་ནི་ས་ཡ་200་འདི་ང་བཅས་ཀྱིས་བསྡུ་ཞིནམ་ལས་ལོག་སྟེ་ར་ང་བཅས་རའི་མི་སེར་ལུ་ཏེ་ཁོང་གི་ཡར་རྒྱས་གོང་འཕེལ་གྱི་དོན་ལུ་ང་བཅས་ཀྱིས་ཟད་འགྲོ་བཏང་དོ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ང་བཅས་ར་ཏེ་མི་སེར་གྱི་དོན་ལས་བློ་ཕམ་དགོཔ་ཅིག་ཏེ་རྩ་ལས་ར་མེད་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ང་བཅས་སྐོར་ཐེངས་དང་པ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་སྐོར་ཐེངས་དང་པ་གི་ནང་ལུ་ད་ང་བཅས་ར་ཚོགས་པའི་གི་ངོ་ཚབ་ཞིབ་ཆ་རའི་ཁ་ཐུག་ལས་ཏེ་ཁོང་ར་གི་ཁས་བླངས་གསལ་བསྒྲགས་འདི་ཚུ་མ་བཏུབ་བཏུབ་སྦེ་ར་ཕུལ་གནང་ཡི། དེ་གི་རྟིང་བདའ་སྟེ་གིས་སྦེ་ཏེ་དྲི་བ་དྲིས་ལན་འདི་ཚུ་ཡང་ཏེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་གནང་ཡི་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་སྐོར་ཐེངས་གཉིས་པ་འདི་སྐོར་ཐེངས་གཉིས་པ་འདི་ཏེ་ང་བཅས་དོན་ཚན་གུ་གཞི་བཞག་ཞིནམ་ལས་སྦེ་ཏེ་ནཱ་ལས་མར་དང་པ་ར་དོན་ཚན་གྱི་ཏེ་ཁོང་ར་གི་སྐར་མ་3་གྱི་ནང་ལས་གསལ་ཞུ་འདི་ཕུལ། དེ་ལས་འདི་ཕུལ་ཚརཝ་ཅིག་ད་རུང་དྲི་བ་དྲིས་ལན་འདི་ཨིན་ཞུ་ནི་ལགས། ད་ད་རེས་བཟུམ་ཅིག་འབད་བ་ཅིན་དོན་ཚན་འདི་གནམ་གཤིས་འགྱུར་འགྲོས་གུ་ཕོག་ཞིནམ་ འོང་ཟེར་ཞུ་ནི། ཏེ་ཧ་ལམ་ང་བཅས་ར་ཨ་ནི་སྦེ་བལྟ་སྟེ་འབད་བ་ཅིན་ཏེ་རྫོང་ཁག་དང་འབྲེལ་བ་ཡོད་པའི་གི་ཏེ་དོན་ཚན་ཅིག་ར་ཨིན་མས་མནོ་ང་ར་གིས་ཏེ་དེ་སྦེ་མནོ་དོ་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཏེ་ནཱ་ལས་མར་ཏེ་དང་པ་ར་ཏེ་ནཱ་ལས་དོན་ཚན་འཐུས་མི་འདི་ཡང་ཏེ་ད་ཅི་གི་གོ་རིམ་དང་འཁྲིལ་ཏེ་གིས་སྦེ་ར་ཨིན། ད་དང་ནཱ་ལས་དོན་ཚན་འཐུ་ཅིན་འདི་གི་ཨང་གྲངས་ཅིག་ང་ལུ་གསུངས་ཏེ་གིས་སྦེ་ཏེ་ནཱ་ལས་མར་ཨང་གྲངས་འདི་ང་གིས་ནཱ་ལས་ལྷག་ཕུལ་འོང་། ཏེ་འདི་གི་དོན་ཚན་ག་ཅི་ཨིན་ན་ཏེ་ཡན་ལག་གི་དོན་ཚན་བཞི་དེ་ཅིག་ཡོད་པས་ལགས། ཏེ་འཐུས་མི་འདི་འབྲུག་ཀུན་མཉམ་ཚོགས་པ་ཨིན་མས་ཟེར་ཞུ་ནི་ཨིན་ལགས། ལགས། ཨང་ཅིག་ང་ལུ་གསུངས་གནང་ཤིག་ལགས། ཨང་དང་པ། ལགས། དོན་ཚན་ཨང་དང་པ་ཨིན་མས་ཟེར་ཞུ་ནི། ད་འདི་ང་གིས་དོན་ཚན་ནཱ་ལས་མར་ལྷག་ཕུལ་གེ། ཏེ་ང་བཅས་ར་ནཱ་གི་ངོ་ཚབ་གཞན་མི་ཚུ་གིས་ཏེ་ཟིན་བྲིས་ཅིག་འཐབ་སྟེ་གིས་སྦེ་ཏེ་ད་མར་དྲི་བ་བཀོད་ནི་དང་དེ་ཚུ་ནང་ལུ་ཁེ་ཕན་རེ་འབྱུང་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་གེ་ཟེར་ཞུ་ནི། དོན་ཚན་དང་པ་འདི་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ཆུ་ལས་བཏོན་པའི་གི་གློག་མེ་གི་ཐོན་སྐྱེད་ཡུན་བརྟན་ལུ་གནོད་ཉེན་ཟེར། ད་འདི་ང་བཅས་རྫོང་ཁ་ནང་ལུ་ཨ་ཙི་ཙི་གོཝ་ལཱ་ཁག་འདུག་མནོ་སྟེ་གིས་སྦེ་ཨིན་སྐད་དང་རྫོང་ཁ་གཉིས་ཆ་ར་ནང་ལུ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་མང་ཤོས་ར་ནཱ་ང་བཅས་ཨིན་སྐད་མཁྱེན་མི་ཙང་ཙང་འབདཝ་ལས་བརྟེན་ཏེ་གིས་སྦེ་ཏེ་གོ་བ་ལེན་ཐབས་ལུ་སྦེ་ཏེ་ཨིན་སྐད་དང་རྫོང་ཁ་གཉིས་ཆ་ར་ལུ་དོན་ཚན་འདི་ང་གིས་ད་རུང་ཚར་གཅིག་ལྷག་ཕུལ་གེ། གནམ་གཤིས་འགྱུར་འགྲོས་ལས་བརྟེན་ཏེ་ཆུ་ལས་བཏོན་པའི་གི་གློག་མེ་གི་ཐོན་སྐྱེད་ཡུན་བརྟན་ལུ་གནོད་ཉེན་ཟེར་མི་འདི་ཨིན་ལགས། ལགས། འདི་གི་དོན་ལུ་སྐར་མ་3་ཡོད་ལགས། ལགས། བཀའ་དྲིན་ཆེ་ལགས། ད་ང་གི་དྲི་བ་འདི་ད་གནམ་གཤིས་འགྱུར་འགྲོས་ལས་བརྟེན་ད་ཆུ་ལས་གནོད་པའི་གི་གློག་མེ་ཐོན་སྐྱེད་ཡུན་བརྟན་ལུ་གནོད་ཉེན་ཟེར་ལགས། ཏེ་འདི་ང་བཅས་ར་གི་མགར་ས་དང་ལ་ཡ་ལུ་འབྲེལ་བ་ཡོད་པའི་གི་དྲི་བ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ཏེ་འདི་ཡང་ང་བཅས་ཀྱིས་ད་གནམ་གཤིས་འགྱུར་འགྲོས་ཟེརཝ་ད་ལུ་ད་ང་བཅས་ཀྱི་གནམ་གཤིས་ད་ང་བཅས་ག་ར་མཁྱེན་ས་ཨིན་ལགས། ད་ང་བཅས་ར་གི་གནམ་གཤིས་འགྱུར་འགྲོས་ཟེརཝ་ད་ད་གནམ་གཤིས་ད་གནམ་བྱཱར་དགུན་འདི་རྐྱངམ་ཅིག་མེན་པར་ད་ང་བཅས་ར་གི་འཛམ་གླིང་རྒྱལ་ཁབ་ག་ར་ནང་ལུ་ད་ང་བཅས་ཀྱིས་ལོ་ལྟར་བཞིན་དུ་ད་ཧེ་མ་བྱཱར་མ་ཚར་ས་ལུ་ད་ད་རེས་ནངས་པ་ང་བཅས་མགར་ས་ལུ་ཡང་བྱཱར་ཚར་བས་ལགས། ཏེ་དེ་ཚུ་ལུ་ང་བཅས་ཀྱིས་གོ་བ་ད་གནམ་གཤིས་འགྱུར་འགྲོས་ཟེརཝ་ད་ད་འགྱུར་ཐངས་ལགས། ད་ཧེ་མ་ང་བཅས་ཀྱིས་མགར་ས་ལུ་དཔེ་འབད་བ་ཅིན་གུར་རྐྱབ་ས་ལུ་ད་ད་རེས་ཐིམ་ཕུག་དང་མགར་ས་ལུ་གུར་རྐྱབ་ནི་མིན་འདུག་ལགས། གནམ་དགུན་ལུ་ལགས། ཏེ་དེ་བཟུམ་སྦེ་ད་ང་བཅས་ཀྱིས་ད་ང་དྲི་བ་འདི་ལུ་དྲི་བ་འདི་ད་ལན་ཞུ་བ་ཅིན་ལགས། ད་ང་བཅས་ཀྱི་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ལགས། ད་དཔེ་འབད་བ་ཅིན་ད་ད་རེས་བཟུམ་ཅིག་འབད་བ་ཅིན་ད་ང་བཅས་ག་ར་གིས་གཟིགས་ས་མས་ལགས། ད་ཁ་ཙ་ཁ་ཉིནམ་ང་བཅས་ཀྱིས་ཆརཔ་ཅིག་རྐྱབ་སྟེ་འབད་རུང་ར་ད་ཆར་ཆུ་རྒྱུན་མ་ཆོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་གློག་མེ་འདི་ལུ་གནམ་མེད་ས་མེད་ཐོ་ཕོགཔ་མས་ལགས། ད་ང་བཅས་ཀྱི་གློག་མེ་འདི་ད་ཡུན་བརྟན་ད་ང་བཅས་ཀྱི་མེད་པར་ད་ང་བཅས་ཀྱི་རེས་སྐབས་ར་གློག་མེ་འདི་ཤི་ཡི་ལགས། ཏེ་དེ་འབདཝ་ལས་ང་བཅས་ཀྱི་དེ་གི་གནོད་པ་ག་ཅི་འདུག་ཟེར་བ་ཅིན་ད་གཅིག་འདི་ང་བཅས་ར་གི་མི་སེར་ཚུ་ད་ང་བཅས་ཀྱི་གློག་མེ་འདི་ད་བཅའ་སྟེ་སྦེ་ཡོད་པ་ཅིན་ལཱ་ག་ཅི་ཡོད་རུང་འབད་དེ་འབད་རུང་ར་སྟབས་བདེ་ཏོག་ཏོ་འདུག་ལགས། ལྟོ་ཅིག་འབད་དེ་འབད་རུང་ར་ང་བཅས་ཀྱི་སྟབས་བདེ་ཏོག་ཏོ་འདུག་ལགས། ཏེ་དེ་མེད་པའི་སྒང་ལས་ད་ང་བཅས་ག་ར་གིས་ལགས། ད་ང་བཅས་ཀྱི་ད་ང་བཅས་མེ་རླུང་འདི་ཡོད་པ་ཅིན་འདི་གེསི་འདི་ཡོད་པ་ཅིན་འདི་ཕན་ཐོགས་པས་ལགས། ཏེ་དེ་མེད་མི་ཚུ་ང་བཅས་ཀྱིས་ཐབ་དང་མེ་ཕུ་སྟེ་སྡོད་དགོ་པས་ལགས། ཏེ་ཨ་ནི་གིས་གནམ་མེད་ས་མེད་གནོད་པ་འདུག་ཟེར་ཞུ་ནི་ལགས། ཏེ་དེ་མ་ཚད་ང་བཅས་གཞུང་གི་ཕྱག་ལཱ་མཛད་མི་ཚུ་གིས་ཡང་ད་ང་བཅས་ཀྱི་ལཱ་མགར་ས་བཟུམ་ཅིག་འབད་བ་ཅིན་ད་གཞུང་གི་ཕྱག་ལཱ་མཛད་དགོ་མི་ཚུ་ད་ལཱ་བདུན་ཕྲག་ད་ཉིནམ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་ཏེ་གིས་སྦེ་ད་དེ་གིས་གནམ་མེད་ས་མེད་ང་བཅས་ལུ་གནོད་པ་འདུག་ཟེར་ཞུ་ནི་ལགས། ཏེ་དེ་འབདཝ་ལས་ང་བཅས་ཀྱི་གནམ་གཤིས་འགྱུར་འགྲོས་འདི་གིས་ཡང་ལགས། ད་ཆརཔ་རྐྱབ་སྟེ་ར་སྡོད་ད་རུང་ཡང་དེ་གིས་གནོད་པ་འདུག་ལགས། ད་ག་དེམ་ཅིག་སྦེ་ཉིམ་ཤར་ཏེ་ར་སྡོད་ད་རུང་ཡང་ད་དེ་གིས་ང་བཅས་ཀྱི་དཔེ་འབད་བ་ཅིན་ང་བཅས་ར་གི་ད་ཚོད་བསྲེ་འབད་རུང་ད་ག་ཅི་ང་བཅས་ལོ་ཐོག་ག་ཅི་སྐྱེས་ཏེ་འབད་རུང་ར་ད་དེ་ལུ་ཕན་མི་ཐོགས་པས་ལགས། ད་ང་བཅས་ཀྱི་ལོ་ཐོག་ལུ་འབད་རུང་ར་ད་དེ་གིས་ང་བཅས་ཆུ་དང་ཉིམ་འདི་གཉིས་ཆ་ར་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་དེ་འབདཝ་ལས་ང་བཅས་ཀྱི་གནམ་གཤིས་འགྱུར་འགྲོས་ཀྱིས་ང་བཅས་ལུ་ཕན་པ་ཡང་ཡོདཔ་མ་ཚད་ཏེ་གནོད་པ་ཡང་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དོན་ཚན་འདི་གི་ཐོག་ལུ་ར་ད་གཞན་མི་གི་ངོ་ཚབ་ཀྱི་ཁ་ཐུག་ལས་དྲི་བ་ཨིན་ལགས། ད་ཨ་ནི་འབདཝ་ད་དྲི་བ་བཀོད་མི་དང་པ་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་འབྲུག་ཀུན་མཉམ་ཚོགས་པ་གིས་ཏེ་ད་ལྟོ་གི་དོན་ཚན་འདི་གི་སྐོར་ལུ་ཏེ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་ར་གི་ཚ་གྱང་འདི་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་དཔལ་འབྱོར་གཙོ་བོ་གཙོ་བོ་འདི་ཏེ་ང་བཅས་ར་གློག་མེ་ལས་འཛིན་ལས་བརྟེན་ཏེ་གིས་ཨིན་ཟེར་ཞུ་དོ་ལགས། གློག་མེ་ལས་འགུལ་ལས་བརྟེན་ཏེ་ཨིན། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཏེ་གནམ་གཤིས་འགྱུར་བ་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱི་ཏེ་ད་ཆུ་འདི་ལགས་ཏེ་ཆད་ཡར་སོངམ་འདྲཝ་ཅིག་འབད་བ་ཅིན་ད་འདི་གི་ཚབ་མ་ལགས་ད་ང་བཅས་ར་རྒྱལ་ཁབ་ནང་ལུ་འོང་འབབ་བཟོ་ནི་གཞན་ཅིག་ཏེ་ད་འབྲུག་ཀུན་མཉམ་ཚོགས་པ་གི་ཏེ་སྲིད་བྱུས་འདི་ནང་ལུ་ཏེ་སྲིད་བྱུས་དང་ཏེ་འཆར་གཞི་ཚུ་ཏེ་ག་དེ་སྦེ་ཡོད་ག་ཏེ་ད་བསམ་འཆར་ཅིག་གསུངས་གནང་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ད་ག་དེམ་ཅིག་སྦེ་ང་བཅས་ཀྱིས་ད་ཆུ་ལས་ང་བཅས་གློག་མེ་བཟོཝ་ད་ད་ཆུ་ལས་བཏོན་ཏེ་སྡོད་དགོ་པས་སྨོ་ལགས། ད་ང་བཅས་རའི་རྒྱལ་ཁབ་ནང་ཆུ་འདི་ཁྱབ་ཆེཝ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་རའི་གི་གློག་མེ་འདི་ང་བཅས་རའི་གི་རྒྱལ་ཁབ་ནང་གི་དཔལ་འབྱོར་ལུ་ཡང་གནམ་མེད་ས་མེད་ཕན་ཐོགས་མ་ཚད་ད་ང་བཅས་ཀྱི་ཕྱི་རྒྱལ་ཁབ་ལུ་ཡང་བཙོང་སྟེ་གིས་སྦེ་ད་ང་བཅས་ཀྱི་འོང་འབབ་འདི་ཨ་ནི་སྦེ་བཟོཝ་ཨིན་ཟེར་ཞུ་ནི་ལགས། ཏེ་དེ་ག་དེམ་ཅིག་སྦེ་ད་ང་བཅས་ཀྱི་ཆུ་འདི་ད་ག་དེམ་ཆད་སོངམ་འདྲཝ་ཅིག་འབད་བ་ཅིན་ད་ང་བཅས་འབྲུག་ཀུན་མཉམ་ཚོགས་པ་གིས་ད་ང་བཅས་ཀྱི་ཡུན་བརྟན་ད་ང་བཅས་ཀྱི་ད་ ད་སློབ་མའི་གི་ཚབ་སྦེ་ད་ང་བཅས་ཀྱིས་ག་ཅི་ང་བཅས་ཀྱི་ཐབས་ཤེས་ཡོད་ཟེར་བ་ཅིན་ད་ཉིན་དྲོད་ལས་བརྟེན་པའི་གི་ལགས། ད་ཨིང་སྐད་ནང་ཞུ་བ་ཅིན་སོ་ལར་ཟེར་སྨོ་ལགས། ད་ཉིན་དྲོད་ད་དཔེ་འབད་བ་ཅིན་ཡར་ལ་ཡ་བཟུམ་ཅིག་འབད་བ་ཅིན་ཁ་ཙ་ང་ར་འགྱོ་བལྟཝ་ད་ལུ་ད་ང་བཅས་ཀྱིས་ག་དེམ་ཅིག་སྦེ་གློག་མེ་འདི་མེད་པ་ཅིན་ད་མི་སེར་འདི་ཚུ་གིས་ག་ཅི་ལག་ལེན་འཐབ་འདུག་ཟེར་བ་ཅིན་ད་ཁོང་གིས་ཉིན་དྲོད་ལས་བརྟེན་པའི་གི་ད་སོ་ལར་འདི་ལག་ལེན་འཐབ་སྟེ་འདུག་ཟེར་ཞུ་ནི་ལགས། ཏེ་དེ་གིས་ང་བཅས་ཀྱིས་ག་དེམ་ཅིག་སྦེ་ད་གློག་མེ་འདི་མེད་འབད་བ་ཅིན་ད་ང་བཅས་ཀྱི་མི་སེར་འདི་ཚུ་ལུ་ད་ང་བཅས་ཀྱི་ཉིན་དྲོད་ལས་བརྟེན་པའི་གི་སོ་ལར་འདི་ག་དེ་དྲག་དྲག་ང་བཅས་ཀྱིས་ཁྱབ་ཆེཝ་སྦེ་ད་བཀྲམ་སྤེལ་འབད་དེ་གིས་སྦེ་ད་མི་སེར་གྱི་དཀའ་ངལ་འདི་སེལ་ནི་གི་ང་བཅས་ཀྱིས་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པ་གུ་ཕོགཔ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ནི་ང་བཅས་ར་གློག་མེ་ཟེར་མི་འདི་ཏེ་གནམ་གཤིས་ཀྱི་བསྟུན་ཏེ་གིས་སྦེ་ཏེ་ཆུ་ལས་བརྟེན་པའི་གི་ཏེ་གློག་མེ་འདི་ཡུན་བརྟན་སྦེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། གཞུང་ག་ར་བྱོན་འགྲོ་འདེམས་ངོ་ག་ར་བྱོན་འགྲོ་ལོ་ལྔ་ལྔ་ཕར་ནང་སོ་ཡི་སོ་ཡི་ཡར་འོང་ལགས། རྒྱལ་ཁབ་འདི་དང་ང་བཅས་ར་མི་དབང་མངའ་བདག་རིམ་བྱོན་ཚུ་མི་སེར་ཚུ་བསྐལ་པ་མ་སྟོང་གི་བར་ན་ལུ་རྒྱལ་ཁབ་འདི་ནང་ལུ་དགའ་སྐྱིད་ཀྱི་ངང་ལུ་ཤར་བཅུག་སྡོད་བཅུག་ཟེར་སྨོན་ལམ་བཏབ་དགོ་ལགས་ག་ར་གིས། ད་ཨ་ནི་འབདཝ་ད་ལུ་གློག་མེ་ལས་ཁ་འདི་གློག་མེ་གུ་བཀལ་ཡི་ར་འདས་པའི་གཞུང་གཉིས་ག་དེ་སྦེ་ཡར་སོ་ཡི་ཟེར་བ་ཅིན་ཕྲང་ར་ཞུ་དགོ་ལགས། ད་འདི་ནང་ལུ་ཤོབ་རྐྱབ་མི་བཏུབ། ང་བཅས་ར་འབྲུག་ཕུན་སུམ་ཚོགས་པ་བཞུགས་པའི་སྐབས་ལུ་ཏེ་བོང་ལུ་འདི་ཐེར་འབུམ་95ཨིན་མས། དེ་ལས་ང་བཅས་ར་མི་སེར་དམངས་གཙོ་ཚོགས་པ་གིས་བཞུགས་པའི་སྐབས་ལུ་ཐེར་འབུམ་200ཨིན་མས་ལགས། ཏེ་ཁ་ཁ་གློག་མེ་གུ་བཀལ་དེ་མས། གློག་མེ་འཕྲུལ་འདི་མ་རབས་ཐལ་ཆེ་ཚུ་འདི་མཇུག་བསྡུ་ནི་མེད། བོང་ལུ་འདི་ཏེ་འདམ་མའི་ནང་གི་བཙོག་པོ་བཟུམ་སྦེ་མར་མར་མར་ར་འགྱིམ། གནམ་མེད་ས་མེད་བློ་ཁེལ་ཟེར་ཞུ་དོ། ང་བཅས་ར་གཞུང་ག་ར་བྱོན་ཏེ་འབད་ཟེར་ཞུ་རུང་ཧེ་མ་གཞུང་ག་གིས་གཟིགས་མི་འདི་འཕྲོ་མཐུད་དེ་ཤུལ་ལས་ཀྱིས་གཟིགས་ཏེ་སྦེ་བཀོ་མ་བཞག་པར་འབད་ཞིནམ་ལས་ལོ་ལྔ་ནང་གྲུབ་འབྲས་སྟོན་མ་ཚུགས་པ་ཅིན་ལོ་10ནང་གྲུབ་འབྲས་སྟོན་ཚུགས་ཟེར་ཞུ་དོ། ཏེ་ཨ་ནི་གི་ཏེ་ཁྱོད་ཀྱི་བསམ་པ་ག་དེ་སྦེ་ཡོད་གོ། ཏེ་ཁྱོད་ཀྱིས་གཞུང་ཐོབ་པ་ཅིན་འདི་ཚུ་དེ་རེ་ལོ་གཅིག་ལོ་གཅིག་འགོ་བཙུགས་བོང་ལུ་ནན་སྡོད་ནི་ཨིན་ན། ཏེ་ཡོད་མི་ཚུ་མཇུག་བསྡུ་ནི་ཨིན་ན། ཨ་ནི་གསུང་བཀའ་དྲིན་བསྐྱང་གནང་ཟེར་ཞུ་དོ། ལགས་བཀའ་དྲིན་ཆེ་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ག་དེམ་ཅིག་སྦེ་ང་བཅས་ཀྱི་འབྲུག་ཀུན་མཉམ་ཚོགས་པ་གིས་ད་ང་བཅས་ཀྱི་གཞུང་སྐྱོང་པ་ཅིན་ལགས། ད་ང་བཅས་ཀྱིས་ད་ལོ་ལྔ་ང་བཅས་ཀྱིས་ལོ་རིམ་བཞིན་ད་ང་བཅས་ལོ་ལྔ་གི་རྒྱབ་ལས་ད་གཞུང་ཨ་རྟག་ར་སོར་སྡོད་པ་ད་ང་བཅས་གཞུང་རེ་གི་འཆར་གཞི་རེ་བརྩམ་པ་ཅིན་ཏེ་ང་ར་གིས་བལྟ་བ་ཅིན་ཏེ་ང་རའི་བསམ་འཆར་ལས་འབད་བ་ཅིན་ཏེ་ཡུན་བརྟན་ཅིག་མིན་ནུག་ཟེར་མནོཝ་མས་ལགས། ད་ད་ཅི་ང་གིས་གོང་ལས་ཞུ་དོ་བཟུམ་ཅིག་ཨིན་ལགས། ད་ང་བཅས་ཀྱི་འཆར་གཞི་འདི་ང་བཅས་ཀྱིས་ད་ཕ་གཞིས་བུ་གཞིས་ཀྱི་མནོ་བསམ་བཏང་སྟེ་གིས་སྦེ་གཟིགས་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ལོ་ལྔ་ང་བཅས་ར་གི་གཞུང་སྐྱོང་མི་གང་རྐྱངམ་ཅིག་ང་བཅས་ཀྱིས་འཆར་གཞི་བརྩམས་ཏེ་སྡོད་པ་ཅིན་ལགས། ད་ང་བཅས་ར་གི་མ་འོངས་པའི་གི་ན་གཞོན་ཚུ་ལུ་གནམ་མེད་ས་མེད་ཐོ་ཕོག་འོང་ཟེར་ཞུ་ནི་ལགས། ཏེ་དེ་ཡང་ཅོག་ར་གཅིག་སྦེ་ང་བཅས་ཀྱི་གློག་མེ་འདི་ཡང་ཅོག་ར་གཅིག་ཟེར་ཞུ་ནི་ལགས། ད་གློག་མེ་འདི་ཡང་ང་བཅས་ཀྱིས་ལོ་ལྔ་གི་དོན་ལས་རྐྱངམ་ཅིག་ང་བཅས་ཀྱིས་ལག་ལེན་འཐབ་ནི་མེན་ལགས། ང་བཅས་ཀྱི་མ་འོངས་པའི་ན་གཞོན་ཚུ་གིས་ཡང་ད་ཁོང་གིས་ཡང་ལག་ལེན་འཐབ་དགོ་ལགས། ཏེ་དེ་འབདཝ་ལས་ད་གཞུང་གཅིག་སོ་གཅིག་ད་གཅིག་གིས་འཆར་གཞི་སོ་སོ་བརྩམས་ཏེ་སྡོད་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་ནམ་ནམ་མི་བདེ་ཟེར་ཞུ་ནི་ལགས། ཏེ་དེ་འབདཝ་ལས་ཧེ་མ་གཞུང་གཉིས་ཀྱིས་མཛད་མི་འདི་ལུ་གནམ་མེད་ས་མེད་ང་བཅས་ཀྱིས་ག་ར་གིས་ང་བཅས་ཀྱིས་ཡིད་ཆེས་ཉེ་རང་ཡོད་ལགས། ཏེ་དེ་གིས་ང་བཅས་ཀྱིས་ད་ང་བཅས་ཀྱི་འབྲུག་ཀུན་མཉམ་ཚོགས་པ་འདི་ང་བཅས་གཞུང་སྐྱོང་པ་ཅིན་ད་ང་བཅས་ཀྱིས་དེ་འཆར་གཞི་སོ་སོ་གི་གཞུང་སོ་སོ་གི་ཨིན་ཟེར་ང་བཅས་ཀྱིས་བདག་མེད་སྦེ་བཀོ་བཞག་ནི་མེད་པར་འཕྲོ་མཐུད་དེ་ང་བཅས་ཀྱིས་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་ལྟོ་གློག་མེ་ལས་འཛིན་ད་མང་ཤོས་ར་ད་ང་བཅས་ཀྱིས་མཇུག་བསྡུ་མ་ཚུགས་པར་ཡོད་ལགས། ད་དཔེ་འབད་བ་ཅིན་སྤུ་ན་ཁ་སྨོ་ལགས། ང་བཅས་ཀྱི་གློག་མེ་ང་བཅས་ཀྱི་ལས་འཛིན་དང་པ་གཉིས་པ་ཡོད་ས་ཡོད་མི་ཚུ་ལ་ལུ་མཇུག་བསྡུ་མ་ཚུགས་པར་ཡོད་ལགས། ཏེ་དེ་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་ད་ང་བཅས་ཀྱིས་མཇུག་བསྡུ་ནི་འདི་ང་བཅས་འབྲུག་ཀུན་མཉམ་ཚོགས་པ་གི་ང་བཅས་ཀྱི་ཁས་བླངས་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་དྲི་བ་བཀོད་མི་མཇུག་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་མས་ཟེར་ཞུ་ནི་ལགས། ད་གློག་མེ་གི་ལས་འགུལ་འདི་ཏེ་ག་དེམ་ཅིག་ཁག་ཆེ་ན་ག་ར་གིས་ནཱ་ལེགས་ཤོམ་སྦེ་ར་ཏེ་ཞུ་དེས། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་གློག་མེ་ཏེ་བཏོན་ནི་གི་གོ་སྐབས་འདི་ག་དེམ་ཅིག་ཡོད་ཟེར་བ་ཅིན་མེ་ག་ཝཊ་300,000ཧབ་ཅིག་30དེམ་ཅིག་ཡོད་ཟེར་ཞུ་ནི། ཨིནམ་ད་ལུ་ཏེ་ངེས་ཏིག་བཏོན་ཚུགས་མི་འདི་23,000ཧབ་ཅིག་འདུག་ཟེར་ཞུ་ནི། ད་ང་བཅས་ར་གི་ཏེ་གློག་མེ་ལས་འགུལ་འདི་ཏེ་ཧེ་མ་ལས་ལེ་ཤ་ཅིག་ར་ཏེ་ལཱ་འབད་དེ་སྦེ་གྲུབ་སྟེ་མ་ཚད་འབྲུག་ཕུན་སུམ་ཚོགས་པ་གི་ཏེ་གཞུང་སྐྱོང་མི་སྐབས་ལུ་ང་བཅས་གློག་མེ་ལས་འགུལ་སྦོམ་གསུམ་འགོ་བཙུགས་ཏེ་སྦེ་ཡོད་ཟེར་ཞུ་ནི། ད་འགོ་བཙུགསཔ་ད་ར་ང་བཅས་ཀྱི་མ་དངུལ་འདི་ཟད་འགྲོ་ཐེར་འབུམ་ཏེ་95དེམ་ཅིག་གནང་ཡི་ཟེར་ད་ཅི་ནཱ་ལས་འཐུས་མི་གིས་དེ་སྦེ་ཞུ་དེས། ཏེ་འདི་ག་ར་ང་བཅས་བུ་ལོན་ཨིན་མས། ད་གློག་མེ་ལས་འགུལ་སྦོམ་གསུམ་འགོ་བཙུགས་བཞགཔ་ད་ལུ་ཏེ་འདི་མཇུག་བསྡུ་ནི་གི་འགན་ཁུར་འདི་ང་བཅས་མི་སེར་དམངས་གཙོ་ཚོགས་པ་ལུ་ཕོག་ཅི་ཟེར་ཞུ་ནི། ད་འདི་ཕོགཔ་ད་ལུ་ང་བཅས་ཀྱིས་ཟད་འགྲོ་ག་ནི་ཡང་མ་བཏངམ་ཏེ་འདི་མཇུག་བསྡུ་མི་ཚུགས། ཏེ་མཇུག་བསྡུ་དགོ་པ་ཅིན་དོ་རུང་ཟད་འགྲོ་ཏེ་སྔར་བ་ལྷགཔ་སྦེ་ཧེ་མ་ལྷགཔ་སྦེ་སྦོམ་སྦེ་བཏང་དགོ་པས། དེ་འབད་ནི་འདི་གིས་ཏེ་ད་རེས་ང་བཅས་རའི་གློག་མེ་གི་ལས་འགུལ་གྱི་བུ་ལོན་འདི་ཏེ་ཐེར་འབུམ་170དེ་ཅིག་ལྷོད་དེ་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ང་རའི་གི་དྲི་བ་འདི་ད་ཀུན་མཉམ་ཚོགས་པ་གི་ཁ་ཐུག་ལས་ད་གློག་མེ་ཏེ་བཏོན་ནི་གི་གོ་སྐབས་འདི་ཏེ་མེ་ག་ཝཊ་30དེ་30000དེ་འདུག། ཏེ་འདི་ནང་ལས་ག་དེམ་ཅིག་དེ་ཅིག་བཏོན་ནི་གི་འཆར་གཞི་ཡོདཔ་ཨིན་ན་ཁྱེད་ཁས་བླངས་གསལ་རེ་ནཱ་འདི་ཞུ་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་འབྲུག་སྐད་མཉམ་ཚོགས་པ་གིས་ད་ང་བཅས་ཀྱི་ཁས་བླངས་གསལ་བསྒྲགས་ནང་འབད་བ་ཅིན་ད་ང་བཅས་ཀྱི་གློག་བརྙན་འདི་ད་ལྟོ་ང་བཅས་ངེས་ཏིག་ཨ་ནེམ་ཅིག་བཟོ་ནི་ཟེར་འདི་མེན་པར་ད་ང་བཅས་ཀྱིས་ད་ནཱ་ལས་ཕར་འཕྲོ་མཐུད་དེ་གིས་སྦེ་ད་ང་བཅས་ཀྱིས་འབད་ནི་གི་ཁས་བླངས་གསལ་བསྒྲགས་འདི་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ཡང་ང་བཅས་ཀྱི་ཧེ་མ་གི་གཞུང་གིས་ད་ང་བཅས་ཀྱིས་མཇུག་བསྡུ་མ་ཚུགས་མི་ཚུ་ད་ང་བཅས་ཀྱིས་ནཱ་ལས་ཕར་ང་བཅས་ཀྱིས་འཕྲོ་མཐུད་ནི་གི་ང་བཅས་ཀྱི་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ཀུན་མཉམ་གྱི་ཁ་ཐུག་ལས་ཀྱི་དོན་ཚན་གྱི་གསལ་ཞུ་འདི་ཚུ་ཕུལ་ཏེ་གིས་སྦེ་ཏེ་དྲི་བ་དྲིས་ལན་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་འབྲུག་ཕུན་ཚོགས་པ་མས་ལགས། དེ་གི་དོན་ཚན་ཅིག་ག་ཅི་ཡོད་ག་ཨ་ནི་ཅིག་ཐུགས་ཁར་བཅངས་གནང་ཟེར་ཞུ་ནི། ལགས་དོན་ཚན་གྱི་ཨང་གྲངས་ཅིག་ང་ལུ་གསུང་གནང་ཤིག་ལགས། གསུམ་པ་ལགས། ལགས་དོན་ཚན་ཨང་གསུམ་པ་འདི་མས་ཞུ་ནི། ད་དོན་ཚན་ཨང་གསུམ་པ་འདི་གནམ་གཤིས་ལས་བརྟེན་ཏེ་རང་བཞིན་གྱི་རྐྱེན་ངན་ཚུ་ལུ་གདོང་ལེན་དང་གྲ་སྒྲིག་ཟེར། ད་རུང་ཚར་གཅིག་ང་ལྷག་ཕུལ་གེ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་རང་བཞིན་གྱི་རྐྱེན་ངན་ཚུ་ལུ་གདོང་ལེན་དང་གྲ་སྒྲིག་ཟེར། ད་དོན་ཚན་འདི་གི་ཐོག་ལུ་ཏེ་འབྲུག་ཕུན་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་སྐར་མ་3གྱི་གསལ་ཞུ་འདི་ལགས། ལགས་སོ་ལགས། ད་ང་ར་གི་ཏེ་དྲི་བ་འདི་འབད་བ་ཅིན་ཏེ་གནམ་གཤིས་ལས་བརྟེན་ཏེ་གིས་སྦེ་ཏེ་རང་བཞིན་གྱི་རྐྱེན་ངན་ཚུ་ཏེ་གདོང་ལེན་དང་ཏེ་གྲ་སྒྲིག་འབད་དགོ་པའི་སྐོར་ལས་ཨིན་པས་ཟེར་ཞུ་དོ་ལགས། ད་ང་བཅས་ར་ཏེ་འཛམ་བུ་གླིང་འདི་ནང་ལུ་ཏེ་ང་བཅས་ར་འཛམ་བུ་གླིང་འདི་ནང་ལུ་ཏེ་གནམ་གཤིས་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ག་ཅི་ར་འབད་དེ་འབད་ཟེར་ཅི་རུང་ཏེ་བཙོག་པ་ཞུགས་ཏེ་ཡོད་ཟེར་ཞུ་དོ་ལགས། ད་ང་བཅས་ར་འབྲུག་རྒྱལ་ཁབ་ཏེ་འཛམ་གླིང་ནང་ལས་ཏེ་རྒྱལ་ཁབ་ཏེ་ག་ནི་བ་དགའ་ཏོག་ཏོ་དང་སྐྱིད་ཏོང་ཏོ་ཏེ་ང་བཅས་ར་རྒྱལཔོ་རིམ་བྱོན་ཚུ་གིས་སྐྱོང་སྟེ་གིས་སྦེ་ཏེ་ག་ནི་བ་དགའ་ཏོག་ཏོ་གི་རྒྱལ་ཁབ་ཅིག་ཨིན་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཧེ་མ་དང་ཕྱདཔ་ད་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་ད་གནས་སྟངས་འདི་ཚུ་ཡང་ཏེ་ཨ་ཙི་འགྱུར་ཏེ་ཡོད་ཟེར་ཞུ་དོ་ལགས། ད་དེ་ཡང་ག་དེ་སྦེ་ཤེས་སྨོ་ཟེར་བ་ཅིན་འབད་བ་ཅིན་ཏེ་ང་བཅས་ར་གངས་འདི་ཚུ་མཇལཝ་ད་ལུ་ཏེ་ཧེ་མ་མཇལ་ཏེ་ཡོད་མི་འདི་ཚུ་ཏེ་ད་ལྟོ་གངས་འདི་ཚུ་ཡང་ཏེ་ད་སྐམ། ད་ཧེ་མ་ཏེ་ད་ལོ་ཐོག་ཚུ་ནི་མེད་མི་འདི་ཚུ་ཡང་ཏེ་ད་ས་གནས་འདི་ཚུ་ནང་ལུ་ཕར་ལོ་ཐོག་ཡང་ཚུད། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་རྟགས་མཚན་ལེ་ཤ་ཐོནམ་མས་ཟེར་ཞུ་དོ་ལགས། ད་ང་བཅས་རའི་རྒྱལ་ཁབ་འདི་ཏེ་འཛམ་བུ་གླིང་ནང་ལས་འབདཝ་ད་ལུ་ཏེ་ད་གནམ་གཤིས་ལས་བརྟེན་ཏེ་གིས་རྐྱེན་ངན་འདི་གནམ་མེད་ས་མེད་ཡོང་སོ་ཡི་ཟེར་ཞུ་དོ་ལགས། ད་འདི་ཡོང་དགོ་མི་འདི་ཡང་ཏེ་གཙོ་བོ་ར་ང་བཅས་རའི་ཏེ་འབྲུག་རྒྱལ་ཁབ་འདི་ཏེ་60%ཏེ་ད་རང་བཞིན་གནས་སྟངས་ལགས། རང་བཞིན་གནས་སྟངས་ཏེ་ད་ཤིང་ལས་བརྟེན་ཏེ་གིས་ཏེ་ད་དེ་སྦེ་ཡོད་ཟེར་ཞུ་དོ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་འདི་ནང་ལུ་ད་གདོང་ལེན་འདི་ཏེ་ད་ལེ་ཤ་ར་འདུག་ཟེར་ཞུ་དོ་ལགས། ད་གལ་སྲིད་ང་བཅས་རའི་རྒྱལ་ཁབ་བཟུམ་ཅིག་ནང་ལུ་ཡང་ཏེ་ད་འཕྲུལ་ཁང་དང་ཏེ་བཟོ་གྲྭ་འདི་ཚུ་ཏེ་ལེ་ཤ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་ཡང་ཏེ་སྟབས་མ་བདེཝ་ཏེ་ལེ་ཤ་མཇལ་ནི་མས་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ག་ཅི་གྲ་སྒྲིག་འབད་དགོ་པས་ཟེརཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་ད་ང་བཅས་གཡུས་ཁ་གཡུས་གྲོང་གསེབ་བཟུམ་ཅིག་ནང་འབད་བ་ཅིན་ཏེ་ཐབ་ནང་མེ་ཕུ་སྦེ་ཏེ་ད་ཨ་ནི་ཡང་ཏེ་ད་འཛེམ་དགོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ལགས་ཏེ་ང་བཅས་ཀྱིས་ཏེ་ད་ག་རི་འདི་ཚུ་ཡང་ཏེ་མར་ཕབ་རྐྱབ། ཏེ་དེ་བཟུམ་སྦེ་ཏེ་ང་བཅས་ར་ཏེ་ད་འཕྲུལ་ཁང་དང་བཟོ་གྲྭ་འདི་ཚུ་ཡང་ཏེ་ག་དེ་དྲག་དྲག་མར་ཕབ་རྐྱབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་གནས་སྟངས་འདི་ཏེ་སྒྲིང་སྒྲི་སྦེ་ར་སྡོད་འོང་ཟེར་ཞུ་ནི་ལགས། ལགས་སོ། ལགས་སོ་བཀའ་དྲིན་ཆེ། ད་དོན་ཚན་འདི་གི་ཐོག་ལུ་ཏེ་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཨིན་མས་ཟེར་ཞུ་ནི། ཏེ་དོན་ཚན་འདི་ང་ད་རུང་ཚར་གཅིག་དྲན་གསོ་བཟུམ་ཅིག་སྦེ་ལྷག་ཕུལ་གེ་ལགས། གནམ་གཤིས་ལས་བརྟེན་རང་བཞིན་གྱི་རྐྱེན་ངན་ཚུ་ལུ་གདོང་ལེན་དང་གྲ་སྒྲིག་ཟེར་མི་འདི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ང་བཅས་ར་གནམ་གཤིས་གནས་སྟངས་ལས་བརྟེན་ཏེ་གིས་སྦེ་ཏེ་རྐྱེན་ངན་ལེ་ཤ་འབྱུང་འོང་མས། འདས་པའི་ལོ་ཚུ་ནང་ཡང་ཏེ་ང་བཅས་ར་ཟམ་ཆུ་གིས་འབག་ག་རི་ལམ་ཚུ་མེད། ཏེ་གནམ་མེད་ས་མེད་དཀའ་ངལ་བྱུང་ཡི། ཏེ་ནཱ་བུ་གིས་མཁྱེན། གནམ་གཤིས་གནས་སྟངས་ལས་བརྟེན་ཏེ་སྦེ་བྱཱ་མ་ཚུགས་ས་ཡང་བྱཱ་ཚུགས་དོ། ང་བཅས་ར་མགར་ས་རྫོང་ཁག་འདི་དྲག་པོའི་ནང་ལས་དྲགཔོ་བཟོ་ནི་ཟེར་ཏེ་འབད་ཞིནམ་ལས་ཨ་རི་ཡང་མ་ཐུབ་ཐུབ་ཅིག་ཏེ་བརྩམས་གནང་སྟེ་ཏེ་ང་བཅས་ར་རྫོང་ཁག་གི་ཕྱག་ལཱ་ཨ་ནི་སྦེ་གཟིགས་གནང་སྟེ། དེ་འབདཝ་ད་ང་བཅས་ར་གི་ཧོངས་ལས་དུས་དེ་ལས་ཕར་རྐྱེན་ངན་བྱུང་འོང་པ་ཅིན་གདོང་ལེན་ག་དེ་སྦེ་འབད་ནི་ཨིན་ན་གི་ཨིན་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་རྐྱེན་ངན་འདི་ག་ཏེ་ཐོན་འོང་སླབ་མི་ཤེས་པས་ལགས། འབྱུང་བ་བཞིའི་རྐྱེན་ངན་འདི། ཨ་ནི་འབདཝ་ལས་བརྟེན་ཏེ་སྦེ་ས་མཐའ་ཟུར་ཡོད་ཚད་ཅིག་ནང་ལུ་སྨན་ཁང་ལེགས་ཤོམ་དགོ་ཟེར་མི་ཨ་ནི་ཨིན་ལགས། ཨ་ལུ་ཨ་ཙ་འབད་བ་ཅིན་ག་གིས་བལྟ་ནི་ལགས། སྨན་ཁང་གིས་བལྟ་དགོ་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ང་བཅས་ར་རྒེད་འོག་རེ་རེ་བཞིན་དུ་ཏེ་ང་བཅས་ར་རྐྱེན་ངན་གྱི་བཟུང་སྐྱོང་གི་ཏེ་འགོ་དཔོན་རེ་བསྐོ་དགོཔ་ཁག་ཆེ་ཟེར་ལས་རིམ་བརྩམས་དོ་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ར་ང་བཅས་ར་སྔོ་སྨན་དང་འདི་ཚུ་ར་འབད་རུང་རང་བཞིན་གྱིས་བརྟེན་ཏེ་སྦེ་མེདཔ་འགྱོ་ནི་ཉེན་ཁ་ཡོད། ད་ལྟོ་ལས་ར་ཏེ་བཀོ་ཆོགཔ་བཟོ་སྟེ་གིས་སྦེ་ཁྱོད་ར་ནང་གི་དོ་ཅུ་འབད་རུང་ར་འདི་ཚུ་བཀོ་ཆོགཔ་བཟོ་སྟེ་གིས་སྦེ་ད་ལྟོ་ལས་འོང་འབབ་བཟོ་དགོ་ཟེར་ཞུ་ནི་སྦེ། ཤུལ་ལས་གནམ་གཤིས་ལས་འགྱུར་བ་བརྟེན་ནི་མི་འོང་། ཏེ་ང་བཅས་ཀྱི་འཆར་གཞི་ཨ་ནི་སྦེ་ཡོད། ཏེ་འདི་ཚུ་དགོཔ་འདུག་ག་ཟེར་ཞུ་དོ་ལགས། ལགས་སོ་ལགས། ད་འབྲུག་མཉམ་རུབ་ཚོགས་པ་གིས་ཏེ་ད་དེ་སྦེ་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་བུ་ཚུ་གིས་ར་ཏེ་ད་འཆར་གཞི་ཏེ་ད་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གིས་སྦེ་ཏེ་ད་འཆར་གཞི་འདི་བཟུམ་ཏེ་བརྩམས་གནངམ་ད་ལུ་ ཏེ་མ་དགོཔ་འདི་ཏེ་རྩ་དང་པོ་ལས་ར་མེད་ཟེར་ཞུ་དོ་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ད་ང་བཅས་ར་འབྲུག་ཕུན་སུམ་ཚོགས་པ་གིས་ཏེ་ད་གཞུང་ཐོབ་སྟེ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་དང་པ་ཅིག་སླབ་ད་ལུ་ཏེ་ང་བཅས་ར་རང་བཞིན་གནས་སྟངས་འདི་ཏེ་བརྒྱ་ཆ་ལས་70་དེ་ཅིག་ཏེ་བཟོ་ནི་གི་སྲིད་བྱུས་ཡོད་ཟེར་ཞུ་དོ་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ཏེ་ག་རི་འདི་ཚུ་འབད་དེ་འབད་ས་ཅིག་རུང་ཏེ་ང་བཅས་ར་ཀེ་བཱལ་ཟེར་སླབ་མས་སྨོ་ལགས། ཀེ་བཱལ་ཀར་ཏེ་ཨ་ནི་འདི་ཚུ་ཏེ་ད་གཞི་བཙུགས་འབད་ནི་གི་ཏེ་ཁས་བླངས་དང་སྲིད་བྱུས་ཡོད་ཟེར་ཞུ་ནི་ལགས། ལགས་སོ། ལགས་བཀའ་དྲིན་ཆེ། ད་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་མས་ཟེར་ཞུ་ནི་ཨིན་ལགས། ད་ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཛམ་གླིང་ནང་ལུ་ཏེ་རྐྱེན་ངན་རང་བཞིན་གྱི་རྐྱེན་ངན་ཏེ་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར་ཞུ་ནི། ད་ང་བཅས་རའི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཆུ་རུད་ཀྱི་རླུང་འཚུབ་ཀྱི་མེ་རྐྱེན་ཏེ་དེ་བཟུམ་མའི་རྐྱེན་ངན་ལེ་ཤ་ང་བཅས་ར་ལོ་ལྟར་བཞིན་དུ་ཏེ་འདི་གདོང་ལེན་འབད་དེ་ར་ཡོད་ཟེར་ཞུ་ནི། ད་ང་རའི་གི་དྲི་བ་འདི་ད་དེ་བཟུམ་གྱི་རྐྱེན་ངན་རང་བཞིན་གྱི་རྐྱེན་ངན་འདི་ཏེ་ང་བཅས་རའི་ཁ་མཐོ་ས་གི་ལ་གོང་གསུམ་གྱི་ཏེ་ས་གོ་འདི་ཚུ་ནང་ལས་ཕར་ལུ་ཐོན་ཏེ་གིས་སྦེ་ཏེ་ང་བཅས་རའི་དབྱར་རྩྭ་དགུན་འབུ་འདི་ཏེ་ག་དེམ་ཅིག་སྦེ་ཏེ་དེའི་རྐྱེན་ངན་ལས་བརྟེན་ཏེ་གིས་སྦེ་མེདཔ་འབད་སོངམ་བཟུམ་ཅིག་འབད་བ་ཅིན་ཏེ་ང་བཅས་རའི་འབྲུག་ཕུན་སུམ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ནང་ལུ་ད་ཏེ་མི་སེར་འདི་ཚུ་གི་འཚོ་བ་སྐྱོང་ཐངས་ཀྱི་ཐབས་ཤེས་གཞན་ཏེ་ག་ཅི་དང་ག་ཅི་ར་ཡོད་ག་དེའི་སྐོར་ལས་དུམ་གྲ་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། ད་ང་བཅས་ར་མི་རྗེ་བློན་པོ་བགྲེསཔ་གིས་ཏེ་ད་དྲི་བ་འདི་ཏེ་ང་བཅས་ལ་གོང་གསུམ་གྱི་མི་ལུ་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་དོ་ལགས། ད་དབྱར་རྩྭ་དགུན་འབུ་འདི་འབད་བ་ཅིན་ཏེ་ང་བཅས་ལོ་གཅིག་བ་ལོ་གཅིག་ཏེ་ཉུང་སུ་ཉུང་སུ་སྦེ་ར་ཏེ་མཇལཝ་མས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་རང་བཞིན་གནས་སྟངས་ལས་རྐྱེན་གྱིས་སྦེ་ཨིན་མོ་ཟེར་ཏེ་ང་ར་གིས་དེ་སྦེ་མནོ་བསམ་བཏང་སྟེ་ཡོད་ཟེར་ཞུ་དོ་ལགས། ད་གལ་སྲིད་ཀྱི་ཏེ་དབྱར་རྩྭ་དགུན་འབུ་འདི་ལགས་ད་མེདཔ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་སོ་སོ་འོང་འབབ་སོ་སོ་གི་སོ་སོ་འདི་ཏེ་བརྟེན་ས་གི་ས་གོ་གཞན་ཅིག་ག་ནི་ཡང་མིན་འདུག། ཨིན་རུང་ཏེ་ང་བཅས་ར་ལྟ་བཤལ་འདི་ཏེ་ལོ་གཅིག་བ་གཅིག་ཏེ་མང་སུ་སྦེ་ར་འོང་དོ་ཟེར་ཞུ་ནི་ལགས། ད་ཨིནམ་ཅིག་སླབ་ད་ལུ་ཏེ་དབྱར་རྩྭ་དགུན་འབུ་དང་འདྲཝ་སྦེ་ཏེ་ང་བཅས་ཀྱི་རིགས་འདི་ཚུ་ཏེ་ག་ར་སྨན་རིགས་ཀྱི་རིགས་ཨིན་ཟེར་ཞུ་དོ་ལགས། ད་དཔེ་ཞུ་འདྲཝ་ཅིག་འབད་བ་ཅིན་ཏེ་བསང་རྫས་ཏེ་འདི་བཟུམ་སྦེ་ཏེ་ང་བཅས་ར་སྨན་གྱི་ཤིང་ལེ་ཤ་ར་ཡོད། ཏེ་འདི་ཚུ་ཡང་ཏེ་ང་བཅས་ར་ཏེ་ད་བཟོ་གྲྭ་ཁྲི་ཁང་རེ་བཟོ་སྟེ་གིས་སྦེ་ཏེ་ང་བཅས་མི་སེར་ཚུ་ལུ་ཏེ་འོང་འབབ་བཟོ་བཅུག་ནི་གི་ཏེ་ད་སྲིད་བྱུས་དང་ཏེ་ད་འབྲུག་ཕུན་སུམ་ཚོགས་པ་གི་ཏེ་ཁས་བླངས་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་མཇུག་ར་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ང་གིས་འབྲུག་ཕུན་སུམ་ཚོགས་པ་ལུ་དྲི་བ་འདི་ལགས། ད་ང་བཅས་ར་གི་གནམ་གཤིས་ལས་ང་བཅས་ཀྱི་གནམ་གཤིས་ལས་བརྟེན་པའི་གི་རང་བཞིན་ལུ་གནོད་པ་འདི་ད་ཅི་འདི་ང་རའི་བསམ་འཆར་ལས་འབད་བ་ཅིན་ད་ཅི་ང་བཅས་ཀྱི་རྒྱལ་ཁབ་ནང་ལུ་ད་ག་རི་གི་ང་བཅས་ར་གི་འགྲུལ་འཁོར་གྱི་གྱངས་ཁ་ཡར་སེང་དང་ད་ཅི་འདི་ང་བཅས་ཀྱི་འཕྲུལ་ཁང་གནམ་མེད་ས་མེད་ང་བཅས་ཀྱི་ད་ང་བཅས་རའི་རྒྱལ་ཁབ་ནང་ད་ང་བཅས་ར་གི་ལོ་གཅིག་བ་ལོ་གཅིག་ད་ཡར་སེང་འགྱོ་སྟེ་གི་དེ་གིས་མེན་ན་ཟེར། ཨ་ནི་ང་བཅས་ར་གི་ཏེ་དེ་གིས་ང་བཅས་ཀྱི་ད་དེ་གི་ད་བཙོག་རླུང་འདི་ཚུ་ད་ང་བཅས་ར་གི་རང་བཞིན་གྱིས་ང་བཅས་ར་གི་རང་བཞིན་གནས་སྟངས་ལུ་མ་གནོད་ནི་གི་ཐབས་ཤེས་ཅིག་ད་གསུང་ཚུགས་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ད་འབྲུག་ཀུན་མཉམ་ཚོགས་པ་གི་ངོ་ཚབ་ཀྱིས་ཏེ་དྲི་བ་འདི་ཏེ་གནམ་མེད་ས་མེད་ལེགས་ཤོམ་ཅིག་གསུང་གནང་དོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་མ་གཞི་ང་ར་གིས་ཏེ་གོང་ལུ་ཡང་ཞུ་ཡི་ལགས། ཏེ་ང་བཅས་ར་ཏེ་རྒྱལ་ཁབ་འདི་ནང་ལུ་ཏེ་ད་གནམ་གཤིས་གནས་སྟངས་ཀྱི་འགྱུར་བ་གི་རྐྱེན་ངན་གཙོ་བོ་གཙོ་བོ་ར་ཏེ་ང་བཅས་ར་བཙོག་རླུང་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་སྲིད་བྱུས་ནང་ལུ་ཏེ་ད་ཀེ་བཱལ་ཀར་བཟུམ་སྦེ་ལགས། ཏེ་དེ་བཟུམ་སྦེ་ད་སོ་སོ་ལགས་ཏེ་ང་བཅས་ཀྱི་བཟོ་གྲྭ་ཁྲི་ཁང་བཙོག་རླུང་གི་ཏེ་བཟོ་གྲྭ་ཁྲི་ཁང་འདི་ཚུ་ཡང་ཏེ་ག་དེ་དྲག་དྲག་ཏེ་ཡོངས་སུ་བཟོ། ཏེ་དེ་བཟུམ་སྦེ་ར་ལགས་ཏེ་ང་བཅས་ཀྱི་ཏེ་ད་གཙོ་བོ་གཙོ་བོ་ར་ཏེ་ད་ང་བཅས་ར་རང་བཞིན་གནས་སྟངས་ལུ་ཏེ་ད་གནོད་སྐྱོན་མ་བྱུང་མི་གི་ཏེ་དེ་ག་དེ་དྲག་དྲག་ཏེ་སེམས་ཏེ་ཏེ་སྲིད་བྱུས་དེ་སྦེ་བརྩམས་ཏེ་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། ད་ནཱ་ལས་མར་གོ་སྐབས་འདི་འབྲུག་མཉམ་རུབ་ཚོགས་པ་ལུ་མས་ཟེར་ཞུ་ནི་ལགས། ད་དོན་ཚན་ཡང་གཉིས་ར་ཨིན་ལགས། ད་ནཱ་ལས་ལགས། ད་འདི་གི་ཨང་གྲངས་ཅིག་ང་ལུ་གསུང་བཀའ་དྲིན་བསྐྱང་གནང་ལགས། ཨང་གྲངས་གཉིས་ལགས། ལགས། ཨང་གྲངས་གཉིས་པ་ལགས། ཨང་གྲངས་གཉིས་པ་ནང་ལུ་གནམ་གཤིས་འགྱུར་འགྲོས་ལུ་གདོང་ལེན་དང་དུས་མཐུན་འབད་ཚུགས་པའི་གི་སོ་ནམ་ལཱ་གི་ཐབས་ཤེས་འདི་ཚུ་ལག་ལེན་འཐབ་ནི་ཟེར། ད་རུང་ཚར་གཅིག་ང་ལྷག་ཕུལ་གེ་ལགས། འདི་ང་བཅས་དོན་ཚན་འདི་ཚུ་ཚར་གཅིག་ལྷགཔ་ད་ལུ་འགོ་བཙུགས་པ་ཨ་ཙི་ལཱ་ཁག་བཏངམ་མས་པ་ལགས། ཨ་ནི་འབད་ནི་ང་ལོག་ཅི་ལོག་ཅི་ལྷག་ཕུལ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། གནམ་གཤིས་འགྱུར་འགྲོས་ལུ་གདོང་ལེན་དང་དུས་མཐུན་འབད་ཚུགས་པའི་གི་སོ་ནམ་ལཱ་གི་ཐབས་ཤེས་འདི་ཚུ་ལག་ལེན་འཐབ་ནི་ཟེར། མ་པ་འདི་ཨིང་སྐད་ནང་ལུ་ཡང་ཡོད། ཨ་ནི་འབདཝ་ད་ཕར་ལས་གསལ་ཞུ་གི་ལེགས་ཤོམ་སྦེ་ར་ཧ་གོ་དགོ་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། ང་བཅས་ར་རྣམ་ཤེས་རྒྱུ་འབྲས་ལས་བརྟེན་ཏེ་གི་སྦེ་ཏེ་གདོང་ལེན་དང་ཏེ་དུས་ཚོད་དང་བསྟུན་པའི་སོ་ནམ་ཞིང་ལཱ་འབདཝ་ད་ལུ་ཏེ་ང་བཅས་ར་ཐབས་ཤེས་ཚུ་ག་དེ་སྦེ་བསྟེན་དགོ་ག། ཏེ་ལུད་ལས་འགོ་བཟུང་སྨན་ལས་འགོ་བཟུང་ཏེ་འདི་ཚུ་ག་དེ་སྦེ་ལག་ལེན་འཐབ་ན། ཏེ་རྣམ་ཤེས་རྒྱུ་འབྲས་ལས་བརྟེན་ཏེ་གི་སྦེ་ང་བཅས་ར་གངས་དང་འདི་ཚུ་ཞུ་ཡར་སོང་། ཏེ་ཆུ་འབད་རུང་ཨ་ཙི་ཅིག་སྐམ་སུ་ཙམ་འགྱོ། ཏེ་དེ་སྦེ་ཡར་སོང་པ་ཅིན་ཏེ་ང་བཅས་ར་གནམ་མེད་ས་མེད་ཏེ་ལཱ་ཁག་སུ་གི་ཅིག་ནང་ལུ་འགྱོ་ནི་ཨིན་པས། ཏེ་དེ་སྦེ་འགྱོ་ཡང་མི་འགྱོ་འོང་གསུངས་ནི་ལགས། འཛམ་གླིང་རྒྱལ་ཁབ་ག་ཏེ་ར་དེ་སྦེ་འགྱོ་རུང་ང་བཅས་ར་ནཱ་ལུ་ལྷ་ཆོས་སྐྱོང་སྲུང་མའི་བཀའ་དྲིན་དང་མི་དབང་མངའ་བདག་རིམ་བྱོན་ཚུ་གིས་ཏེ་ཕྱག་ལཱ་བཟང་པོ་ཧེ་མ་ལས་ར་གཟིགས་ཡོདཔ་ལས་ཏེ་ང་བཅས་ར་ནགས་ཚལ་གྱི་འབད་རུང་བརྒྱ་ཆ་ལས་70་འདི་ཏེ་ལྷག་སྟེ་ཡོད་དེ་ཏེ་སྲུང་སྐྱོབ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་འདི་ཚུ་ནང་ལྷོད་མི་ལྷོད་འོང་། གལ་སྲིད་ཀྱི་སྦེ་ང་བཅས་ར་གཞུང་རེ་རེ་གཉིས་གཉིས་ཅིག་གིས་རང་སོ་སོ་གི་མཐའ་དོན་ལུ་བལྟ་སྟེ་གི་སྦེ་ཏེ་ཁྲུས་ཁང་འབད་རུང་སྦོམ་སྦེ་རྐྱབ། ཏེ་འོང་འབབ་མི་གཅིག་གཉིས་ཅིག་གིས་བཟོ། མི་ཡམ་ཆུ་ལག་པར་ལྷོད་མ་ཚུགས། ཨ་ནི་སྦེ་ཡར་སོང་ལས་ཨ་ནི་གི་གནད་དོན་ལུ་བརྟེན་ཏེ་གི་སྦེ་ཏེ་གནམ་གཤིས་གནད་དོན་ལུ་ཐོ་ཕོག་སྟེ་གི་སྦེ་ཏེ་ང་བཅས་ར་སོ་ནམ་གྱི་ཞིང་ནང་ལུ་ཐོ་ཕོག་པ་ཅིན་དེ་ལས་ང་བཅས་ག་ཅི་འབད་དགོཔ་ཡོད་ཟེར་བ་ཅིན་དང་པ་སྨན་ར་འབད་ཟེར་ཅི་རུང་ཏེ་འདི་སྤུས་ཚད་དང་ལྡནམ་སྦེ་ཞིབ་དཔྱད་འབད་ཞིནམ་སྦེ་ཏེ་གཏོར་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ལུད་ལགས། ཏེ་ལུད་ར་འབད་ཟེར་ཅི་རུང་ཏེ་ང་བཅས་ར་འདི་ཚུ་ཐབས་ཤེས་མ་འདྲཝ་བསྟེན་ཞིནམ་ལས་རབ་བྱུང་པ་ཅིན་ཏེ་རང་གི་མེ་ལུད་ཚུ་བླུགས། ཏེ་ང་བཅས་ར་རང་བཞིན་སྦེ་བཞག། ད་ལྟོ་འབད་ཟེར་ཅི་རུང་ང་བཅས་ར་མགར་ས་གི་རྫོང་ཁག་འདི་དྲག་པོའི་ནང་ལས་དྲགཔ་བཟོ་ནི་ཟེར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་དྲག་ཤོས་རྫོང་བདག་གིས་སྦེ་ག་དེམ་ཅིག་ཕྱག་ལཱ་གཟིགསཔ་ཨིན་ན་ཁྱོད་ར་གིས་ག་དེམ་ཅིག་མཁྱེན། ང་ར་འབད་དེ་འབད་ཟེར་ཅི་རུང་ས་གནས་གཞུང་ནང་ལུ་ཏེ་ང་བཅས་ར་རྒྱལ་བཙུན་ལ་བརྒལ་བའི་དགའ་སྟོན་ཟེར་ལ་ཡ་ལུ་འགོ་འདྲེན་འཐབ་ད་ལུ་རྫོང་ཁག་10་ཐམ་བྱོན། ཕྱི་རྒྱལ་ཁབ་པའི་ལས་ཁུངས་ཚུ་མི་ཚུ་ཡང་བྱོན་འབདཝ་ད་འདི་ནང་ལུ་ཁྲི་འཛིན་གོངམ་ཅིག་སྦེ་བཅའ་མར་གཏོགས་ནི་ཐོབ། ཁས་བླངས་ཀྱི་ཐོག་ལས་སྦེ་ཕྱག་ཞུ། ཚོགས་ནང་གི་ཐོག་ལས་ཕྱག་ཞུཝ་ད་ལུ་ཏེ་ང་བཅས་ར་གནམ་གཤིས་གནས་སྟངས་ཀྱི་འདི་ཚུ་ཡང་ཏེ་ཁེ་ཕན་མང་མང་བཟོ་ཚུགས། ཏེ་ང་བཅས་ར་གཞན་མི་གི་ཏེ་ང་བཅས་ར་གིརིན་ཧའུསི་ཟེར་ཞུ་མི་ཨིན་ག་ནང་ཞུ་བ་ཅིན་ཏེ་ཨ་ནི་ཚུ་ཡང་ཏེ་ལེ་ཤ་ལེ་ཤ་ཡོད་པའི་སྒང་ལས་ཏེ་ཚོད་ཚོད་འཛིན་སྐྱོང་འབད་ནི་གི་ཕན་ཐོགས། གནམ་གཤིས་གནས་སྟངས་ལས་བརྟེན་ཏེ་གི་སྦེ་ལ་ལུ་ཅིག་ནང་དྲོད་ཚད་ཡར་འགྱོཝ་ཨིན་ལགས། ལ་ལུ་ཅིག་ནང་ཏེ་དྲོད་ཚད་མར་འགྱོཝ་ཨིན། ཏེ་སྨན་དང་འདི་ཚུ་ཡང་འདི་ཚུ་དང་འཁྲིལ་ཏེ་གི་སྦེ་ཏེ་གདོང་ལེན་འབད་དགོཔ་འདི་ཁག་ཆེ་ཟེར་ཞུ་དོ་ལགས། དེ་ལས་ང་བཅས་ར་གཙོ་བོ་གཙོ་བོ་ར་ཏེ་རང་ཨིན་ཟེར་ཞུ་དོ་ལགས། དུས་ནམ་ར་འབད་རུང་རང་གི་ཆང་ཡུལ་འདི་རང་གིས་བདག་འཛིན་འབད། རང་གི་སོ་སོ་གི་འཛིན་སྐྱོང་འདི་རང་གིས་ལེགས་ཤོམ་འབད། སླབ་ཚད་ཅིག་མ་ཉན་པར་སྦེ་བྱིན་ཚད་ཅིག་མ་ཟ་བར་སྦེ་རང་གིས་བརྟག་ཞིབ་དཔྱད་དེ་གི་འབད་བ་ཅིན་དུས་ཚོད་འདི་ནང་ལྷོད་ར་མི་ལྷོད་ཟེར་ཞུ་ནི་སྦེ་ཨིན། ཏེ་ལྷོད་དེ་གི་འབད་བ་ཅིན་འདི་ཐབས་ཤེས་གསརཔ་ཅིག་བཏོན་དགོ་འོང་། ཏེ་ང་ར་གིས་རེ་རེ་གཉིས་ཅིག་གོང་ལུ་ཡང་ཞུ་ཡི། ཏེ་ཞུ་མ་ཤེས་རུང་འབད་ཟེར་ཅི་རུང་ཏེ་དོན་ཚན་འདི་ཐོག་ཁ་ལུ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་པུས་མོ་གུ་ལས་མེན་མ་ལས་ཏེ་ཧིང་ལས་ར་བཏོན་ཏེ་སྦེ་ཏེ་མི་སེར་དམངས་ལུ་ཞུ་དོ། ཕྱག་རྒྱལ་ཁབ་མཐའ་དབུས་མེད་པ་གི་རྒྱང་མཐོང་ཊེ་ལི་བི་ཞཱན་གཟིགས་བཞུགས་མི་ཚུ་གིས་ཏེ་སེམས་ཁར་བཞག་སྟེ་གི་སྦེ་ཏེ་ང་བཅས་ར་ལཱ་འདི་གཅིག་ཁར་འབད་དགོཔ་ཁག་ཆེ་ཟེར་ཞུ་དོ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་མས་ཞུ་ནི། ཏེ་ང་གིས་དོན་ཚན་འདི་ད་རུང་ཚར་ཅིག་ལྷག་ཕུལ་གེ་ལགས། གནམ་གཤིས་འགྱུར་འགྲོས་ལུ་གདོང་ལེན་དང་དུས་མཐུན་འབད་ཚུགས་པའི་གི་སོ་ནམ་ལཱ་གི་ཐབས་ཤེས་འདི་ཚུ་ལག་ལེན་འཐབ་ནི་ཟེར་མི་འདི་གི་དོན་ཚན་འདི་གི་ཐོག་ལུ་ཨིན་ཟེར་ཞུ་ནི། ལགས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས་དྲི་བ། ལགས། ད་ང་བཅས་ར་གི་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་ཏེ་འཛམ་གླིང་ནང་ལུ་ཏེ་རྒྱལ་ཁབ་ག་ཏེ་ར་འབད་དེ་འབད་ཟེར་རུང་སྟབས་བདེཝ་མ་བདེཝ་ལེ་ཤ་ཐོནམ་མས་ཟེར་ཞུ་ནི། ད་སྟབས་བདེཝ་མ་བདེཝ་ཏེ་ད་ང་བཅས་ར་གི་རྐྱེན་ངན་གྱི་ཏེ་སྟབས་བདེཝ་མ་བདེཝ་གཞན་ང་བཅས་ར་གི་ཏེ་མཐའ་འཁོར་གནས་སྟངས་ལུ་ཏེ་ལེགས་ཤོམ་སྦེ་ལག་ལེན་མ་འཐབ་པའི་རྐྱེན་ལས་བརྟེན་ཏེ་སྦེ་སྟབས་མ་བདེཝ་ཐོནམ་ད་ལུ་ད་ཅི་ག་ཏེ་ཐོནམ་སྨོ་ཟེར་བ་ཅིན་ང་བཅས་ཀྱི་སོ་ནམ་གྱི་ནང་ལུ་སྟབས་མ་བདེཝ་ཐོནམ་མས་ཟེར་ཞུ་ནི། དེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་གི་སོ་ནམ་གྱི་ཧེ་མ་གི་ཏེ་ལོ་ཐོག་ཚོགས་མི་འདི་ཏེ་གནམ་གཤིས་ཀྱི་འགྱུར་བ་འགྱོ་བའི་སྒང་ལས་དེ་ཚུ་ལེགས་ཤོམ་སྦེ་མ་ཚོགས། ཏེ་དེ་ཚུ་ལོ་ཐོག་གི་ཐོན་སྐྱེད་དེ་ཚུ་མར་བབས་ཏེ་སྦེ་འགྱོ། དེ་ལས་ཆུ་རུད་དང་དེ་ཚུ་ལྟེམ་ལས་ཐོན་ཏེ་གི་སྦེ་ང་བཅས་ཀྱི་ཏེ་ས་དེ་ཚུ་བཅུད་དེ་ཚུ་ག་ར་ཆུ་གིས་འབག། ཨ་ནི་བཟུམ་སྦེ་ཏེ་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ཞུ་ནི། ད་ང་ར་གི་དྲི་བ་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་དེ་བཟུམ་གྱི་སྟབས་མ་བདེཝ་མ་བདེཝ་དེ་ཚུ་ཏེ་ཐོན་ནི་འགོ་བཙུགས་ད་ཡི། ད་ཨ་ནི་འབད་ནི་འདི་གིས་ཏེ་འབྲུག་མཉམ་རུབ་ཚོགས་པ་ལུ་ག་དེམ་ཅིག་སྦེ་ཏེ་ཁྱེད་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་བཟུམ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་གི་ཏེ་སོ་ནམ་གྱི་ལཱ་འབད་ཐངས་འདི་ཚུ་ད་གནམ་གཤིས་གནས་སྟངས་ལས་བརྟེན་པའི་གི་སྟབས་བདེཝ་མ་བདེཝ་འདི་ཚུ་གིས་གནོད་མ་ཚུགས་པའི་གི་ཐབས་ལུ་ཏེ་ཁྱེད་ཀྱིས་སོ་ནམ་གྱི་ལཱ་འབད་ཐངས་འདི་ཚུ་སོ་སོ་སྦེ་སོན་འདི་ཚུ་ག་དེ་སྦེ་སོ་སོ་སྦེ་བཟོ་ནི་ཨིན་ན། ལཱ་འབད་ཐངས་འདི་ཚུ་ག་དེ་སྦེ་སོ་སོ་སྦེ་འབད་ནི་ཨིན་ན། ཏེ་འདི་ཚུ་གི་སྐོར་ལས་དུམ་གྲ་ཅིག་ནཱ་ལུ་གསལ་ཞུ་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ནཱ་བུ་གིས་མཁྱེན་ལགས། འབྲུག་མཉམ་རུབ་ཚོགས་པ་ནང་ལུ་སོ་ནམ་གོང་འཕེལ་ཟེར་བའི་གི་ལས་འགུལ་སྦོམ་ཅིག་ཡོད་ཟེར། ཨ་ནི་གིས་མི་ཡམ་ཆུང་ལུ་མི་སྟེར་གེ་ཨིན་ལགས། དངུལ་ཕོགས་ཀྱི་དཀའ་ངལ་འདུག་ཟེར། མི་སེར་ལུ་སྐྱིད་སྡུག་འདུག་ཟེར། ཀེ་བ་དང་ཚོད་ལུ་བཙོང་ས་མིན་ནུག་ཟེར། སྐད་རྐྱབ་སྟེ་རྩ་ལས་ར་མི་སྡོད་ཟེར་ཞུ་ནི་སྦེ་ཨིན། ལོ་གཅིག་ནང་ལུ་གོང་ཚད་གསལ་བསྒྲགས་འབད་ཞིནམ་ལས་ང་བཅས་ལུ་མི་སེར་ལས་འོང་འབབ་ཡོད་པའི་གི་ཏེ་ཚོད་བསྲེ་འདི་ཚུ་དང་འདི་ཚུ་རིན་བསྡུར་ཐོག་ལས་སྦེ་མེན་པར་འབད་ཞིནམ་ལས་སྦེ་ལོ་གཅིག་གི་ཧེང་ལས་ར་ཏེ་གོང་ཚད་འདི་ཚུ་གསལ་བསྒྲགས་འབད་ཞིནམ་ལས་སྦེ་ཁྱོད་ར་མི་སེར་གྱིས་བཙོང་ཚུགས་མ་ཤེས་བཙོང་ཚུགས་ཚུགསཔ་འདི་ཁྱོད་ཀྱིས་བཟོ་ཚུགས་ཚུགསཔ་འདི་ཁྱོད་ཀྱིས་ལཱ་འབདཝ་འདི་ང་བཅས་ཀྱིས་གོང་ཚད་རིན་ཏོག་ཏོ་སྦེ་ཉོ་ནི་ཟེར་ད་ཅི་ལས་ཞུ་ཡི་སྨོ་ཤིག་ལགས། ཏེ་ང་བཅས་ར་གནམ་གཤིས་གནས་སྟངས་ལས་བརྟེན་ཏེ་གི་སྦེ་ཏེ་ང་བཅས་ར་འདི་ཚུ་སོ་ནམ་གྱི་ལཱ་འབདཝ་ད་ལུ་རྒྱུ་ཆ་ལྕགས་པོ་ར་ཚེ་ཐོན་འོང་ལགས། དཔེར་ན་འབད་བ་ཅིན་ དྲོད་ཤུགས་ཡར་སེང་འགྱོ་སྒང་ལས་མགར་ས་ལུ་རྒྱག་ཚུགསཔ་ཨིན་ལགས། ཁ་བཞི་འབད་བའི་གྲངས་སུ་ཨིན། ཧེ་མ་མི་ཚུགས་པས་ཏེ་ལགས། མགར་ས་ལུ་ཁོག་རྐྱབ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལ་ཁ་མཐོ་ས་ལུ་ཕར་ས་དྲོད་ས་ཡོད་པའི་གི་ཨེལ་ཨེན་ཇི་ཚུ་བཙུགས་ནི་གི་གོ་སྐབས་ཐོབ། འདི་ཚུ་བཙུགས་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཞིབ་འཚོལ་འབད་ནི་ཨིན་ཟེར་ཞུ་དོ་ལགས། ཨ་ནི་བཟུམ་སྦེ་ར་ལ་ལུ་ཅིག་གནམ་གཤིས་འགྱུར་ལས་བརྟེན་སྦེ་བསིལ་ཏོང་ཏོ་འགྱོཝ་ཨིན་ལགས། ཨ་ནི་འབདཝ་ད་ལ་ཁ་གི་སྔོ་སྨན་འདི་ཚུ་ཞིབ་འཚོལ་འབད་ཞིནམ་སྦེ་རང་སོ་སོ་གི་ལྡུམ་ར་ནང་ལུ་ཕར་ག་དེ་སྦེ་བཙུགས་ནི་གི་ཐབས་ཤེས་འདུག་ག་བལྟ་ཞིནམ་སྦེ་ཏེ་སྐྱེ་བཏུབ་པ་ཅིན་ཏེ་སོན་བཀྲམ་སྤེལ་འབད་དེ་གིས་སྦེ་ང་བཅས་ར་མི་སེར་ལུ་འོང་འབབ་སྦོམ་བཟོ་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ཏེ་གནམ་གཤིས་གནས་སྟངས་འདི་ཏེ་ཡར་སེང་འགྱོ་བའི་སྒང་ལས་ཏེ་ང་བཅས་ར་གངས་ཀྱི་ཁཝ་ཚུ་མངམ་མངམ་ཞུ་འོང་ལགས། ང་ར་གིས་ག་ཏེ་ཐོན་བལ་པོ་རྒྱལ་ཁབ་ནང་འགྱོ་ཡི་ལགས། ཏེ་ཨ་ནི་འབདཝ་ད་ཏེ་སེམས་ཕངས་སི་སི་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་སྦེ་ར་མིན་ནུག། ཏེ་གཞན་ཁ་ལུ་ཨ་ཙི་རེ་ཞུ་འགྱོ་སྟེ་ཏེ་ཞུ་འགྱོ་བ་ཅིན་གློག་མེ་གི་ལས་འཛིན་ཚུ་མགྱོགས་པ་མགྱོགས་པ་མཇུག་བསྡུ་ཞིནམ་སྦེ་ཏེ་འོང་འབབ་འདི་མགྱོགས་པ་མགྱོགས་པ་ཟ་དགོ་ཟེར་ཞུ་ནི་སྦེ་ཨིན་ལགས། ད་མ་ཆུ་སྐམ་སོང་པ་ཅིན་འོང་འབབ་འདི་བཟོ་ཚུགས་པར་ལཱ་ཁག་འོང་། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གློག་མེ་འབད་རུང་ཡང་དེ་སྦེ་ཨིན། ང་བཅས་ར་སོ་ནམ་པའི་ཞིང་ལཱ་ནང་ལྷོད་རུང་དུས་ཚོད་དང་བསྟུན་སྦེ་དྲོད་ཤུགས་དང་བསྟུན་པའི་གི་ཚོགས་མི་ཚུ་མགྱོགས་པ་མགྱོགས་པ་ཚོགས་ཞིནམ་ལས་སྦེ་བསྡུ་ཞིནམ་ལས་སྦེ་རི་ཁར་ཨིན་རུང་ཨིན་རང་གི་ལྡུམ་ར་ནང་ཨིན་རུང་ཨིན་འདི་ལོངས་སྤྱོད་དགོ་ཟེར་ཞུ་ནི་སྦེ་ཨིན་ལགས། དུས་དང་བསྟུན་པའི་གི་གོ་ལ་གྱོན་དགོ་ལགས། དུས་དང་བསྟུན་པའི་གི་ཟས་བཞེས་དགོ་ཟེར་ཞུ་དོ་ལགས། ཏེ་ང་གིས་ཞུ་མ་ཤེས་དོ་སྦེ་ཟེར་ཞུ་རུང་གསན་གནང་མི་འདི་ལུ་བཀའ་དྲིན་ཆེ། ལགས། ལགས་ལགས། ད་ནཱ་ལས་མར་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འདི་ང་རའི་གི་བསམ་འཆར་ཨིན་ལགས། ད་ང་གིས་ནཱ་མགར་ས་རྫོང་ཁག་བཟུམ་ཅིག་ནང་བལྟ་འབདཝ་ད་ལུ་ད་ང་བཅས་ར་གི་མགར་ས་རྫོང་བདག་བཀའ་དྲིན་ཆེ་བ་ལུ་བརྟེན་ཏེ་གིས་སྦེ་ད་ང་བཅས་ར་གི་མི་སེར་ག་ར་ལུ་ར་གི་ད་ང་བཅས་ར་གི་རང་བཞིན་ལས་ཐོན་པའི་གི་སོ་ནམ་འདི་གནམ་མེད་ས་མེད་ཁྱབ་ཆེཝ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་མེན་པར་རྫོང་ཁག་སོ་སོ་ལ་ལུ་ནང་ལུ་ད་ང་བཅས་ར་གི་ཚོད་བསྲེ་འདི་ཚུ་ད་སྐྱེ་མ་ལང་རནམ་ལས་ཧེ་མ་མགྱོགས་སུ་སྦེ་སྐྱེ་ནི་གི་དོན་ལས་ད་འདི་ཚུ་ནང་ད་ང་བཅས་ཀྱི་ཨིང་སྐད་ནང་ཞུ་བ་ཅིན་ཕར་ཊི་ལའི་ཛར་ཟེར་སྨོ་ལགས། རྫས་སྦྱོར་འདི་ཚུ་བླུགས་ཏེ་གིས་སྦེ་ད་ང་བཅས་ཀྱི་ཏེ་དེ་གིས་ང་ར་གི་བསམ་འཆར་ལས་འབད་བ་ཅིན་དེ་གིས་ང་བཅས་ར་གི་ད་སོ་ནམ་གྱི་ཐོན་སྐྱེད་འདི་ལུ་ད་ཐོན་ཤུགས་འདི་ལུ་གནོདཔ་མ་ཚད་ང་བཅས་ཀྱི་རང་བཞིན་གྱི་རང་བཞིན་ལུ་ཡང་གནོདཔ་མེན་ན་ཟེར། ཏེ་དེ་འབདཝ་ལས་ང་བཅས་ཀྱི་ད་ང་གིས་འབྲུག་མཉམ་རུབ་ཚོགས་པ་ལུ་ད་དེ་གདོང་ལེན་འབད་ནི་གི་དོན་ལུ་ཐབས་ཤེས་ག་ཅི་ཡོད་ག་ཟེར་ཨ་ནི་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི་མས། བཀའ་དྲིན་ཆེ་ལགས། ཏེ་མ་གཞི་ད་སོ་ནམ་གོང་འཕེལ་གྱི་ལས་འགུལ་འདི་ད་ལོག་ཅི་ལོག་ཅི་སླབ་དོ་བཟུམ་སྦེ་འགྱོཝ་མས་ལགས། ཨིན་རུང་ར་དོན་ཚན་ར་འདི་དགོ་ཨིན་མས་ལགས། ད་ང་བཅས་ར་ད་ལྟོ་ང་བཅས་ར་ནཱ་མགར་ས་རྫོང་ཁག་ནང་ཏེ་ལས་འགུལ་གནམ་མེད་ས་མེད་ལེགས་ཤོམ་འདུག་ལགས། དྲག་པོའི་ནང་ལས་དྲགཔ་བཟོ་ནི་ཟེར། སོ་ནམ་གྱི་གོང་འཕེལ་ནང་གནམ་མེད་ས་མེད་བརྩོན་ཤུགས་བསྐྱེད་དེ་ལགས། ང་བཅས་གཞུང་ཐོབ་བཟུམ་ཅིག་འབད་བ་ཅིན་ལགས། ང་གིས་ཐིམ་ཕུག་སྡོད་དེ་གིས་སྦེ་ཕྱག་གིས་མིག་གིས་མ་མཐོངམ་སྦེ་མི་སྡོད། ཡིག་ཚང་ནང་ར་རྐྱབ་ནི་ཨིན་ཟེར་ངེ་གི་སྲིད་འཛིན་མཆོག་གི་ཕྱག་ལུ་མ་བཏུབ་བཏུབ་སྦེ་གསུངས་ཏེ། ཨིན་ཡང་ཨིན་ལགས། རྫོང་ཁག་དང་འབྲེལ་བ་འཐབ་དགོ་རུང་རྒེད་འོག་དང་འབྲེལ་བ་འཐབ་དགོ་རུང་ང་དང་དོ་དང་ཅིག་འགྱོ་ཅིག་འབད་ནི་སྦེ། ད་རིས་ཟིན་ད་རིས་ར་ནངས་པ་ཟིན་ནངས་པ་ར་ད་རིས་ཟིན་ནངས་པ་གནངས་ཚེ་ཟིན་གཞེས་ཚེ་སྦེ་སྒུག་མི་དགོ་ལགས། ཏེ་ང་བཅས་ར་རང་བཞིན་གྱི་ཐོན་སྐྱེད་འདི་གི་སྒོ་ལུ་ཏེ་ང་བཅས་ར་སྔོ་སྨན་གཞན་ཚུ་བླུགས་ད་པ་ཅིན་དེ་ལས་ཏེ་ང་བཅས་ར་འབྲུག་གི་ཚོད་བསྲེ་ཨིན་ཟེར་ར་སླབ་མི་དགོ་པས་ཏེ་ལགས། ཏེ་མར་ང་བཅས་ར་ས་མཚམས་ཁ་ལས་ཕར་ཏེ་རྒྱ་གར་གཞུང་གི་གཡུས་ཁ་ལས་ཕར་ལུ་ཏེ་ཁེ་ཏོག་ཏོ་སྦེ་འདུག་ལགས། ཏེ་འདི་ཚུ་ཉོ་ཟ་རུང་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། གཙོ་བོ་གཙོ་བོ་ར་ང་བཅས་ར་གི་ཚོད་བསྲེ་འདི་རང་བཞིན་སྦེ་བཞག་དགོ་ཟེར། མགར་ས་རྫོང་ཁག་གི་དཔེ་སྟོན་ཏེ་ཟེར་མི་འདི་ཕར་ལྟ་བཤལ་པ་གིས་ཟ་ཁང་ཚུ་གིས་ཉོ་དེས་ཟེར་མི་འདི་ག་ཅི་སྦེ་ཉོཝ་སྨོ་ལགས། འདི་ལུ་ཁེ་ཕན་སྦོམ་ཡོདཔ་ཨིན་ལགས། དང་པ་འདི་བཟའ་ཚརཝ་ད་ལུ་གཟུགས་ཁར་བཅུག་པའི་གི་ཁར་ལུ་ནད་གཞི་རྩ་ལས་མི་ཐོབ་ལགས། ཏེ་མར་ལས་ཐོན་མི་གི་རྒྱལ་ཁབ་ཕྱི་རྒྱལ་ཁབ་ལས་ཐོན་མི་གི་ཧིང་ཚ་ཆག་པོ་ཅིག་ལུ་ཏི་རུ་བཅུ་ཐམ་མས། ང་བཅས་ཀྱི་ནཱ་མགར་ས་རྫོང་ཁག་གི་རང་བཞིན་ཨིན་མི་གི་སྔོ་སྨན་ནངས་པ་ལས་མ་བླུགས་པའི་གི་གཞན་ཁ་རྫོང་ཁག་ང་ཞུ་མི་ཤེས་ལགས། ཡོད་ཚད་ཅིག་ནང་བཀག་མི་དགོ་མ་ལྷོད་ལགས། མགར་ས་རྫོང་ང་མིག་བལྟ་སྟེ་ལག་པས་བཟུང་སྟེ་གིས་སྦེ་ལྟ་བུ་ནཱ་སྡོདཔ་ཨིན་ལགས། ཨ་ནི་འབདཝ་ལས་སྨན་རྫས་ཟེར་མི་ནངས་པ་ལས་མེད་ལགས། མེདཔ་ད་ལུ་མི་སེར་ལུ་ཁེ་ཕན་སྦོམ་ཡོད། ཏི་རུ་གཅིག་དང་ཏི་རུ་40་འདི་གིས་ཁྱད་པར་སྦོམ་བཟོ་འོང་ལགས་མི་ཚེ་ནང་། ཏི་རུ་བཅུ་ཐམ་ཧིང་ཚ་ཟ་མི་འདི་གིས་ཀེན་སར་ཤི་ཅི་པ་ཅིན་གཟུགས་ལུ་ན་ཚ་ཕོག་པ་ཅིན་ཏི་རུ་འབུམ་གྱིས་འདི་སངས་མི་ཚུགས་ཟེར་ཞུ་དོ། འཕྲལ་ཕུགས་གཉིས་ཀྱི་མནོ་བསམ་བཏང་དགོ་ཟེར་མི་འདི་ར་ཨ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་རང་བཞིན་གྱིས་འདི་ལུ་ཏེ་སྨན་བླུགས་སྨན་རྫས་བླུགས་ཡར་དང་མར་བསྐྱལ་ད་པ་ཅིན་གནམ་གཤིས་འགྱུར་བར་བརྟེན་ཏེ་ཨིན་ཟེར་འདི་བདག་འཛིན་མ་འབད་བ་ཅིན་ཏེ་ང་བཅས་ར་གི་ངོ་རྟགས་ང་བཅས་ར་གི་ལམ་ལུགས་སྲོལ་ཏེ་ང་བཅས་ར་གི་དམིགས་ཡུལ་ར་འགྱངས་མི་ཨིན་ཟེར་ཞུ་ནི་སྦེ་ཨིན་ལགས། འདི་རྩ་འགེངས་ཏེ་ར་ཏེ་ཕྱག་ཞུ་དགོ། ཏེ་ང་བཅས་ཀྱིས་དེ་སྦེ་ར་ཕྱག་ཞུ་ནི་ཨིན་ཟེར་ཞུ་དོ། ཐབས་ཤེས་མ་འདྲཝ་གི་ཧོངས་ལས་ཕྱག་ཞུ་ནི་ཨིན་ཟེར་ཞུ་དོ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་འབྲུག་ཕུན་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་འབྲུག་མཉམ་རུབ་ཚོགས་པ་གི་ངོ་ཚབ་ཀྱིས་ཏེ་མ་བཏུབ་བཏུབ་སྦེ་གསུངས་གནང་དོ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ར་གནམ་གཤིས་འགྱུར་བ་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་གནམ་མེད་ས་མེད་ཏེ་གདོང་ལེན་ཅན་ཅིག་ཨིན་པས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་གིས་ཏེ་གནམ་གཤིས་འགྱུར་བ་དང་བསྟུན་ཏེ་གིས་སྦེ་ཏེ་ཚ་གྱང་འདི་ཚུ་ཏེ་ག་དེ་སྦེ་ར་ཏེ་འོངམ་མས་ག་ཏེ་དེའི་སྐོར་ལས་བསམ་འཆར་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ང་རའི་གི་དོ་རུང་གིས་ཏེ་མ་བཏུབ་བཏུབ་གསུངས་ཏེ་ད་ཅི་ལས་ཞུ་ཡི་ལགས། ཚ་གྱང་གནམ་མེད་ས་མེད་ཡོད། ང་བཅས་ར་ནཱ་བཞུགས་མི་ ཏེ་བློན་པོ་སྐུ་བགྲེསཔ་ལས་འགོ་བཟུང་སྟེ་གིས་སྦེ་ཏེ་ཕྱག་དཔེ་གཟིགས་མི་ཡོངས་དང་ཏེ་ནཱ་རྒྱང་མཐོང་གཟིགས་མི་ཏེ་རྫོང་ཁག་21མི་ཚ་གྱང་གནང་དོ་འོང་ཟེར་ཞུ་ནི་སྦེ་ཨིན་ལགས། རྣམ་ཅོ་འགྱུར་འགྲོས་ལས་བརྟེན་ཏེ་སྦེ་ཚ་གྱང་མེད་པ་ཅིན་ང་བཅས་ར་གི་རྩ་ཁྲིམས་ཆེན་པོ་ནང་ར་རྫོང་ཁག་21མི་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་རྒྱལཔོ་ཡབ་སྲས་གཉིས་ཀྱི་ཞབས་ཀྱིས་བསྐོར་ཏེ་གིས་སྦེ་འདི་ཁར་ག་ར་ལམ་མིན་ནུག་ལགས། བྱོན་ཏེ་གིས་སྦེ་བསྟུན་གྲོས་མ་ཐུབ་ཐུབ་འབད་དེ་སྦེ་ནང་གསེས་འདི་བརྒྱ་ཆ་60་70བཞག་དགོ་ཟེར་རྩ་ཁྲིམས་ཆེན་པོ་ནང་ལུ་ཧིང་སངས་ས་སྦེ་ཚུད་དེ་ཡོད་ལགས། ད་ལྟོ་ར་འབད་རུང་མི་རེ་རེ་བཞིན་དུ་གིས་འགན་ཁུར་འབག་སྟེ་གིས་སྦེ་ཏེ་རང་དོན་རྐྱངམ་ཅིག་བལྟ་སྟེ་གིས་མེན་པར་ཏེ་ང་བཅས་རྒྱལ་ཁབ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་མངོན་མེད་འདི་ཚུ་སྲུང་སྐྱོབ་འབད། ཏེ་རང་བཞིན་གནས་སྟངས་འབད་རུང་བདག་འཛིན་འབད་དེ་གིས་ཡོད། ཏེ་དུས་དེ་ལས་ཕར་འབད་རུང་ཏེ་བདག་འཛིན་འབད་དགོ། ཏེ་བདག་འཛིན་འབད་མ་ཚུགས་པའི་ཚ་གྱང་རྩ་ལས་ར་མེད་ཟེར་ཞུ་དོ་ལགས། ང་བཅས་ར་མི་རེ་རེ་བཞིན་དུ་གིས་མནོ་བསམ་ལེགས་ཤོམ་བཏང་ད་པ་ཅིན་མཉམ་རུབ་ཀྱི་ཐོག་ལས་གཞུང་དང་མི་སེར་ལགཔ་གཅིག་ཁར་མཐུད་དེ་གིས་སྦེ་འདི་འབད་ཚུགས་ར་ཚུགས། ང་བཅས་ར་ནཱ་གིས་གཟིགས་གཟིགསཔ་འོང་། གོ་ཡང་གོ་གོཝ་འོང་། རྟེན་འབྲེལ་ཚོགས་པ་ཟེར་ང་བཅས་ར་རྒྱལ་སྲས་རིན་པོ་ཆེ་འཁྲུངསམ་ད་ལུ་འབྲུག་རྒྱལ་ཁབ་མཐའ་དབུས་མེད་པ་ཤིང་འབད་རུང་ར་ཤིང་རྣམ་པ་སྣ་ཚོགས་108སྦེ་108,000ཚུད་དེ་གིས་སྦེ་རང་བཞིན་འདི་འགྱུར་བཅོས་མ་འགྱོ་བར་གནོད་པ་བཀལ་མ་བཅུག་ཟེར་སྨོན་ལམ་བཏབ་སྟེ་གིས་སྦེ་ང་བཅས་ཀྱིས་བཙུགས་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དེ་ལས་ཕར་འབད་རུང་ཏེ་ཚ་གྱང་འདི་ཡོད། ཏེ་གདོང་ལེན་ང་གོང་ལས་ཞུ་ཡི། ཏེ་ཚ་གྱང་ཡོདཔ་རྐྱངམ་ཅིག་གིས་མི་བཏུབ་པས། ཕྱག་ལཱ་གཟིགས་དགོ་པས་ཟེར་ཞུ་དོ་ལགས། ཨ་ནི་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ལ་ཁོང་གསུམ་མའི་མི་ཚུ་གིས་འབད་རུང་ཤིང་གི་གནམ་མེད་ས་མེད་ལག་ལེན་འཐབ་མ་ཆོག་པར་སྦེ་གློག་མེ་ཡུ་ནིཊ་100མེན་པར་སྦེ་1000ར་ལག་ལེན་འཐབ་རུང་ཏེ་རིན་མེད་སྟོང་པ་སྦེ་ཕུལ་དོ་ཟེར་ཞུ་དོ་ལགས། ཤིང་བརྡབ་མ་བཅུག་ནི་གི་དོན་ལུ། དེ་ལས་ལ་མཐོ་ས་ལས་ཕར་ཤིང་མེད་ས་ལས་ཕར་ཏེ་ཁོང་གིས་སྔོ་སྨན་ཚུ་ཡང་སྤོ་ཏེ་བཙུགས་མས་ཟེར་མནོ་སྟེ་གིས་སྦེ་སོ་ལར་ཕུལ་དོ་ཟེར་ཞུ་དོ་འཆར་གཞི་ནང་། ད་ཨ་ནི་བཟུམ་སྦེ་ར་ཏེ་བྱ་རེ་ང་བཅས་ར་འགྱོ་བའི་བྱ་ཟེར་བའི་ལགས། ང་ར་ཡང་འགྱོ་བའི་ལགས། ཨིན་ཏེ་ར་འབད་ས་ཅིག་རུང་རི་ཁ་ལས་ཕར་འགྱོཝ་ད་ལུ་ཏེ་བྱ་དེ་ཚར་རེ་སྤོཝ་ད་ལུ་ཤིང་ཚར་རེ་བརྡབ་དགོ་པས་ལགས། གུར་ཤིང་འདི་ཚུ་བརྡབ་མ་དགོ་པས། ཏེ་ང་བཅས་ར་དུས་དང་བསྟུན་པའི་གི་གུར་ཕུལ་དོ་ཟེར་ཞུ་ནི་སྦེ་ཨིན། འདི་གིས་སྦེ་ཆ་མི་སེར་རེ་རེ་བཞིན་དུ་ལུ་ཕན་ཐོགས། ཆུ་གི་རྐ་དེ་ཡར་ཨིན། ཐོན་ས་དེ་ནཱ་ཨིན། ལོངས་སྤྱོད་ས་དེ་ནཱ་ཨིན་ཟེར་ཞུ་དོ། ང་བཅས་ར་ག་ར་མཉམ་རུབ་ཀྱི་ཐོག་ལས་ཕྱག་ལཱ་གཟིགས་དགོ་ཟེར་ཞུ་དོ། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདི་བཟུམ་སྦེ་ར་འབྲུག་མཉམ་རུབ་ཀྱི་ཁ་ཐུག་ལས་ཡང་ནཱ་ལས་ངོ་སྤྲོད་འདི་ཚུ་ཕུལ། དེ་ལས་འདི་གུ་ཏེ་དྲི་ལན་གྱི་ལས་རིམ་འདི་ཚུ་མ་ཏོག་ཏོ་སྦེ་ར་ཕུལ་ཚར་ཡི་ཟེར་ཞུ་ནི། ད་མཇུག་ར་ད་མི་སེར་དམངས་གཙོའི་ངོ་ཚབ་འདི་མས་ཟེར་ཞུ་ནི་ལགས། ད་འདི་ལུ་དོན་ཚན་རེ་མཇུག་ཨིན་ལགས། ད་དོན་ཚན་འདི་བཞི་པ་ཨིན་ཟེར་ཞུ་ནི་ལགས། ད་དོན་ཚན་བཞི་པ་འདི་གསོ་བའི་གི་འཕྲོད་བསྟེན་ལུ་གནོད་ཉེན་ཟེར། དེ་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་གསོ་བའི་གི་འཕྲོད་བསྟེན་ལུ་གནོད་ཉེན་ཟེར་མི་འདི་གི་དོན་ཚན་འདི་གུ་ཨིན་མས་ཟེར་ཞུ་ནི། འདི་གུ་མི་སེར་དམངས་གཙོའི་ངོ་ཚབ་ཀྱི་ཁ་ཐུག་ལས་སྐར་མ་3གྱི་ཏེ་ངོ་སྤྲོད་ཀྱི་གསལ་བཤད་འདི་ཕུལ་གནང་ཟེར་ཞུ་ནི་ལགས། འདི་གི། ལགས། ད་ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་སྟབས་བདེཝ་མ་བདེཝ་ལེ་ཤ་ཏེ་ཐོན་ནི་ཡོད་པའི་ནང་ན་ལས་སྟབས་མ་བདེཝ་ཅིག་འདི་ང་བཅས་ར་གི་གསོ་བའི་འཕྲོད་བསྟེན་ལུ་ཏེ་འདི་གིས་གནོད་པ་བྱུང་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། ད་འདི་ག་དེ་སྦེ་བྱུངམ་ཟེར་བ་ཅིན་ང་བཅས་ར་གི་གནམ་གཤིས་གནས་སྟངས་འདི་ཏེ་ད་ལྟོ་འཛམ་གླིང་ནང་ལུ་གནས་སྟངས་ག་དེ་སྦེ་འདུག་ཟེར་བ་ཅིན་ཏེ་འདི་ལོ་ལྟར་བཞིན་དུ་ང་བཅས་ར་འཕྲུལ་ཁང་འདི་ཚུ་ག་རི་སྣུམ་འཁོར་དེ་ལས་ང་བཅས་ར་གི་རི་འདི་ཚུ་མེ་འབརཝ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་རྣམ་པ་སྣ་ཚོགས་ལས་བརྟེན་ཏེ་སྦེ་ང་བཅས་ཀྱི་བཙོག་རླུང་འདི་ཀར་བོན་ཌའི་ཨོག་སའིཌ་འདི་གནམ་མེད་ས་མེད་ཏེ་ཡར་འཛེགས་ཏེ་སྦེ་འགྱོ་བའི་སྒང་ལས་ཏེ་དེ་ལས་ང་བཅས་ར་གི་ཏེ་འཛམ་གླིང་ནང་ག་ཏེ་ར་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅིག་རུང་ཏེ་ཚ་དྲོད་འདི་ཡར་འཛེགས་ཏེ་སྦེ་འགྱོཝ་མས། ད་ཚ་དྲོད་འདི་ཡར་འཛེགས་འགྱོ་བའི་སྒང་ལས་ཏེ་དེ་ལས་ང་བཅས་ར་གི་ནད་འདྲཝ་མ་འདྲཝ་མུ་གེ་འདྲཝ་མ་འདྲཝ་ད་ང་བཅས་ར་གི་ལོ་ཐོག་ལུ་གནོད་པའི་གི་ཏེ་མུ་གེ་འདྲཝ་མ་འདྲཝ་ཐོན། ང་བཅས་ར་གི་གཟུགས་ཁམས་ལུ་གནོད་པའི་གི་ཏེ་ནད་གཞི་འདྲཝ་མ་འདྲཝ་ཐོན། ཏེ་དེ་ལས་ཧེ་མ་མེད་པའི་གི་ནད་གསརཔ་ཐོན། དཔེ་འབད་བ་ཅིན་ང་བཅས་ཏེ་ཐིམ་ཕུག་ལུ་ཧེ་མ་ཏེ་ཚདཔ་ན་ནི་ཟེར་མི་འདི་ཏེ་རྣ་བར་མ་གོ་བས། ད་ད་རེས་ནངས་པ་ཏེ་ཐིམ་ཕུག་ལུ་ཚདཔ་ན་མི་གི་ནད་ཐོནམ་མས། ང་བཅས་རའི་འབྲུག་རྒྱལ་ཁབ་ནང་འདི་སྒང་ཏེ་རོགས་ཁ་ཚདཔ་ན་གི་ནད་གཞི་ཌེང་གི་ཕི་བར་ཟེར་མི་འདི་འདི་ཚུ་ཡང་ཏེ་འདི་ཧེ་མ་རྣ་བར་ར་གོ་ནི་མིན་འདུག། 2004ལས་འགོ་བཙུགས་ཏེ་སྦེ་ང་བཅས་ར་ནང་ལུ་ཏེ་ཌེང་གི་ཕི་བར་ཟེར་མི་འདི་ཕུན་ཚོགས་གླིང་དང་དགེ་ལེགས་ཕུག་ལུ་མར་ལུ་ཏེ་སྡོད་མི་ཚུ་ལུ་གནམ་མེད་ས་མེད་ཐོབ་སྟེ་སྦེ་དཀའ་ངལ་ཐོན་ཏེ་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་འདི་ཚུ་ག་ར་ང་བཅས་ར་གི་འཚོ་བའི་གནས་སྟངས་ལུ་ཏེ་གནོད་པ་སྦོམ་སྦེ་ར་རྐྱབ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་འདི་ཚུ་གི་གདོང་ལེན་གྱི་དོན་ལུ་སྲིད་བྱུས་དང་ཐབས་ཤེས་རྣམ་པ་སྣ་ཚོགས་སྟོན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་བཅས་ར་གི་ཏེ་གཞུང་གི་ཁ་ཐུག་ལས་ཏེ་འདས་པའི་གི་གཞུང་ཨིན་དུ་འབད་ས་ཅིག་རུང་འདྲ་ད་ལྟོ་གི་གཞུང་ཨིན་དུ་འབད་ས་ཅིག་རུང་འདྲ་ང་བཅས་ར་གི་ལྷན་ཁག་གི་ཁ་ཐུག་ལས་གསོ་བ་ལྷན་ཁག་གི་ཁ་ཐུག་ལས་ཏེ་འདི་ཚུ་ཐབས་ཤེས་རྣམ་པ་སྣ་ཚོགས་སྟོན་ཏེ་གིས་སྦེ་ཏེ་འདི་ཚུ་འབད་དེ་སྦེ་འདུག། ད་དེ་ག་དེ་སྦེ་ང་བཅས་ཀྱིས་ཐབས་ཤེས་སྟོན་ནི་ཟེར་བ་ཅིན་ཏེ་གཙོ་བོ་ར་ཏེ་ང་བཅས་ར་གི་ཏེ་འདི་ཚུ་ནད་གཞི་འདི་ཚུ་ཏེ་ཧེ་མ་མེད་པའི་ནད་གཞི་ད་རེས་ནངས་པ་གསརཔ་ག་ཅི་ཐོནམ་ཨིན་ན་འདི་ཚུ་ངོས་འཛིན་འབད། འདི་ཚུ་ལུ་ང་བཅས་ཀྱིས་གདོང་ལེན་འབད། དེ་དང་འདྲཝ་སྦེ་ཏེ་སེམས་ཅན་ལུ་ཡང་འདི་བཟུམ་མའི་གི་ཏེ་ནད་གཞི་དང་འདི་ཚུ་འདྲཝ་མ་འདྲཝ་ཐོནམ་ཨིན་མས། སེམས་ཅན་ལས་བརྟེན་ཏེ་སྦེ་ང་བཅས་མི་ལུ་ཡང་འབུ་ཨིན་པས། འདི་ཚུ་ལུ་ཡང་སེམས་ཅན་འདི་ཚུ་ལུ་ ཏེ་ལེགས་ཤོམ་སྦེ་བརྟག་ཞིབ་འབད་ཞིནམ་ལས་སྦེ་འདི་ཚུ་བཀག་ཐབས་ཀྱི་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་གིས་སྦེ་ཏེ་དེ་སྦེ་ཕྱག་ལཱ་མཛད་དེ་ར་ཡོད། ནཱ་ལས་ཕར་ད་ར་འབད་དེ་འབད་ཟེར་ཅི་རུང་ཏེ་འདི་ཚུ་ང་བཅས་ཀྱིས་གནམ་མེད་ས་མེད་ཏེ་གཙོ་རིམ་ཁག་ཆེ་ཤོས་ཅིག་སྦེ་བརྩི་བའི་ག་ཅི་སྨོ་ཟེར་བ་ཅིན་གནམ་གཤིས་གནས་སྟངས་ཀྱི་ཏེ་འགྱུར་བ་འདི་ཏེ་གཅིག་བ་གཅིག་ལོ་གཅིག་བ་གཅིག་ཏེ་འདི་སྐྱོ་དྲགས་སྦེ་འགྱོ་སྟེ་འོང་། དེ་འབད་བའི་སྒང་ལས་ང་བཅས་རའི་ནད་གཞི་འདྲཝ་མ་འདྲཝ་ཏེ་ལོ་གཅིག་བ་གཅིག་མང་སུ་མང་སུ་ཐོན་འོང་། དེ་ཚུ་གི་བཀག་ཐབས་དེ་ལོ་གཅིག་བ་གཅིག་ཏེ་ཁག་སུ་ཁག་སུ་ཐོན་འོང་། ཨ་ནི་འབད་ནི་འདི་གིས་ཏེ་འགོ་ཐོག་འགོ་ལས་ར་འདི་ཚུ་ང་བཅས་ཀྱིས་ངོས་འཛིན་འབད་ཞིནམ་ལས་སྦེ་དེ་ཚུ་རེ་རེ་བཞིན་དུ་བཀག་ཐབས་འབད་ནི་གི་ཐབས་ཤེས་འདི་ཚུ་མ་བཏོནམ་བཟུམ་ཅིག་འབད་བ་ཅིན་ཏེ་གནམ་མེད་གནམ་མེད་ཅིག་ང་བཅས་རའི་གི་རྒྱལ་ཁབ་ཟེར་ནི་མེད། རྒྱལ་ཁབ་ག་ཏེ་ར་འབད་དེ་འབད་ཟེར་ཅི་རུང་ཏེ་ང་བཅས་ཀྱིས་བཅོ་ར་མ་ཚུགས་པའི་གི་སྨན་མ་པ་ར་མེད་པའི་གི་ནད་གཞི་འདི་ཚུ་ཐོན་ནི་གི་ཉེན་ཁ་སྦོམ་སྦེ་ར་ཡོད། དེ་ལས་ང་བཅས་རའི་གི་ཏེ་སྒོ་ནོར་སེམས་ཅན་ལ་སོགས་པ་ཐ་ན་རི་དྭགས་སེམས་ཅན་འདི་ཚུ་ཡང་ཏེ་ར་ཡལ་ནི་གི་ཏེ་ཉེན་ཁ་སྦོམ་སྦེ་ར་ཡོད། ཏེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་རའི་གི་ཏེ་འདི་ཚུ་ལུ་གཙོ་རིམ་ཏེ་ལེགས་ཤོམ་སྦེ་ར་སྒྲིག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པ་ཨིན། ཏེ་དོན་ཚན་འདི་ང་ར་གིས་ཚར་གཅིག་དྲན་གསོ་བཟུམ་སྦེ་ཚར་ཞུ་གེ་ལགས། གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་གསོ་བའི་གི་འཕྲོད་བསྟེན་ལུ་གནོད་ཉེན་ཟེར་མི་འདི་གུ་ཨིན་ཟེར་ཞུ་ནི། འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ལགས། ད་ང་བཅས་ར་གི་གསོ་བའི་འཕྲོད་བསྟེན་ལུ་ཡང་ད་གནོདཔ་ཨིནམ་འདི་ག་ར་གིས་མཁྱེན་ལགས། ད་དཔེ་འབད་བ་ཅིན་ད་ནད་གཞི་འདྲ་མི་འདྲ་ལགས། ང་བཅས་ར་གི་ཧེ་མ་ག་ནི་ཡང་མེད་པའི་གི་ནད་གཞི་ད་རེས་ནངས་པ་ད་ལོ་གཅིག་ལས་ལོ་གཅིག་ནད་གཞི་མ་འདྲཝ་ད་ལེ་ཤ་ར་ཐོན་མི་མས་ལགས། ད་དེ་བཟུམ་སྦེ་ད་ང་བཅས་ར་གི་ད་ག་དེམ་ཅིག་སྦེ་ད་ང་བཅས་ར་གི་སོ་ནམ་ནང་འབད་རུང་ར་ལགས། ད་ང་བཅས་ཀྱི་ལཱ་ག་ཅི་ར་འབད་དེ་འབད་རུང་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ཏེ་གནས་སྟངས་འདི་ལགས། ད་ང་བཅས་ར་གི་གསོ་བའི་གི་འཕྲོད་བསྟེན་ཟེརཝ་ད་ད་གཅིག་འདི་ང་བཅས་ཀྱི་ག་ཅི་ལས་བརྟེན་ཏེ་གིས་སྦེ་ང་བཅས་ཀྱི་གསོ་བ་ལུ་ད་ང་བཅས་ར་གི་མི་ལུ་ནད་གཞི་ཨ་ནི་བཟུམ་འབྱུངམ་མས་ཟེར་བ་ཅིན་ང་རའི་བསམ་འཆར་ལས་འབད་བ་ཅིན་གཅིག་འདི་བཙོག་རླུང་འདི་མེན་ན་ཟེར་མནོཝ་མས་ལགས། ད་བཙོག་རླུང་མང་རབས་ཅིག་ཡོད་པའི་སྒང་ལས་ད་ང་བཅས་ར་གི་དེ་གི་དུ་པ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་མི་འདི་ཚུ་ལུ་གནམ་མེད་ས་མེད་གནོདཔ་ཨིན་མས་ལགས། ད་དེ་འབདཝ་ལས་ང་བཅས་ཀྱི་ད་ང་བཅས་ར་གི་མི་སེར་དམངས་གཙོ་ཚོགས་པ་གིས་ཏེ་གདོང་ལེན་འབད་ནི་ལུ་ད་ག་དེ་སྦེ་ཐབས་ཤེས་ཡོད་ག་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། མ་པ་ད་འདི་ད་གནམ་གཤིས་གནས་སྟངས་ལས་བརྟེན་ཏེ་གིས་སྦེ་ང་བཅས་ར་གི་གསོ་བའི་འཕྲོད་བསྟེན་ལུ་ཏེ་ཉེན་ཁ་ཡོད་མི་འདི་ང་བཅས་འབྲུག་རྒྱལ་ཁབ་རྐྱངམ་གཅིག་གི་ཏེ་གདོང་ལེན་མེན་ཟེར་ཞུ་ནི། འདི་ང་བཅས་ར་འཛམ་གླིང་རྒྱལ་ཁབ་ཡོངས་ཀྱི་གདོང་ལེན་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་འགོ་འདྲེན་གྱི་ཐོག་ལུ་ཏེ་ཞལ་འཛོམས་མང་རབས་ཅིག་ཏེ་གནང་སྟེ་གིས་སྦེ་ཏེ་ང་བཅས་ར་གི་ལོ་30 40 གི་ནང་འཁོད་ནང་ལུ་ཏེ་བཙོག་རླུང་འདི་ཏེ་ག་དེ་དྲག་དྲག་མར་ཕབ་སྟེ་གིས་སྦེ་ཏེ་བཙོག་རླུང་མར་ཕབ་རྐྱབ་ད་ལུ་ང་བཅས་ར་གི་གནམ་གཤིས་ཀྱི་ཏེ་ཚ་དྲོད་འདི་མར་ཕབ་རྐྱབ་ཚུགས་པས། ཏེ་མར་ཕབ་རྐྱབ་པ་ཅིན་ཏེ་དེ་ལས་ང་བཅས་ར་གི་ཏེ་འདི་བཟུམ་མའི་གི་དཀའ་ངལ་སྟབས་བདེཝ་མ་བདེཝ་ད་ང་བཅས་ར་གི་ཏེ་ཁྱེགས་འདི་ཚུ་གངས་འདི་ཚུ་ཏེ་ཞུ་ནི་ལ་སོགས་པའི་གི་སྟབས་བདེཝ་འདི་ཚུ་ཏེ་མི་ཐོན་མས་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཏེ་གཞུང་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་དེ་སྒང་ལས་ར་ང་བཅས་ར་གི་སྤྱི་ནོར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ཏེ་བཞི་པ་གི་ཏེ་ཐུགས་ཀྱི་དགོངས་གཏེར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ཏེ་དེ་སྦེ་བརྩམས་གནང་སྟེ་སྦེ་འདུག། ཏེ་དེ་ནང་ལུ་ཡང་ཏེ་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ཡོད་ས་ནང་ལས་ཏེ་ཁག་ཆེ་ཤོས་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ར་གི་མཐའ་འཁོར་གནས་སྟངས་འདི་ཏེ་ལེགས་ཤོམ་སྦེ་སྲུང་སྐྱོབ་འཐབ་ནི་འདི་ཨིན། ད་མཐའ་འཁོར་གནས་སྟངས་འདི་ང་བཅས་ར་གི་ཏེ་ག་དེ་སྦེ་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་མཐའ་འཁོར་གནས་སྟངས་འདི་ལེགས་ཤོམ་སྦེ་བཞག་ཚུགས་པ་ཅིན་ཏེ་ང་བཅས་ར་གི་གནམ་གཤིས་ཏེ་འགྱུར་བ་འདི་ལུ་སྦོམ་སྦེ་ར་ཕན་ཐོགས་ཟེར་ཞུ་ནི། ཏེ་འདི་ལས་བརྟེན་ཏེ་སྦེ་ང་བཅས་ར་མཐའ་འཁོར་གནས་སྟངས་ཀྱི་ཏེ་སྲིད་བྱུས་ལེ་ཤ་ཅིག་བརྩམས་ཏེ་སྦེ་འདུག། ང་བཅས་ར་གི་བཅའ་ཁྲིམས་ལེ་ཤ་བརྩམས་ཏེ་སྦེ་འདུག། ཏེ་དེ་ལས་ང་བཅས་ར་གི་མཐའ་འཁོར་གནས་སྟངས་འདི་རྩ་ཁྲིམས་ནང་འབད་དེ་འབད་ཟེར་ཅི་རུང་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་60་འདི་ལྟ་བུ་ན་བུ་ང་བཅས་ར་ནགས་ཚལ་གྱིས་སྦེ་བཞག་དགོ་པས། ཨིན་རུང་ཡང་ད་རེས་ནངས་པ་ང་བཅས་ར་སྲིད་བྱུས་འདི་ཚུ་ཁྲིམས་ལུགས་འདི་ཚུ་ལེགས་ཤོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་འདི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་71་ཏེ་ནགས་ཚལ་གྱིས་སྤུབས་ཏེ་སྦེ་ཡོད། ད་འདི་ཚུ་ག་ར་གནམ་མེད་ས་མེད་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་ནགས་ཚལ་འདི་ལེགས་ཤོམ་ལེ་ཤ་ཡོད་པ་ཅིན་ད་ནགས་ཚལ་འདི་ནང་ལུ་ཤིང་འདི་ཚུ་སྔོ་ལྗང་འདི་ཚུ་གིས་སྦེ་ཏེ་ཁོང་གིས་ཕྱི་ཉི་མ་ཏེ་ཁོང་གིས་ལྟོ་འདི་བཟོཝ་ད་ལུ་ཨ་ནི་བཙོག་རླུང་འདི་ཁོང་གིས་ཏེ་དགོ་པས། ཨ་ནི་ལྟོ་བཟོཝ་ད་ལུ་ཏེ་ཤིང་དང་སྔོ་ལྗང་འདི་ཚུ་གིས་ལྟོ་བཟོཝ་ད་ལུ་བཙོག་རླུང་འདི་ཏེ་ཁོང་གིས་ལག་ལེན་འཐབ་པའི་སྒང་ལས་ཏེ་ཨ་ནི་བཙོག་རླུང་འདི་མར་ཕབ་འགྱོ་ཡི། ད་ཨ་ནི་ཀར་བོན་སིང་ཟེར་ང་བཅས་ར་གི་ཏེ་ཨིང་སྐད་ནང་འབད་བ་ཅིན་དེ་སྦེ་སླབ་ཨིན་མས། ཏེ་འདི་ཚུ་གིས་ཏེ་གནམ་མེད་ས་མེད་ཕན་ཐོགས། ང་བཅས་ཀྱི་ཏེ་མཐའ་འཁོར་གནས་སྟངས་འཛིན་སྐྱོང་འབད་ནི་ལུ་གཙོ་བོ་སྦོམ་སྦེ་ར་སྟོན་དོ་ཟེར་ཞུ་ནི། ལགས། ལགས། ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ར་མི་རྗེ་བློན་པོ་གིས་སྨན་བཅོས་མི་རྗེ་བློན་པོ་བགྲེསཔ་གིས་ཏེ་མ་ཏོག་ཏོ་སྦེ་གསུང་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ར་གནམ་གཤིས་འགྱུར་བ་འདི་ཏེ་གཞི་གཙོ་བོ་ར་ང་བཅས་ར་བཙོག་རླུང་ལས་བརྟེན་ཏེ་ཨིན་པས་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་བཙོག་རླུང་འདི་ག་ཏེ་ལས་འབྱུངམ་སྨོ་ཟེར་བ་ཅིན་ཏེ་བཟོ་གྲྭ་ཁྲི་ཀ་དེ་ལས་ད་སྣུམ་འཁོར་འདི་ཚུ་ལས་འབྱུངམ་མས་ཟེར་ཞུ་དོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་བཙོག་རླུང་ལས་བཟོ་གྲྭ་ཁྲི་ཀ་དང་ཏེ་སྣུམ་འཁོར་འདི་ཚུ་ལགས། ཏེ་འདི་ཚུ་ཏེ་ད་ག་དེ་སྦེ་ཏེ་ད་བཞག་ནི་གི་འཆར་གཞི་ཅིག་ག་དེ་སྦེ་ཡོད་ག་ཏེ་ཐུགས་འཆར་ཅིག་བསྐྱེད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ། ད་ ཁྱོད་ཀྱིས་ནཱ་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་བཙོག་རླུང་འདི་ཐོན་ས་ཅིག་ངོ་མ་ག་ཏེ་ལས་ཐོནམ་སྨོ་ཟེར་བ་ཅིན་ང་བཅས་འཕྲུལ་ཁང་འདི་ཚུ་དང་ཏེ་སྣུམ་འཁོར་འདི་ཚུ་ལས་བརྟེན་ཏེ་སྦེ་ཐོནམ་ཨིན་ཟེར་ཞུ་ནི། ད་འཕྲུལ་ཁང་འདི་ཚུ་ནང་ལུ་དུ་པ་ཐོན་མི་ག་ལས་ཨ་ནི་ཚུ་ག་ར་དུ་པ་འདི་ཚུ་ནམ་མཁའ་འགྱོཝ་ཨིན། ཏེ་ཨ་ནི་ཏེ་བཙོག་རླུང་ཨིན་ཟེར། ད་འཕྲུལ་ཁང་འདི་ཚུ་ཐད་ཁར་ལྷོདཔ་ད་ལུ་ང་བཅས་འབྲུག་རྒྱལ་ཁབ་ནང་འཕྲུལ་ཁང་ཏེ་ལེ་ཤ་ཡོད། ཡོད་མི་འདི་ཚུ་ཆ་མཉམ་ར་ང་བཅས་རའི་མཐའ་འཁོར་གནས་སྟངས་ལྷན་ཚོགས་ཀྱི་ཁ་ཐུག་ལས་ཏེ་འདི་ཚུ་ཏེ་ཆ་མཉམ་ར་ཁོང་གིས་ལྟ་རྟོག་འབད་དེ་སྦེ་ཡོད་ཟེར་ཞུ་ནི། དང་པ་ཅིག་ལུ་འཕྲུལ་ཁང་འདི་བཙུགསཔ་ད་ལུ་ཁོང་གིས་ཏེ་པྲོ་ཇེཀཊ་ཟེར་བཟོ་སྟེ་སྦེ་བཙུགས་དགོ། ལས་འགུལ་འདི་ཚུ་ནང་ལུ་ཁོང་གིས་མཐའ་འཁོར་གནས་སྟངས་དང་མཐུནམ་སྦེ་ཡོད་ག་མེད་ག་བཙོག་རླུང་འདི་ཚུ་ཏེ་ག་དེ་སྦེ་བཏང་ནི་གི་ཉེན་ཁ་ཡོདཔ་ཨིན་ན་འདི་ཚུ་ག་ར་ཞིབ་དཔྱད་རྐྱབ་འོང་ཟེར། གཉིས་པ་ཟེརཝ་ད་ལུ་ཁོང་གིས་འཕྲུལ་ཁང་འདི་ཚུ་བཙུགས་ཚར་བའི་སྒང་ལས་ཏེ་དེ་ལས་དེ་ནང་ལུ་ཁོང་གིས་ལྟ་བུ་ན་བུ་ལྟ་རྟོག་འབད་དེ་སྦེ་བཙོག་རླུང་གི་ཚད་འདི་ཏེ་རྩ་ལས་ཡར་བརྒལ་མ་བཅུག་པར་ཚད་འདི་ཡར་བརྒལ་སོང་པ་ཅིན་རྒྱལ་ཡོངས་ཀྱི་ཚད་ང་བཅས་ར་གི་ཏེ་འཛམ་གླིང་གི་ཚད་ལས་བརྒལ་སོང་པ་ཅིན་དེ་འཕྲོ་ལས་ཁོང་གིས་ཕའིན་བཀལ་ས་ལས་བཀལ། དེ་ལས་ཐ་ན་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་སྦེ་ར་ཡོད་པ་ཅིན་འཕྲུལ་ཁང་འདི་ཚུ་སྒོ་བསྡམ་འོང་ཟེར་ཞུ་ནི། དེ་དང་འདྲཝ་སྦེ་ང་བཅས་ཀྱི་སྣུམ་འཁོར་ལས་བརྟེན་ཏེ་གིས་སྦེ་བཙོག་རླུང་གནམ་མེད་ས་མེད་འབྱུངམ་ཨིན། ཏེ་སྣུམ་འཁོར་གྱི་ནང་ལས་དུ་པ་ཐོན་ས་ཅིག་འདི་བཙོག་རླུང་ཨིན། ད་ཨ་ནི་ཚུ་བཙོག་རླུང་འདི་ཚུ་ཏེ་མར་ཕབ་རྐྱབ་ནི་གི་དོན་ལུ་དང་པ་ཅིག་ང་བཅས་ཀྱིས་ཏེ་སྣུམ་འཁོར་རྙིངམ་འདི་ཚུ་ནང་འདྲེན་འབད་ནི་འདི་ཏེ་ཧེ་མ་ལས་ར་བཀག་སྟེ་སྦེ་ཡོད་ཟེར་ཞུ་ནི། སྣུམ་འཁོར་རྙིངམ་འགྱོ་བའི་སྒང་ལས་བཙོག་རླུང་འདི་ཚུ་མང་སུ་ཐོནམ་ཨིན། གཉིས་པ་ཟེརཝ་ད་ལུ་ང་བཅས་ར་གི་ད་སྣུམ་འཁོར་མར་ཁུ་བླུག་མི་གི་སྣུམ་འཁོར་འདི་ཚུ་ལས་བཙོག་རླུང་ཐོནམ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ཀྱིས་ག་དེ་དྲག་དྲག་མར་ཕབ་རྐྱབ། འདི་ཚུ་གི་ཁྲལ་འདི་ཡར་སེང་སྟེ་གིས་སྦེ་ཏེ་ཁོང་ལུ་ཏེ་གནམ་མེད་ས་མེད་སྣུམ་འཁོར་ནང་འདྲེན་འབད་མ་བཅུག་པའི་ཐབས་ཤེས་བཏོན་ཏེ་སྦེ་ཡོད་ཟེར་ཞུ་ནི། གསུམ་པ་ཟེརཝ་ད་ང་བཅས་ར་གི་གློག་མེ་གི་སྣུམ་འཁོར་འདི་ཚུ་ཏེ་གཙོ་བོ་བཏོན་དོ་ཟེར་ཞུ་ནི། ཏེ་འདི་ནང་ལས་ང་བཅས་ར་གིས་མོ་བཏབ་བཟུམ་ཅིག་སྦེ་ཏེ་ཧེ་མ་གློག་མེ་གི་ཏེ་སྣུམ་འཁོར་འདི་ཚུ་ལེ་ཤ་ཅིག་ང་བཅས་ཀྱིས་ནང་འདྲེན་འབད་ཡི། ཏེ་འདི་ཚུ་ལ་ལུ་ཅིག་ཊེག་སི་སྦེ་བཏང་སྟེ་ལ་ལུ་ཅིག་ཁོང་ར་སྒེར་གྱི་སྣུམ་འཁོར་སྦེ་ཡོད། འདི་ཚུ་གིས་ག་དེ་སྦེ་ཕན་ཐོགས་སྨོ་ཟེར་བ་ཅིན་ད་སྣུམ་འཁོར་འདི་གློག་མེ་ལས་བརྟེན་ཏེ་གིས་ཨིན་པ་ཅིན་ཏེ་མར་ཁུ་བླུག་དགོཔ་མེད། མར་ཁུ་བླུག་དགོཔ་མེདཔ་ད་ར་ཏེ་བཙོག་རླུང་ཐོན་དགོཔ་མེད་ཟེར་ཞུ་ནི། ད་ང་བཅས་ར་གི་འཆར་གཞི་ནང་ནཱ་ལས་ཕར་ད་ང་བཅས་ཀྱིས་ཏེ་གློག་མེ་གི་སྣུམ་འཁོར་300དེ་ཅིག་ལེན་ཏེ་སྦེ་ང་བཅས་ཀྱིས་ཊེག་སི་བཏང་མི་འདི་ཚུ་བཀྲམ་དོ་ཟེར་ཞུ་ནི། དེ་གིས་མ་ཚད་པར་ད་ང་བཅས་ར་གི་འཆར་གཞི་12པའི་ནང་ལུ་ཏེ་སྦོམ་སྦེ་ར་གཙོ་བོ་བཏོན་ཏེ་གིས་སྦེ་ཏེ་དེ་ནང་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་གི་ཅར་ཇིང་སི་ཊེ་ཤཱན་ཟེར་ཅརཇ་འབད་ས་གི་མིན་འདུག། ཏེ་ཨ་ནི་ཚུ་ཡང་ཏེ་འབོར་ཆེ་ཏོག་ཏོ་བཙུགས་ཏེ་གིས་སྦེ་ཏེ་ང་བཅས་ཀྱིས་གློག་མེ་གི་སྣུམ་འཁོར་ལུ་གཙོ་བོ་བཏོན་ནི་ཟེར་ཞུ་ནི་ལགས། ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་དོན་ཚན་ར་ཏེ་མི་གི་སྲོག་ལུ་ཉེན་ཁ་ཡོད་མི་གི་ནད་གཞི་གི་སྐོར་ལས་ཨིན་པས་ཟེར་ཞུ་དོ། གནམ་གཤིས་ལས་བརྟེན་ཏེ་གིས་སྦེ་མི་ར་འབྱུང་བ་བཞི་ལས་གྲུབ་གྲུབཔ་ཨིན་ལགས། འཛམ་གླིང་ནང་མི་མ་ཤི་ཡོད་ཚད་ཅིག་འབྱུང་བ་བཞི་ལས་གྲུབ་གྲུབ་ཀྱི་ཙང་ས་ར་ཨིན་ཟེར་ཞུ་དོ་ལགས། ཏེ་འབྱུང་བ་བཞི་འདི་གྲུབ་ཨིནམ་ད་ལུ་ཏེ་འབྲུག་གི་ད་འདི་ཡང་མི་ཁ་ལས་ཏེ་སྐྱོན་མ་ལུ་ཆུ་ཐིགས་པ་ཅིག་མ་ཐལ་བས། ཏེ་བུང་ཡང་བཏང་མ་ཚུགས་པའི་འགྱོ་ས་བརྒྱ་དང་སྟོང་ཆ་བརྒྱད་བརྒྱད་ཅིག་འོང་། ང་གིས་མཐོང་ཅི་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་འབྲུག་མཉམ་རུབ་ཚོགས་པ་གིས་ང་ར་མི་ན་ཚ་ཚ་ཚ་འབདཝ་ད་ལུ་རོགས་གཡུས་ཁ་ལུ་འགྱོ་མ་དགོཔ་ཅིག། རོགས་ཀྱི་ཁྲོམ་ཁ་ལུ་འགྱོ་མ་དགོཔ་ཅིག། ཕྱི་རྒྱལ་ཁ་ལུ་འགྱོ་མ་དགོཔ་ཅིག། ང་བཅས་ར་འབྲུག་ལུ་ར་རྒྱལ་ཡོངས་གཙོ་བསྟེན་སྨན་ཁང་སྦོམ་ཅིག་ཏེ་མར་དགེ་ལེགས་ཕུག་ལུ་ཏེ་རྐྱབ་དོ་ཟེར་ཞུ་ནི། ཁྱད་དུ་ཚབ་མ་བཙུགས་དགོ་རུང་དུས་ཡུན་ཚབ་མ་བཙུགས་དགོ་རུང་དེ་བཟུམ་སྦེ་ལཱ་ཁག་ལུ་བཞུགས་མི་གི་མི་ཚུ་ཡང་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་ཨིན་རུང་ཨིན། འབུབ་རིལ་ཏེ་ཨིན་རུང་ཨིན། ཁྱོད་ར་གཡུས་ཁ་ར་ཏེ་ཅེཀ་རྐྱབ་ཚུགས་པའི་གི་ནད་གཞི་དྲག་སོང་བའི་གི་དེ་ལས་ང་བཅས་ར་ཌོག་ཊར་མཆོག་གིས་ཧེ་མ་ཡང་མི་དབང་མངའ་བདག་རིན་པོ་ཆེ་གི་ཞལ་བཀོད་ལྟར་དུ་གཟིགས་བཞིན་དུ་ཡོད་མི་འདི་ཨ་ནི་བཟུམ་ཏེ་ཚོགས་པ་བཞི་ལྔ་ཅིག་བཙུགས་ཞིནམ་ལས་ཏེ་རྫོང་ཁག་30 30བར་ན་བསྐོར་ཏེ་སྡོད་འོང་། ཏེ་ཨ་ནི་སྦེ་སྡོདཔ་ད་ལུ་ཏེ་འདི་གིས་ཕན་ཐོགས་ཚུགས་ནི་ཨིན་པས། ཏེ་ང་རའི་དྲི་བ་འདི་ད་ཨ་ནི་སྦེ་འབད་དགོ་པའི་ཁར་ལུ་ཏེ་དམངས་གཙོ་ཚོགས་པ་གི་ནང་ལུ་ཏེ་སྦོ་ལོ་རོ་བདུན་སྟོང་ཕྲག་བདུན་ཉོ་ནི་ཟེར་འདུག། ཏེ་འདི་ག་དེ་སྦེ་ཏེ་འདི་ད་གནམ་གཤིས་འགྱུར་བ་འདི་ད་ག་དེ་སྦེ་ད་ཐོན་ག་ཟེར་ང་རའི་གི་ཧོང་ད་ལས་ཏེ་ཊོ་ཡོ་ཊ་ཉོ་བ་ཅིན་ཏེ་རླུང་ཡང་མར་ཕབ་འབད་ཚུགས་པས། ག་དེ་སྦེ་ན་ཞུ་ནི། བཀའ་དྲིན་ཆེ། ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་གསོ་བའི་གི་ཏེ་གོང་འཕེལ་འདི་ད་རེས་ནངས་པ་འགོ་བཙུགས་བཙུགསཔ་མེན་པས་ཞུ་ནི། གསོ་བའི་གི་གོང་འཕེལ་འདི་ང་བཅས་ར་འཆར་གཞི་དང་པ་འགོ་བཙུགས་པའི་སྒང་ལས་ཏེ་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་ད་རེས་མི་དབང་མངའ་བདག་རིན་པོ་ཆེ་ཏེ་འདི་ནང་ལུ་གནམ་མེད་ས་མེད་གཙོ་བོ་བཏོན་ཏེ་གིས་སྦེ་ཏེ་ལོ་55ཡི་གི་རིང་ལུ་ཏེ་ང་བཅས་ར་གི་གསོ་བ་འདི་ནང་ལུ་ཟད་འགྲོ་མང་རབས་ཅིག་བཏང་སྟེ་སྦེ་ཏེ་ཡར་རྒྱས་བཏང་སྟེ་སྦེ་ད་རེས་ཏེ་གསོ་བ་འདི་ང་བཅས་ར་གི་ཏེ་སྟབས་བདེ་ཏོག་ཏོ་སྦེ་ཏེ་མི་གི་ལོ་ཚད་ཏེ་ང་བཅས་ར་གི་ད་རེས་ནངས་པ་ལོ་70ཏོག་ཏོ་ཐུབ་མི་འདི་ཏེ་ག་ར་ཨ་ནི་ཚུ་ཏེ་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་ཏེ་གནངམ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། དེ་དང་འདྲཝ་སྦེ་ང་བཅས་ར་གི་ཏེ་མི་སེར་དམངས་གཙོ་ཚོགས་པ་གི་ཏེ་འདས་པའི་གི་འཆར་གཞི་11པ་ནང་ལུ་ཡང་ཏེ་ང་བཅས་ཀྱི་སྨན་ཁང་ར་སྨན་ཁང་སྦོམ་ཏེ་དྲུག་དེ་རྐྱབ་ཅི་ཟེར་ཞུ་ནི། དེ་ལས་ང་བཅས་ར་གི་ཏེ་BHU དོ་རུང་གསརཔ་ཐེབས་28དེ་རྐྱབ་ཅི་ཟེར་ཞུ་ནི། དེ་གིས་མ་ཚད་པར་ང་བཅས་ཀྱི་ད་ལྟོ་ཀེན་སར་གྱི་ཏེ་སྨན་ཁང་སྦོམ་ཅིག་ང་བཅས་ཀྱི་ཐིམ་ཕུག་ཕར་ད་ལུ་རྐྱབ་དོ་ཟེར་ཞུ་ནི། དེ་དང་འདྲཝ་སྦེ་ཨ་ལུ་དང་ཨམ་སྲུ་གི་སྨན་ཁང་འདི་ལོགས་སུ་སྦེ་ར་ལེགས་ཤོམ་སྦེ་རྐྱབ་དོ། དེ་གིས་མ་ཚད་པར་ང་བཅས་ར་གི་མཁལ་རྡོག་གི་ནད་འདི་ཚུ་ཏེ་ང་བཅས་ར་ཕྱི་ཁར་འགྱོ་མ་དགོ་པར་ང་བཅས་ར་འབྲུག་རྒྱལ་ཁབ་ནང་ན་ར་ཏེ་སྨན་བཅོས་འབད་ནི་གི་དོན་ལུ་འདི་ཚུ་ཡང་ང་བཅས་ཀྱིས་རྐྱབ་སྟེ་ཡོད། ཨ་ནི་འབདཝ་ད་ལུ་ཏེ་ད་རེས་ནངས་པ་ཏེ་ང་བཅས་ར་གི་གསོ་བའི་གི་ཐད་ཁར་ལྷོདཔ་ད་ལུ་ཏེ་ལཱ་ག་ནི་ཡང་མ་འབདཝ་བཟུམ་སྦེ་ཏེ་དེ་སྦེ་གསུངམ་ཨིན་མས། ཏེ་འདི་ཚུ་ང་བཅས་ར་ཏེ་འདི་ཚུ་རྩ་ལས་མི་བདེན། ཏེ་འདི་ཚུ་གོང་ལས་གོང་དུ་འཕེལ་ཏེ་ར་ཏེ་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་སྟེ་སྦེ་ཡོད། ད་ང་བཅས་ར་གི་ཁས་བླངས་ནང་ལུ་ཏེ་བོ་ལེ་རོ་ཉོ་ནི་ལོ་ཏེ་ པ་ཝར་ཊི་ལར་ཉོ་ནི་ཟེརཝ་ད་འདི་ཚུ་ཡང་མ་པ་ཏེ་སྣུམ་མར་ཁུ་བླུག་དགོ་ཟེར་ཞུ་ནི་ལགས། ཏེ་བླུགཔ་ད་ལུ་ཏེ་འདི་ཚུ་ལས་བཙོག་རླུང་ཐོན་འོང་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ད་ལྟོ་བཙོག་རླུང་གི་སྟབས་བདེཝ་མ་བདེཝ་གནམ་མེད་ས་མེད་སྦོམ་མ་ཐོན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་རའི་འབྲུག་རྒྱལ་ཁབ་འདི་བཙོག་རླུང་ཐོན་མི་འདི་བ་ང་བཅས་ར་གི་ནགས་ཚལ་དང་ཏེ་སྔོ་ལྗང་གནམ་མེད་ས་མེད་ཡོདཔ་ལས་བརྟེན་ཏེ་སྦེ་ཁོང་གིས་མར་འཐེན་མི་འདི་མང་ནི་འདི་གིས་ཏེ་ད་ལྟོ་ང་བཅས་ཀར་བོན་ནེ་གེ་ཊིབ་ཟེར་ང་བཅས་ར་གི་བཙོག་རླུང་འདི་ཏེ་ད་ལྟོ་ཡར་ཐོན་མི་འདི་ཚུ་ཆ་མཉམ་ར་ང་བཅས་ར་གི་ཏེ་ཤིང་དང་ནགས་ཚལ་སྔོ་ལྗང་ཚུ་མར་འཐེན་པའི་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་གཞན་ཁ་བཟུམ་སྦེ་ང་བཅས་སྟབས་མ་བདེཝ་མེད། དེ་འབད་ནི་འདི་གིས་ང་བཅས་ཀྱིས་ད་ལྟོ་ལུ་ཏེ་དུམ་གྲ་ཅིག་འདི་ཏེ་འདི་བཟུམ་མའི་གི་ཏེ་སྟབས་མ་བདེཝ་ཐོན་ཏེ་ར་འབད་རུང་གདོང་ལེན་འབད་ཚུགས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ལྟོ་གི་སྐོར་ཐེངས་འདི་དང་གཅིག་ཁར་འབདཝ་ད་ལུ་ད་སྐོར་ཐེངས་གཉིས་པ་འདི་ཡང་མཇུག་བསྡུ་ཡི་ཟེར་ཞུ་ནི། ཏེ་སྐོར་ཐེངས་གཉིས་པ་འདི་ཏེ་ང་བཅས་ར་དོན་ཚན་གྱི་ཐོག་ལུ་སྦེ་ཏེ་ནཱ་ལས་གསལ་བཤད་འདི་ཚུ་ཕུལ། ཏེ་འདི་གུ་དྲི་བ་དྲིས་ལན་འདི་ཚུ་ཏེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ང་བཅས་མཇུག་བསྡུ་གི་གསལ་བཤད་འདི་ཨིན་ཟེར་ཞུ་ནི་ལགས། ད་མཇུག་བསྡུ་གི་གསལ་བཤད་འདི་སྐར་མ་2་ཨིན་ཟེར་ཞུ་ནི། ད་འདི་ནང་ལུ་གཙོ་བོ་ར་ཏེ་ད་ཅི་གོང་གི་དོན་ཚན་གཉིས་ཀྱི་ཐོག་ལུ་ཏེ་ནཱ་ལས་གསལ་ཞུ་ཕུལ་མ་ཚུགས་མི་ཏེ་ལྷག་ལུས་ཏེ་གནད་འགག་ཆེ་ཏོག་ཏོ་ལུས་མི་འདི་ཚུ་ཏེ་ག་དེ་དྲག་དྲག་བཅུད་བསྡུ་སྟེ་གིས་སྦེ་ཏེ་སྐར་མ་2་ཀྱི་ནང་འཁོད་ལུ་ཏེ་གསུང་ནི་གི་དོན་ལུ་སྦེ་དེ་སྦེ་བཞག་སྟེ་ཡོད་ཟེར་ཞུ་ནི། ད་འདི་གི་དོན་ལུ་དང་པ་ར་ཏེ་གོ་རིམ་འདི་ད་ཅི་བཟུམ་སྦེ་ར་ཨིན་ཟེར་ཞུ་ནི་ལགས། འབྲུག་ཀུན་མཉམ་ཚོགས་པའི་གི་ཏེ་ངོ་ཚབ་ཀྱི་ཁ་ཐུག་ལས་ཏེ་སྐར་མ་2་ཀྱི་མཇུག་བསྡུ་གི་གསལ་བཤད་འདི་ཕུལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་གིས་ནཱ་ལུ་ད་ང་ར་གིས་ད་ང་གསོལ་འདེབས་བཟུམ་ཅིག་སྦེ་ཅིག་ཞུ་ནི་ཡོད་ལགས། ད་དེ་འདི་ག་ཅི་སྨོ་ཟེར་བ་ཅིན་ད་ཁ་ཙ་ཁྱིམ་ཅིག་ཁར་ནཱ་བུ་ག་ར་གིས་ད་སྙན་གསན་ག་མ་གསན་ག་འདི་ང་ཞུ་ནི་མེད་ལགས། ད་ང་བཅས་ཀྱི་འབྲུག་མི་ག་ར་གིས་ཏེ་ཐུགས་ཀྱི་ཚ་གྱང་འབག་དགོཔ་ཅིག་མས་ཟེར་ཞུ་ནི་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་སྨན་ཁང་ནང་ལུ་ཁ་ཙ་ཁྱིམ་ཨ་ལུ་ཆུང་ཀུ་སྐྱེས་ཚར་མི་11་དེ་ཅིག་བྱུང་སོང་ནུག་ཟེར་ཞུ་ནི་ལགས། ཏེ་དེ་འདི་ང་བཅས་ཀྱི་འབྲུག་མི་ག་ར་གིས་ད་ང་བཅས་ཨ་ལུ་སྐྱེས་ཨ་ལུ་ཆུང་ཀུ་ད་ཨ་ནི་སྦེ་བྱུངམ་ད་ལུ་ང་བཅས་ག་ར་གིས་འབྲུག་མི་ག་ར་གིས་ཐུགས་ཀྱི་ཚ་གྱང་འབག་དགོཔ་ཅིག་མས་ཟེར་ཞུ་ནི་ལགས། ཏེ་དེ་ང་བཅས་ཀྱིས་མ་པ་ང་བཅས་ཚོགས་པ་ནང་ལུ་ཁག་ཆེ་ལགས། ང་བཅས་ཁས་བླངས་གསལ་བསྒྲགས་ཞུ་ནི་འདི་གནམ་མེད་ས་མེད་ཁག་ཆེ་ལགས། ང་གིས་སྨན་ཁང་ཨ་ནི་སྦེ་རྐྱབ་ནི་ཟེར། ང་གིས་ག་རི་ལམ་ཨ་ནི་སྦེ་བཏོན་ནི། ག་རི་ཨ་ནི་སྦེ་ཉོ་བྱིན་ནི་ཟེར་ཁག་ཆེ་ལགས། དེ་འབདཝ་ད་ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་འདི་ཡང་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་གནས་སྟངས་འདི་ང་བཅས་ཀྱི་ག་ར་གིས་ཐུགས་ཀྱི་ཚ་གྱང་འབག་དགོཔ་ཅིག་མས་ཟེར་ཞུ་ནི་ལགས། ཏེ་དེ་འབདཝ་ལས་ང་བཅས་ཀྱིས་ད་ང་བཅས་ཚོགས་པ་ག་ར་འབད་རུང་ད་ང་བཅས་ཀྱིས་དེ་བཟུམ་གྱི་གདོང་ལེན་ད་དེ་བཟུམ་གྱི་ང་བཅས་ཀྱི་སྟབས་བདེཝ་མ་བདེཝ་འདི་གནམ་མེད་ས་མེད་ད་ང་བཅས་ར་གི་སྡུག་བསྔལ་ཅིག་ཨིན་མས་ལགས། ཏེ་དེ་བཟུམ་སེལ་ཐབས་ལུ་ཡང་ད་ང་བཅས་ཀྱི་ཚོགས་པ་གིས་ད་ང་བཅས་ག་དེ་སྦེ་གདོང་ལེན་འབད་ནི་ཨིན་ན་ཏེ་ག་དེ་སྦེ་དཀའ་ཐབས་འབད་ནི་ཨིན་ན་ཅིག་ཡང་ང་བཅས་ཀྱིས་བཀོད་དགོཔ་འདུག་ཟེར། ཏེ་ང་བཅས་ར་གི་ག་ར་ལུ་དྲན་གསོ་བཟུམ་ཅིག་ད་ང་བཅས་ར་གི་ཚོགས་པ་གིས་ད་འབད་རུང་ར་དེ་བཟུམ་གྱི་གདོང་ལེན་ག་བཟུམ་བྱུང་སྟེ་འབད་རུང་ར་ང་བཅས་ཀྱིས་ཏེ་ག་དེ་སྦེ་ག་དེ་དྲག་དྲག་ཏེ་འབད་ནི་གི་ཅིག་ཡང་ང་བཅས་ཀྱིས་བརྩམ་དགོ་པས་ཟེར་ཞུ་ནི་ཨིན་ལགས། ད་མཇུག་ར་ང་ར་གི་འབྲུག་ཀུན་མཉམ་ཚོགས་པ་གིས་ད་ང་དུམ་གྲ་ཅིག་ཞུ་བ་ཅིན་ད་ང་བཅས་ཀྱི་འཆར་གཞི་ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཡང་ད་གཞི་མེད་བཟུམ་སྦེ་ཡོད་ཟེར་ཞུ་ནི་ཨིན་ལགས། ད་འདི་ཡང་ད་ང་ནཱ་ཞུ་བ་ཅིན་ཞུ་མི་ཚར་ལགས། ད་ང་བཅས་ཀྱི་འབྲུག་ཀུན་མཉམ་ཚོགས་པ་གིས་ང་བཅས་ཁས་བླངས་གསལ་བསྒྲགས་འདི་ག་དེ་སྦེ་ཡོད་སྨོ་ཟེར་བ་ཅིན་ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཕ་གཅིག་བུ་གཅིག་གི་དོན་ལས་མནོ་བསམ་བཏང་སྟེ་གིས་སྦེ་ལགས། ད་ལྟོ་ང་བཅས་ལོ་ལྔ་གི་དོན་ལས་མནོ་བསམ་བཏང་སྟེ་མེན་པར་ང་བཅས་ཀྱི་མི་སེར་གྱི་ད་ང་བཅས་ཀྱི་ཁས་བླངས་གསལ་བསྒྲགས་བརྩམ་ད་ར་ད་ང་བཅས་ཀྱིས་ག་དེ་དྲག་དྲག་མི་སེར་གྱི་དོན་ལུ་ཏེ་བཏོན་ཏེ་གིས་སྦེ་ང་བཅས་མི་སེར་གྱི་སྟབས་བདེ་སྡུག་བལྟ་སྟེ་ཨིནམ་ལས་ད་ང་བཅས་ཀྱི་མི་སེར་ག་ར་གིས་ང་བཅས་ཀྱི་ནོར་བུ་སྤུན་ལྔ་པོ་འདི་ཨ་ནཱ་ཡོད་མི་འདི་ད་ཐུགས་ལས་ཡང་མ་སོང་བར་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ནཱ་ལས་མར་འབྲུག་ཕུན་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ལགས། ལགས་སོ་ལགས། ད་གལ་སྲིད་ང་བཅས་ར་འབྲུག་ཕུན་སུམ་ཚོགས་པ་འདི་ཏེ་གལ་སྲིད་ཀྱི་ཏེ་རྒྱལ་ཁ་ཐོབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་དང་པ་དང་པ་ར་ཏེ་ང་བཅས་ར་མི་དབང་མངའ་བདག་རྒྱལ་པོའི་ཏེ་ཐུགས་འདོད་དགོངས་བཞེད་སྒྲུབ་ནི་ཨིན་ཟེར་ཞུ་དོ་ལགས། ད་ཨིནམ་ཅིག་སླབ་ད་ལུ་ཏེ་ད་ཅི་ང་གོང་ལུ་ཞུ་མི་ཏེ་གདོང་ལེན་འདི་ཚུ་ཏེ་ག་ར་སེལ་ནི་ཨིན་ཟེར་ཞུ་དོ་ལགས། ད་གསུམ་པ་སླབ་ད་ལུ་ཏེ་ད་དཔལ་འབྱོར་གོང་འཕེལ་འདི་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་སྒྲིང་སྒྲིང་བཟོ་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་འདི་བདག་འཛིན་འབད་ནི་ཟེར་ཞུ་དོ་ལགས། ད་ང་བཅས་ཀྱི་ཏེ་ཁས་བླངས་གསལ་བསྒྲགས་འདི་ཏེ་ད་ག་དེ་ཅིག་ར་ཏེ་ད་སླབ་སྟེ་འབད་ས་ཅིག་རུང་ཏེ་ང་བཅས་ར་གཙོ་བོ་གཙོ་བོ་འདི་ཏེ་ད་དཔལ་འབྱོར་རྒྱལ་ཁབ་ཀྱི་དཔལ་འབྱོར་འདི་དགོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་གཙོ་བོ་ར་ཏེ་དཔལ་འབྱོར་གོང་འཕེལ་འདི་སྒྲིང་སྒྲིང་བཟོ་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་འདི་བདག་འཛིན་འབད་ནི་ཟེར་ཞུ་དོ་ལགས། ད་གལ་སྲིད་ཀྱི་ཏེ་ད་ལྟོ་འགྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་ར་གི་འདེམས་ཁོངས་ནང་ལུ་ཏེ་ག་རི་ལམ་སྤུས་ཚད་དང་ལྡན་པའི་སེལ་དགོ་པས། ཏེ་གསོ་བའི་ཞབས་ཏོག་བྱིན་དགོ་པས། ཤེས་རིག་གི་སྤུས་ཚད་ཏེ་ཡར་རྒྱས་བཏང་ནི་འདི་ཚུ་ཏེ་ཁས་བླངས་ཕུལ་དོ་ཟེར་ཞུ་དོ་ལགས། ད་ང་བཅས་ར་རྒྱལ་ཁབ་འདི་ཏེ་ནང་པའི་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ལས་རྒྱུ་འབྲས་དང་ཐ་དམ་ཚིག་དཔང་ལུ་བཙུགས་ཏེ་གིས་སྦེ་ཏེ་ང་བཅས་བློ་དཀོན་མཆོག་གསུམ་ལུ་གཏད་དེ་གིས་སྦེ་ཏེ་འབྲུག་རྩ་བ་གསུམ་ལུ་ཕྱག་ཞུ་ནི་ཟེར་ཞུ་དོ་ལགས། ད་འབྲུག་རྩ་བ་གསུམ་ལུ་ཏེ་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་མི་ག་ར་གིས་ཏེ་ད་འབྲུག་ཕུན་སུམ་ ཚོགས་པ་ལུ་ཏེ་ད་ཕྱག་དཀརཔོ་གསུམ་ཡོད་མི་ནང་ལུ་ཏེ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་མཇུག་ར་ལགས། ཏེ་ནཱ་བུ་ཚུ་གིས་ཏེ་ད་ཁོ་ན་གཞོན་ཅིག་ཨིན་པས་ཟེར། ཏེ་ང་བཅས་འབྲུག་རྒྱལ་ཁབ་ཀྱི་འགན་འཁྲི་དང་ཏེ་འགན་དབང་འདི་ཚུ་ཏེ་ད་ག་དེ་སྦེ་འབག་ཚུགས་ག་ཟེར། ཏེ་མི་སེར་ཚུ་གི་རེ་བ་དང་རེ་འདོད་ཚུ་ག་དེ་སྦེ་འགྲུབ་ཚུགས་ག་ཟེར། ཏེ་དེ་སྦེ་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ཐུགས་བསམ་བཞེས་མ་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཡང་ལས་ཡང་དུ་གསུངས་ཏེ་ཡོད་ལགས། ད་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན། ཏེ་འདི་ནང་ལུ་ཏེ་འབད་དང་མ་འབད་ཀྱི་ཁྱད་པར་ཅིག་ཨིན་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་འབྲུག་མི་ཡོངས་ཀྱིས་ལགས་ཏེ་འབྲུག་ཕུན་སུམ་ཚོགས་པ་ལུ་ཏེ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། བཀྲ་ཤིས་བདེ་ལེགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ལས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། ད་ང་བཅས་ར་ད་ང་ར་ཡམ་ཆུང་གི་བུ་ཚུ་ཅིག་ཨིན་ད་འབད་ས་ཅིག་རུང་ཞུ་མ་ཤེས་རུང་ཞུ་དོ་གོ་ལགས། འདྲོག་རུང་མ་འདྲོག་བཟུམ་བཏོག་སྟེ་ཞུ་དོ་གོ་ལགས་ནཱ། མ་ཤེས་རུང་ཤེས་ཟེར་བཏབ་སྟེ་གིས་ཞུ་དོ་ལགས། ད་ང་ར་གཡག་འཚོ་མི་བུ་ཚུ་ཅིག་ཨིན་རུང་མནོ་བསམ་ཨ་ནེམ་ཅིག་བཏང་ཚུགསཔ་ད་ལུ་ཆ་འབྲུག་མི་ཡོངས་དང་ཏེ་རྒྱང་མཐོང་གཟིགས་བཞུགས་མི་ཏེ་ནཱ་ལུ་བཞུགས་མི་ཚུ་གིས་ཏེ་མནོ་བསམ་མ་བཏུབ་བཏུབ་ཅིག་བཏང་དགོ། རྒྱལ་ཁབ་ལུ་ཕྱག་ཞུ་ནི་གི་མནོ་བསམ་ཅིག་ཁ་ཙམ་ཅིག་མེན་པར་སྦེ་ཧིང་དྭངས་མའི་དཀྱིལ་ལས་ར་བཏང་གནང་ཟེར་ཞུ་དོ། ང་བཅས་ར་འབྲུག་རྒྱལ་ཁབ་འདི་ལམ་རྒྱ་གྲམ་གཉིས་ཀྱི་སྒོ་ལྷོད་པའི་སྨ་རེ། གནམ་ལོ་2018འདི། གནམ་ལོ་2018འདི་ཚོགས་རྒྱན་འདི་ག་དེ་སྦེ་བཙུགས་ཟེར་བ་ཅིན་མི་སེར་གྱིས་སློབ་ལཱ་བཀོལ་ཤེསཔ་དང་མ་ཤེསཔ། དོན་གཉེར་ཡོདཔ་དང་མེདཔ། ངན་ལྷད་ཡོདཔ་དང་མེདཔ། བསམ་པ་སེམས་བསྐྱེད་བཟང་དང་མ་བཟང་། རང་ནང་ཚོགས་ཕོགཔ་དང་རང་གལ་ཆེ་མི་ཆེ་འདི་ལུ་བལྟ་སྟེ་འགྱོ་འོང་ཟེར་ཞུ་དོ། ད་ཧེ་མ་གི་ཚེ་སྲོག་གཉིས་ལྕོགས་གྲུབ་ཡོད་ཡོད་དེ་ར་འབད་ས་ཅིག་ཁོང་གཉིས་ལུས་སོང་པ་ཅིན་ད་ལྟོ་བཟུམ་སྦེ་ར་ཁྱོད་འདི་གི་ཚོགས་པ་ང་འདི་གི་ཚོགས་པ་ཟེར་ཉེ་རིང་ཕྱེ་སྟེ་ར་ལུས་འོང་ཟེར་ཞུ་དོ། ང་བཅས་ར་འབྲུག་མཉམ་རུབ་ཚོགས་པ་འདི་ཐོབ་པ་ཅིན་རྒྱལ་ཁབ་ཀྱི་ཞི་བདེ་རང་དབང་དེ་ལས་ཡོད་ཚད་ཅིག་དགའ་ཏོག་ཏོ་སྦེ་མི་ན་ན་ཚ་ཚ་འབད་རུང་སྐྱིད་སྡུག་ཚུ་མ་ཐོབ་ཐོབ་མཐོང་སྦེ་ད་ལྟོ་ཚུན་ཚོད་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ར་དགའ་སྐྱིད་ཉིམ་ཤར་ཡོད་པའི་གི་ཁར་ལུ་བདེ་བ་ལྷབ་ཅིག་ཁམས་ཤིང་མེ་ཏོག་འདི་ཤར་ཏེ་ཡོད་ལགས། འབྲས་བུ་ལ་ལུ་གིས་བཞེས་ཡི། ལ་ལུ་ཅིག་ཤར་དོ། ཤར་མི་འདི་ཏེ་སོར་རྐྱབ་སྟེ་གི་སྦེ་སྤུས་མ་བཏང་། ཏེ་ང་རའི་ཧོང་ཏ་ལས་ལགཔ་གཉིས་ཀྱིས་གཅིག་བཟོ་སྟེ་ཆ་འབྲུག་མི་ཡོངས་ལུ་གསོལཝ་བཏབ་དོ་གོ་ལགས། འདེམས་ངོ་ཚོགས་པ་གཞན་ཁར་ལུ་ཁྱོད་རའི་གི་བུ་ར་ཡོད་དེ་འབད་ས་ཅིག་རུང་ཁྱོད་ཀྱི་བུ་ཁྱོད་ཀྱི་སྲོག་ཁག་ཆེ་ལགས། ལོ་100ཅིག་གི་རྒྱབ་ལས་གཙོ་འཛིན་འདི་བཟུམ་གསོ་བའི་གི་ཏེ་གཙོ་རིམ་ཡོད་མི་སྦེ་བྱོན་མ་ལཱ་ཁག་འོང་། ཏེ་ཕམ་ཤུགས་ཁག་སྨོ། མི་སེར་ཉམ་ཆུང་ཚུ་ཨིན་མས། ནང་དོན་བཀོད་མ་ཆོག་ཡང་མི་བདེ། ཏེ་ང་གིས་ཏེ་ཌོག་ཊར་བློ་གྲོས་ཀྱི་ཕྱག་ཞུ་སྟེ་གི་སྦེ་ལོ་5ཟེར་མི་འདི་ཏོ་ལོབ་ཅིག་མེད་པར་སྦེ་ཏེ་མི་སེར་གྱི་ཕྱག་ཞུ་སྟེ་སྦེ་ནད་གཡོག་རྐྱབ་སྟེ་གི་སྦེ་སྡོད་ཡི་ལགས། ཨ་ནི་འབདཝ་ད་ང་འདི་ཁོ་ཐག་ཆོད་ར་ཆོད་ཟེར། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཁྱོད་ར་མི་ཚུ་མནོ་བསམ་བཏང་སྟེ་གི་ལོ་100འི་རྒྱབ་ལས་ཁྱོད་ཀྱིས་གསུང་བཏང་ནི་སྦེ་མེན་པར་སྦེ་ལོ་5འི་ནང་འཁོད་ནང་དུས་ཅི་ར་གྲུབ་འབྲས་ཐོན་ཚུགསཔ་ཅིག་སྦེ་ཁྱོད་ཀྱིས་བཟོ་སྟེ་བཀའ་དྲིན་བསྐྱང་གནང་ཞུ་དོ། མི་ཨ་ནི་བཟུམ་ཏོ་ལོབ་མེད་པར་སྦེ་སྲོག་སྐྱབས་གཟིགས་མི་གི་མི་འདི་ལོ་100འི་རྒྱབ་ལས་ཁྱོད་ཀྱིས་ལགཔ་གཅིག་གིས་བློས་མ་ཕོག་པ་ཅིན་ལགཔ་ལྔ་གིས་བཙུགས་གེ་ཟེར་ཞུ་རུང་ར་ཏེ་བྱོན་མ་ལཱ་ཁག་འོང་། ཏེ་ཁྱོད་ཀྱིས་མ་ཐུབ་ཐུབ་རྒྱབ་སྐྱོར་གཟིགས་ཏེ་གི་སྦེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ད་མཇུག་ར་ལགས་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས། ད་སྤྱི་ལོ་2013ལུ་ཏེ་འབྲུག་མི་ཡོངས་ཀྱིས་ང་བཅས་རའི་མི་སེར་དམངས་གཙོ་ཚོགས་པ་ལུ་ཏེ་རྒྱབ་སྐྱོར་ཧྲིལ་བུ་ལས་ཧྲིལ་བུ་སྦེ་གནངམ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་ང་བཅས་རའི་འཆར་གཞི་11པ་འདི་མ་ཐུབ་ཐུབ་སྦེ་གྲུབ་མ་ཚད་ཏེ་ང་བཅས་རའི་གི་ཁས་བླངས་གསལ་བསྒྲགས་འདི་ཚུ་ཡང་ག་ར་ཏེ་ལེགས་ཤོམ་སྦེ་ར་གྲུབ་ཅི་ཟེར་ཞུ་ནི། ད་དེ་སྦེ་གྲུབ་དགོ་མི་འདི་ཏེ་གཙོ་བོ་ར་ང་བཅས་རའི་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་ལམ་སྟོན་བཟངམ་ལས་བརྟེན་ཏེ་གི་སྦེ་ཨིན། གཉིས་པ་ཟེར་དོ་ང་བཅས་རའི་ཞི་གཡོགཔ་འདི་ཚུ་གིས་རྒྱབ་སྐྱོར་མ་ཐུབ་ཐུབ་སྦེ་གནངམ་ལས་བརྟེན་ཏེ་གི་སྦེ་ཨིན། དེ་དང་འབྲེལ་ཏེ་སྦེ་ང་བཅས་རའི་ས་གནས་གཞུང་གི་འགོ་ཁྲིདཔ་དང་དེ་ལས་ཕྱག་ལཱ་གནང་མི་ཚུ་གིས་ཏེ་ཕྱག་ལཱ་ལེགས་ཤོམ་སྦེ་གནངམ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་འཆར་གཞི་11པ་འདི་ལེགས་ཤོམ་སྦེ་གྲུབ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་དབང་ཚད་ཕྱིར་སྤེལ་གྱི་ལྟ་བ་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་གི་དམངས་གཙོ་གི་རིང་ལུགས་འདི་སྔར་བ་ལྷག་སྦེ་སྒྲིང་སྒྲིང་བཟོ་ཚུགསཔ་ཅིག། ང་བཅས་ར་གི་དཔལ་འབྱོར་འདི་སྔར་བ་ལྷག་སྦེ་ཏེ་ལེགས་ཤོམ་བཟོ་ཚུགསཔ་ཅིག། ང་བཅས་ར་མི་ཕྱུགཔོ་དང་སྤྱང་ཀའི་བར་ན་གི་དབྱེ་བ་འདི་ཏེ་ཉུང་སུ་བཟོ་ཚུགསཔ་ཅིག། དེ་དང་འདྲཝ་སྦེ་དེ་སྦེ་ང་བཅས་ར་གི་ཏེ་མི་སེར་ལུ་ཕྱག་ཞུཝ་ད་ལུ་འདྲ་མཉམ་དང་དྲང་བདེན་གྱི་སྒོ་ལས་སྦེ་ཏེ་ཕྱག་ཞུ་ཚུགསཔ་ཅིག་ཟེར་ཞུ་ནི། ད་ལོག་སྟེ་ར་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་འཆར་གཞི་12པ་ད་2018ལུ་དོ་རུང་ང་བཅས་ར་གི་ལྟ་བ་འདི་ཏེ་དབང་ཚད་ཕྱིར་སྤེལ་གྱི་ལྟ་བ་གི་ཐོག་ལས་ར་ཏེ་ཕྱག་ཞུ་དོ་ཟེར་ཞུ་ནི། ཏེ་དེ་སྦེ་ཞུ་མི་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་དབང་ཚད་ཕྱིར་སྤེལ་གྱི་ལྟ་བ་འདི་གིས་ང་བཅས་ར་མི་སེར་ལྷག་པར་དུ་གྲོང་གསེབ་ནང་བཞུགས་མི་འདི་ཚུ་ལུ་སྦོམ་སྦེ་ར་ཕན་ཐོགས་ཅི་ཟེར་ཞུ་ནི། དེ་ང་བཅས་ར་མི་སེར་འདི་ཚུ་གིས་ཡང་ལས་ཡང་ང་བཅས་ར་ལུ་སླབ་སྟེ། ད་འདི་གིས་མ་ཚད་པར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ཏེ་ཨ་རྟག་ར་ག་དེ་སྦེ་གསུངམ་སྨོ་ཟེར་བ་ཅིན་ད་དབང་ཚད་ཕྱིར་སྤེལ་གྱི་སྲིད་བྱུས་འདི་ཏེ་དོ་རུང་ནཱ་ལས་ཕར་ད་འཕྲོ་མཐུད་དེ་གི་སྦེ་ཏེ་ཕྱག་ལཱ་གནང་ཚུགས་པ་ཅིན་ཏེ་འདི་ཏེ་བག་ཆགས་ཅིག་དང་འདི་གིས་ཏེ་ང་བཅས་ར་མི་སེར་ལུ་སྦོམ་སྦེ་ར་ཕན་ཐོགས་ནི་གི་ཏེ་གོ་སྐབས་འདུག་ཟེར་སྦེ་གསུངས་གནང་ཡི། ད་འདི་འབད་ནི་འདི་གིས་ང་བཅས་ར་གི་ད་འཆར་གཞི་11པ་ལྷག་སྦེ་དེ་སྦེ་འཆར་གཞི་12པ་ནང་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་འདི་ཏེ་ལོག་སྟེ་སྦེ་དེ་སྦེ་ཏེ་དོ་རུང་ཏེ་ནཱ་མི་སེར་ལུ་ཕུལ་དོ། ད་འདི་འབད་ནི་འདི་ང་བཅས་ར་ཏེ་མི་སེར་གྱིས་ ཏེ་ང་བཅས་ར་རྒྱབ་སྐྱོར་གནང་པ་ཅིན་ང་བཅས་ར་གི་དཔལ་འབྱོར་གྱི་ནོར་བུ་ལྔ་འདི་ཏེ་སྔར་བ་ལྷག་པའི་སྒྲིང་སྒྲིང་ཏེ་བཟོ་ནི་དང་ལྷག་པར་དུ་ང་བཅས་ར་གི་ཏེ་རྫོང་ཁག་དང་རྒྱལ་ཡོངས་རྒེད་འོག་ཁྲོམ་སྡེ་གི་ཁས་བླངས་འདི་ཚུ་མ་བཏུབ་བཏུབ་སྦེ་ཏེ་ང་བཅས་སྒྲུབ་སྟེ་སྦེ་ཕུལ་འོང་། ཏེ་དེ་འབད་ནི་འདི་གིས་ཏེ་ཡང་བསྐྱར་དུ་ཏེ་འབྲུག་མི་ཡོངས་ཀྱིས་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་ཏེ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ཚོགས་པའི་གི་ཏེ་ངོ་ཚབ་ཞིབ་ཆ་ར་གི་ཁ་ཐུག་ལས་ཏེ་ནཱ་ལས་མར་ཏེ་མ་བཏུབ་བཏུབ་སྦེ་ར་གསུངས་གནང་སྟེ་དེ་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ག་ལུ་ད་ཅི་ང་ལས་རིམ་འགོ་མ་བཙུགས་པའི་ཧེ་མ་ཡང་ཞུ་ཡི། ད་ང་བཅས་ལས་རིམ་གྱི་སྦུག་ལས་ཏེ་ཁོང་ལུ་ཏེ་ལ་ལུ་ཅིག་ཏེ་ནཱ་ལས་མར་ངལ་རངས་ཏོག་ཏོ་སྦེ་གསུངས་འབདཝ་ད་ཐུགས་ངལ་རངས་ཏེ་གིས་སྦེ་ཏེ་ནཱ་ཏེ་དགའ་བསུ་ཕུལ་ནི་གི་ཏེ་བློ་འདི་རེ་སྐྱེ་སྐྱེཝ་འོང་། དེ་སྒང་ང་གིས་གོ་སྐབས་ཕུལ་མ་ཚུགས། ད་རེས་ང་བཅས་ག་ར་གིས་ཏེ་རུབ་སྟེ་གིས་སྦེ་ད་ལྟོ་ཚར་གཅིག་ཏེ་ཁོང་ལུ་ལེགས་སོ་ཅིག་ཕུལ་གེ་ལགས། ལགས། ད་འདི་དང་གཅིག་ཁར་ལུ་ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི། ད་རེས་ང་བཅས་ཏེ་མགར་ས་རྫོང་ཁག་གི་ཁ་གཏད་ལ་ཡ་གི་ཏེ་འདེམས་ཁོངས་ཀྱི་ཏེ་གྲོས་བསྡུར་འདི་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་ཚར་ཡི་ཟེར་ཞུ་ནི། ད་འདི་གྲོས་བསྡུར་གྱི་ལས་རིམ་འདི་ཕུལཝ་དང་གཅིག་ཁར་ལུ་ཏེ་ང་བཅས་ད་ཅི་གོང་ལུ་ཡང་ཚར་ཞུ་ཡི། ཏེ་ད་རེས་ང་བཅས་བཙག་འཐུ་གི་ཕྱག་ལཱ་ག་ཡི་གི་ནམ་དུས་ལུ་ཏེ་ནཱ་ང་བཅས་རྫོང་ཁག་གི་ཏེ་བཙག་འཐུ་གི་མཉམ་འབྲེལ་གཙོ་འཛིན་རྫོང་བདག་གིས་གཙོས་པའི་གི་ངོས་ལེན་འགོ་དཔོན་དང་དེ་ལས་རྒྱལ་ཡོངས་ཀྱི་ལྟ་རྟོག་པ་དེ་བཟུམ་སྦེ་ར་ང་བཅས་མི་སེར་ཁ་ཐུག་ལས་ཏེ་ད་རེས་ཕྱག་ལཱ་ག་ཡི་གི་ནམ་དུས་ལུ་ཏེ་གནམ་བྱཱར་ཨ་ནེམ་ཅིག་ཁར་ང་བཅས་ཏེ་ང་བཅས་ར་ཞིང་ལཱ་དང་འདི་ཚུ་དང་གཅིག་ཁར་གནམ་མེད་ས་མེད་ཏེ་འུ་ཇུ་འཐབ་པའི་སྒང་སྦེ་ཨིན་རུང་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་འདི་ནང་དང་གཉིས་ལས་ང་བཅས་ར་ངོ་ཚབ་ཚུ་གི་ཁ་ཐུག་ལས་ཏེ་ཐག་རིང་ས་ལས་ཕར་ལེ་ཤ་བྱོན་དགོཔ་ཡོདཔ་འོང་ལགས། ཨ་ནི་ཨིན་དེ་འབད་རུང་ད་ད་རེས་ཀྱི་ཁེ་ཕན་ལུ་ཏེ་གཟིགས་ཏེ་གིས་སྦེ་ཏེ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ང་ར་གི་ཁ་ཐུག་ལས་དྲན་གསོ་སྦེ་ལོག་ལོག་ཅིག་ར་ཞུ་དོ། ད་ནངས་པ་གནངས་ཚེ་ད་ཨིན་ཚེས་15གི་ཚེ་ང་བཅས་ཚོགས་རྒྱན་གྱི་ཉིནམ་ཨིན་པས། ཏེ་ཨ་ནི་སྐབས་ལུ་ཏེ་ད་རེས་ང་བཅས་ལས་རིམ་འདི་ཕུལ་དགོ་མི་འདི་ཏེ་ཚོགས་རྒྱན་ཉིནམ་འདི་ལུ་ང་བཅས་ར་གི་ནོར་བུ་འདི་ཏེ་བཙུགས་སའི་གི་ས་གོ་མི་བཟོད་ནི་གི་དོན་ལུ་སྦེ་ཏེ་དོན་ཆ་ར་ཏེ་ང་བཅས་ར་ནཱ་ཚོགས་པའི་གི་ངོ་ཚབ་ཚུ་གི་བར་ན་ལུ་ཏེ་མི་མང་གི་ཏེ་ང་བཅས་གྲོས་བསྡུར་གྱི་ལས་རིམ་འདི་སྦེ་བཞག་དགོ་མི་འདི་ད་ནངས་པ་གནངས་ཚེ་རང་གི་རྒྱལ་ཁབ་དང་ཏེ་རང་རང་ལུ་ཏེ་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་ཕན་ཐོགས་པའི་གི་ཏེ་ཚོགས་པ་ཅིག་ཏེ་གདམ་ཁ་རྐྱབ་ནི་གི་ལུ་ད་ཨ་ནི་གི་ཏེ་གོ་སྐབས་ཕུལ་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་དེ་སྦེ་ང་བཅས་ཀྱིས་ལས་རིམ་དེ་སྦེ་ཕུལཝ་ད་ལུ་ཏེ་ག་ར་གིས་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཏེ་ནང་དོན་ཉིད་ལས་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ།